ཐུགས་རྗེ་ཆེན་པོས་རྩོད་ལྡན་སྙིགས་མའི་ཞིང་། གཟུགས་བརྙན་སྨོན་ལམ་ཆེན་མོ་ལྔ་བརྒྱ་བཏབ། པད་དཀར་ལྟར་བསྔགས་མཚན་ལྡན་འཆི་མེད་གདུང་། སྟོན་པ་ཐུགས་རྗེ་ཅན་ལ་ཕྱག་འཚལ་ལོ། ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་མི་མདོ་མཛངས་བླུན་ནང་ལས་ད་ཁ་ཙ་གི་ནང་ལུ་ཏེ་ད་ང་བཅས་ར་རབ་ཏུ་བྱུང་སྟེ་སྦེ་ད་སངས་རྒྱས་ཀྱི་བསྟན་པའི་སྒོ་རུ་ཞུགས་ཏེ་སྦེ་དགེ་སློང་འབདཝ་འདྲ་བ་ཅིན་དེ་གི་ཕན་ཡོན་ག་དེ་སྦེ་ཡོདཔ་ཨིན་ན་ད་ཨ་ནི་གི་སྐོར་ལས་རྫོགས་པའི་སངས་རྒྱས་བཅོམ་ལྡན་འདས་ཁོ་ར་གིས་གསུངས་གནང་མི་དེ་ཏེ་ནཱ་ཞུ་ཡི། ད་རྫོགས་པའི་སངས་རྒྱས་བཅོམ་ལྡན་འདས་རྒྱལ་པོའི་རྒྱལ་ཁབ་བྱ་ཀ་ལན་ད་ཀ་ཟེར་མི་གི་གནས་ནང་ལུ་བཞུགས་པའི་སྐབས་ལུ་ཏེ་རྒྱལ་པོའི་རྒྱལ་ཁབ་ནང་ལུ་ད་ཁྱིམ་བདག་དཔལ་སྐྱེས་ཟེར་མི་ལོ་བརྒྱ་ལང་ལོ་པའི་གི་ཨ་རྒས་ཅིག་ཡོད་དོ་མས། ད་ཨ་ནི་གིས་ད་སངས་རྒྱས་ཀྱིས་ཁ་ཙ་ཡང་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་རབ་ཏུ་བྱུང་བ་ཅིན་སངས་རྒྱས་ཀྱི་བསྟན་པའི་སྒོ་རུ་ཞུགས་པ་ཅིན་དགེ་སློང་འབད་བ་ཅིན་ཏེ་ཕན་ཡོན་གནམ་མེད་ས་མེད་ཡོད་པའི་སྐོར་ལས་གསུངམ་ད་ལུ་ཨ་ནི་ཁོ་གིས་གོ་སྟེ་སྦེ་ད་ཁོ་གིས་དེ་སྦེ་མནོ་བསམ་བཏང་ནུག། ད་དེ་ཚུན་ཚོད་ཀྱི་ཕན་ཡོན་ཡོད་པ་ཅིན་དགེ་སློང་ནང་འཛུལཝ་ད་ལུ་ད་ང་ཡང་སངས་རྒྱས་ཀྱི་བསྟན་པ་ལུ་ཏེ་རབ་ཏུ་བྱུང་དགོ་པས་མནོ་སྟེ་སྦེ་ཏེ་ཁོ་ར་གི་ཨམ་སྲུ་ཨ་ལུ་བྱ་རོག་འདི་ཚུ་ལུ་ད་ང་རབ་ཏུ་བྱུང་ནི་ཨིན། ང་དགེ་སློང་འབད་ནི་ཨིན་ཟེར་སླབ་ཅི་ཟེར་མས། དེ་ལས་ད་ཨ་ནི་ཁྱིམ་བདག་དཔལ་སྐྱེས་འདི་ཏེ་ཁོ་རའི་གི་ཁྱིམ་ནང་ལས་ཐོན་ཏེ་སྦེ་ཏེ་དེའི་སྐབས་ལུ་སངས་རྒྱས་འོད་མའི་ཚལ་ནང་བཞུགས་ནུག། འོད་མའི་ཚལ་ཏེ་སངས་རྒྱས་ཀྱི་སྐུ་མདུན་ལུ་འགྱོ་སྟེ་སྦེ་ཏེ་ང་རབ་ཏུ་བྱུང་གནང་ཟེར་ཞུ་དགོ་པས་མནོ་སྟེ་སྦེ་ཏེ་འོད་མའི་ཚལ་ནང་ལུ་འགྱོཝ་ད་ལུ་ཏེ་དགེ་སློང་འདི་ཚུ་དང་ཕྱད་དེ་སྦེ་དགེ་སློང་འདི་ཚུ་ལུ་ཏེ་སངས་རྒྱས་བཅོམ་ལྡན་འདས་ཐུགས་རྗེ་ཆེན་པོ་ལྷ་དང་མི་འདི་ཚུ་གི་དོན་མཛད་མི་སངས་རྒྱས་ག་ཏེ་བཞུགས་ཡི་ཟེར་དྲིཝ་ད་ལུ་ཏེ་དགེ་སློང་འདི་ཚུ་གིས་སངས་རྒྱས་བཅོམ་ལྡན་འདས་འགྲོ་བ་སེམས་ཅན་ལེ་ཤ་ལུ་ཕན་པ་དང་དེའི་དོན་དག་ལུ་ཏེ་ས་གནས་གཞན་ཁ་ལུ་བྱོན་སོ་ཡི། ད་རེས་འོད་མའི་ཚལ་ནང་མ་བཞུགས་ཟེར་ཏེ་ཨ་ནི་སྦེ་སླབ་ནུག། དེ་ལས་ཁྱིམ་བདག་དཔལ་སྐྱེས་ཀྱིས་དེ་སྦེ་ཨིན་པ་ཅིན་ད་སངས་རྒྱས་ཀྱི་སློབ་མ་ལེ་ཤ་ཡོད་པའི་གི་ནང་ལས་ཏེ་ད་མཁས་ཤོས་ཤེས་རབ་རིག་པ་དྲག་ཤོས་ཤེས་རབ་ཀྱི་མཆོག་འདི་ག་ཨིན་ན་ཟེར་དྲིཝ་ད་ལུ་ཏེ་དགེ་སློང་འདི་ཚུ་གིས་བཙུན་པ་ཤཱ་རིའི་བུ་ཟེར་མི་འདི་ཨིན་ཟེར་སླབ་ནུག། དེ་ལས་ཨ་ནི་ཨ་རྒས་ལོ་བརྒྱ་ལང་མི་འདི་ཏེ་ཁཝ་བཙུགས་ཏེ་སྦེ་འཕགས་པ་ཤཱ་རིའི་བུ་འབད་སར་སོང་སྟེ་སྦེ་ཏེ་ཁཝ་ཕར་བཀོ་བཞག་སྟེ་སྦེ་ཏེ་ཤཱ་རིའི་བུ་ལུ་ཕྱག་འཚལ་སྦེ་ཏེ་ང་དགེ་སློང་འཛུལ་ནི་ང་རབ་ཏུ་བྱུང་གནང་ཟེར་གསོལཝ་བཏབ་ད་ལུ་ཏེ་ཤཱ་རིའི་བུ་གིས་ཏེ་གཟིགས་པའི་སྐབས་ལུ་ཁོ་གནམ་མེད་ས་མེད་ལོ་རྒས་སོ་ནུག་ཟེར་མས། ཏེ་ལོ་རྒས་སོ་བ་ཅིན་ཏེ་དགེ་སློང་འབད་ཞིནམ་ལས་དཔེ་ཆ་ལྟ་དགོ་པས། ཐུན་བཏང་དགོ་པས། དེ་ལས་དགེ་འདུན་གྱི་འབད་དགོ་པའི་གི་ལས་ཀྱི་བྱ་བ་ལེ་ཤ་འདུག། ཨ་ནི་འབད་དགོ་པས། ད་ཨ་ནི་འབདཝ་ད་ལུ་ཁོ་གིས་ཏེ་སློབ་པའི་གི་བྱ་བ་ཡང་དཔེ་ཆ་ལྟ་ནི་ཡང་ཁོ་གིས་འབད་མི་ཚུགས་པས། ཐུན་བཏང་ནི་ཡང་ཁོ་གིས་འབད་མི་ཚུགས་ནི་མས། དགེ་འདུན་གྱི་ས་གོ་ནང་ལུ་དགེ་འདུན་ལུ་བརྟེན་པའི་གི་ལཱ་ལེ་ཤ་འབད་དགོཔ་ད་ཨ་ནི་ཡང་ཁོ་གིས་འབད་མི་ཚུགས་ནི་མས། ད་ཨ་ནི་འབདཝ་ད་ལུ་ད་ཨ་ནི་བྱ་བ་རྣམ་པ་གསུམ་ཆ་ར་ཁོ་གིས་མི་ནུས་པས་མནོ་སྟེ་སྦེ་ཏེ་ཤཱ་རིའི་བུ་གིས་ཨ་ནི་ཨ་རྒས་འདི་ལུ་དེ་སྦེ་གསུངས་ཡི་ཟེར་མས། ད་ཁྱོད་ར་ལོག་སོང་ཟེར། ད་ཁྱོད་ལོ་རྒས་ར་རྒས་ཏེ་སྦེ་ད་ཁྱོད་དགེ་སློང་འབད་ནི་གི་དུས་ཚོད་ལས་ཕྱིས་སོ་ནུག་ཟེར། ཏེ་ཁྱོད་ར་ལོག་སོང་སྨ་རེ་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། དེ་ལས་ཤཱ་རིའི་བུ་གིས་ཁོ་ལུ་རབ་བྱུང་གནང་མ་བཏུབ་པས། ཏེ་དེ་ལས་སྦེ་ད་ཨ་ནི་ཨ་རྒས་འདི་དོ་རུང་ཁཝ་བཙུགས་ཅི་བཙུགས་ཅི་སྦེ་འཕགས་པ་འོད་སྲུང་གི་སྐུ་མདུན་ལུ་འགྱོ་ནུག། དེ་ལས་ཨུ་པ་ལི་ཟེར་མི་འདི་འབད་སར་འགྱོ་ནུག། མ་ག་བ་ཟེར་མི་འདི་འབད་སར་འགྱོ་ནུག། ཨ་ནི་སྦེ་དགེ་སློང་ཏེ་དེ་ལས་དགྲ་བཅོམ་པ་ཆེན་པོ་འདི་ཚུ་གི་སྐུ་མདུན་ལུ་འགྱོ་སྟེ་སྦེ་ང་རབ་ཏུ་བྱུང་གནང་ཟེར་ཏེ་ཞུཝ་ད་ལུ་ཏེ་ཁྱོད་ཧེ་མ་ག་འབད་སར་འགྱོ་ཡི་ཟེར་དྲིས་ནུག་ཨ་རྒས་འདི་ལུ། ཏེ་ཨ་རྒས་འདི་གིས་ད་ཁྱིམ་བདག་དཔལ་སྐྱེས་ཀྱིས་ཏེ་ང་ཤཱ་རིའི་བུ་ལུ་ཏེ་རབ་ཏུ་བྱུང་གནང་ཟེར་གསོལ་བ་བཏབ་ཅི་ཟེརཝ་ད་ཁོ་གིས་ག་དེ་སྦེ་གསུངས་དེས་ཟེར་དྲིས་ནུག། ཏེ་ཁོ་གིས་ད་ང་ལོ་རྒས་ཏེ་སྦེ་ཏེ་རབ་ཏུ་བྱུང་ནི་གི་དུས་ཚོད་ལུ་ཡོལ་སོ་ནུག། དེ་འབད་ནི་འདི་གིས་རབ་ཏུ་བྱུང་མི་རུང་པས་ཟེར་ཏེ་དེ་སྦེ་གསུངས་མས་ཟེར་སླབ་ད་ལུ་ཏེ་འོད་སྲུང་ལོ་མ་ག་བ་ལོ་གསུངས་མི་གི་དགེ་སློང་གཞན་དང་གཞན་མི་འདི་ཚུ་གིས་ཏེ་ཤཱ་རིའི་བུ་བཟུམ་མའི་གི་མཁས་པ་ཤཱ་རིའི་བུ་བཟུམ་མའི་གི་ཤེས་རབ་ཀྱི་མཆོག་དང་ལྡན་པ་ཤཱ་རིའི་བུ་གིས་ཏེ་ཁྱོད་ལུ་རབ་བྱུང་གནང་སྟེ་སྦེ་ད་དགེ་སློང་གི་སྡོམ་པ་མ་གནང་པ་ཅིན་ད་ང་བཅས་ཀྱིས་ཏེ་ག་ཏེ་གནང་ནི། ང་བཅས་ཀྱིས་ཏེ་གནང་མི་ཚུགས་ཟེར། དཔེ་བཞག་པ་ཅིན་སྨན་པ་མཁས་པ་དེ་གིས་སྨན་བཅོས་ལུ་ཏེ་མཁྱེན་ནི་དེ་གིས་ནདཔ་འདི་ལུ་ཨ་ནི་སྦེ་བལྟཝ་ཅིག་ཏེ་དེ་ལས་སྨན་བཅོས་མ་འབད་བར་སྦེ་ང་གིས་སྨན་བཅོས་འབད་མི་ཚུགས་པས་ཟེར་ཏེ་སྨན་བཅོས་འབད་ནི་འདི་བཞག་ད་པ་ཅིན་ཏེ་སྨན་པ་དྲུང་འཚོ་ཆུང་ངུ་གཞན་མི་འདི་ཚུ་གིས་ད་ཨ་ནི་ནད་འདི་ཏེ་སྨན་པ་མཁས་ཤོས་དེ་གིས་ར་ཏེ་ནད་བཅོ་ཁ་རྐྱབ་མི་ཚུགས་པས་ཟེར་བཞག་ད་པ་ཅིན་དྲུང་འཚོ་གཞན་མི་འདི་ཚུ་གིས་ཏེ་ཨ་ནི་ནད་འདི་ཏེ་བཅོ་ཁ་རྐྱབ་མི་ཚུགས་པས། དེ་བཟུམ་ཨིན་ཟེར། ད་དེ་བཟུམ་མའི་གི་འཕགས་པ་ཤཱ་རིའི་བུ་བཟུམ་མའི་གི་བློ་རྣམ་དཔྱོད་དང་ལྡན་པ་ཤེས་རབ་མཆོག་ཏུ་གྱུར་པ་གིས་ཁྱོད་ལུ་རབ་བྱུང་མ་གནང་པ་ཅིན་ཏེ་ང་བཅས་ཀྱིས་ཏེ་ཁྱོད་ལུ་ག་ཏེ་གནང་ཚུགས་ནི། གནང་མི་ཚུགས་པས་ཟེར། ད་ཨ་ནི་སྦེ་ཁྱིམ་བདག་དཔལ་སྐྱེས་ལུ་དགེ་སློང་གཞན་མི་འདི་ཚུ་གིས་དེ་སྦེ་གསུངས་ཡི་ཟེར་མས། ད་ཨ་ནི་འབདཝ་ལས་ཁྱིམ་བདག་དཔལ་སྐྱེས་དེ་དགེ་སློང་འདི་ཚུ་གིས་ད་རབ་བྱུང་མ་གནང་པས། དགེ་སློང་གི་སྡོམ་པ་མ་གནང་པས། དེ་ལས་ཁྱིམ་བདག་དཔལ་སྐྱེས་དེ་འོད་མའི་ཚལ་ནང་གི་གཙུག་ལག་ཁང་ནང་ལས་ཕྱི་ཁར་ཐོན་ཏེ་སྦེ་སྒོ་ཡི་གི་ དགོན་སྡེ་ཁ་ལུ་འཛེགས་ཏེ་སྦེ་ཏེ་གནམ་མེད་ས་མེད་སྐད་རྐྱབ་སྟེ་སྦེ་ཏེ་ངུ་ངུཝ་ཨིན་ཟེར་མས། ཏེ་ཁོ་གིས་དེ་ནང་སྐད་རྐྱབ་ངུཝ་ད་ལུ་དེ་སྦེ་ངུ་ནུག། ཏེ་ང་ཧེ་མ་སྐྱེས་ཞིནམ་ལས་ད་ལྟོ་ཚུན་ཚོད་ལུ་མ་བཏུབ་སྦོམ་ག་ནི་ཡང་མ་འབད་ཟེར། ཏེ་ང་ག་ཅི་སྦེ་རབ་ཏུ་བྱུང་མ་བཅུག་པས་ན་ཟེར། ཨུ་པ་ལི་ཟེར་མི་འདི་སྐྱ་བཏོག་མི་ཨིན་དོ་མས། སྐྱ་བཏོག་མི་འདི་རྒྱ་གར་ནང་རིགས་ཅོག་འཐདཔ་སྦེ་བརྩིཝ་མས། ཨ་ནི་ཨུ་པ་ལི་བཟུམ་མའི་གི་སྐྱ་བཏོག་མི་གི་རིགས་ཅོག་འཐདཔ་དགེ་སློང་ནང་འཛུལ་ཏེ་སྦེ་འདུག་ཟེར། མི་སྡེ་ཟེར་མི་འདི་ཏེ་ཆང་ཧིང་བརྡུང་མི་ཕྱག་འཕྱག་མི་ཨིན་དོ་མས། ཨ་ནི་བཟུམ་མི་སྡེ་བཟུམ་མའི་གི་ཏེ་ཆང་ཧིང་འཐུང་མི་ཏེ་དགེ་སློང་ནང་འཛུལ་ནུག་ཟེར། སྲོག་མེད་ཕྲེང་བ་ཟེར་མི་འདི་གིས་མི་999བསད་དེ་ཨ་ནི་བཟུམ་ཚུན་ཚོད་ཀྱི་སྡིག་པ་འབད་མི་ཏེ་དགེ་སློང་ནང་འཛུལ་ནུག་ཟེར། ཨ་སི་ཀ་ཟེར་མི་འདི་མི་གནམ་མེད་ས་མེད་ཏེ་དེ་ལས་མ་རུངས་པ་གཏུམ་དྲགས་ང་བཅས་ར་བྱུ་ར་སོགས་མི་བསད་ཨ་ནི་བཟུམ་འབད་མི་ཨིན་པས། ཨ་ནི་དགེ་སློང་ནང་འཛུལ་ཏེ་སྦེ་རབ་ཏུ་བྱུང་ནུག་ཟེར། ཨ་ནཱ་ཁོང་བཟུམ་ཆ་ཁྱབ་སྦེ་ཏེ་རབ་ཏུ་བྱུང་བཏུབ་པ་ཅིན་ང་འདི་ཏེ་ང་གིས་དེ་བཟུམ་མའི་གི་ཏེ་ཉེས་པ་དང་དེ་ཚུ་ཏེ་རྩ་དང་པོ་ལས་མ་འབད། ཏེ་དེ་འབད་ནི་ང་ལུ་ཉེས་པ་ག་ཅི་ཡོད་དེ་སྦེ་མ་བཏུབ་ག་ཅི་ཡོད་དེ་སྦེ་ང་རབ་ཏུ་བྱུང་ནི་གི་གནང་བ་མ་གནང་མེན་ན་ཟེར། ཨ་ནི་སྦེ་ཁོ་གིས་ཏེ་སྐད་རྐྱབ་ངུ་སྟེ་སྦེ་སྡོདཔ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་མཁྱེན་ཏེ་སྦེ་ཏེ་སངས་རྒྱས་བཅོམ་ལྡན་འདས་ཁོ་འབད་ས་ལུ་བྱོན་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་འདི་ཁོ་གི་གདོང་ཁ་ལུ་མངོན་སུམ་དུ་ཏེ་འོད་ཟེར་ལྷང་ངེར་ལྷམ་མེ་སྦེ་འོད་ཟེར་དང་བཅས་པ་སྦེ་ཏེ་སངས་རྒྱས་ཀྱི་སྐུ་མཚན་བཟང་པོ་32དང་དཔེ་བྱད་བཟང་པོ་80གིས་བརྒྱན་ཏེ་སྦེ་ཨ་ནི་སྦེ་ཏེ་ཁོ་ལུ་སྟོན་གནང་ཡི་ཟེར་མས། སངས་རྒྱས་བཅོམ་ལྡན་འདས་ཀྱི་སྐུ་མཚན་བཟང་གིས་བརྒྱན་ཏེ་སྦེ་ད་ཁྱིམ་བདག་དཔལ་སྐྱེས་ལུ་མངོན་སུམ་དུ་ཨ་ནི་སྦེ་འོད་ཆེམ་ཆེམ་སྦེ་སྟོན་གནང་སྦེ་འབད་ཞིནམ་ལས་ཏེ་སངས་རྒྱས་ཀྱིས་ཁྱིམ་བདག་དཔལ་སྐྱེས་ལུ་ཁྱོད་ག་ཅི་སྦེ་ངུཝ་སྨོ་ཟེར་གསུངས་པའི་སྐབས་ལུ་ཏེ་ཁྱིམ་བདག་དཔལ་སྐྱེས་སངས་རྒྱས་ཀྱི་གསུང་ཚངས་མི་ཡང་བཟུམ་སྦེ་གོ་སྟེ་སྦེ་ཏེ་སེམས་ཁ་ལུ་གནམ་མེད་ས་མེད་དགའ་བ་དང་དད་པ་དང་མོས་གུས་ཚད་མེད་པ་སྐྱེས་ཡི་ཟེར་མས། དེ་ལས་ཁྱིམ་བདག་དཔལ་སྐྱེས་ཀྱིས་ཏེ་དེ་ལས་སངས་རྒྱས་ལུ་སངས་རྒྱས་ལ་ཕྱག་འཚལ་ལོ་ཟེར་སླབ་སྟེ་སྦེ་ཕྱག་འཚལ་ཕྱག་ཕུལ་ད་ནུག། དེ་ལས་ཁྱིམ་བདག་དཔལ་སྐྱེས་ཀྱིས་ཕྱག་ཕུལ་སྦེ་དེ་སྦེ་ཞུ་ནུག། ད་སངས་རྒྱས་ཀྱི་བསྟན་པ་ལུ་ཏེ་ད་ང་བཅས་ར་མི་བསད་མི་མི་གནམ་མེད་ས་མེད་མ་རུངས་པ་ཤོབ་རྐྱབ་མི་སྐུར་པ་བཏབ་མི་ཨ་ནི་བཟུམ་མའི་གི་མ་རབས་ལེ་ཤ་ཅིག་རབ་ཏུ་བྱུང་ནུག། ང་འདི་ཏེ་དེ་བཟུམ་མའི་གི་སྡིག་པ་འདི་མ་འབད། ཏེ་ཨ་ནི་འབདཝ་ད་ལུ་ཏེ་ང་སྡིག་པ་ག་བཟུམ་ཅིག་ཡོད་དེ་སྦེ་མ་བཏུབ་ག་བཟུམ་ཅིག་ཡོད་དེ་སྦེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ནི་མ་གནང་མེན་ན་ཟེར། ཏེ་ད་ང་ལོ་རྒས་འབད་ནི་འདི་གིས་ཁྱིམ་ནང་གི་མི་འདི་ཚུ་ཏེ་ད་ང་ལོ་རྒས་ཨ་ནི་འབད་ནི་འདི་གིས་ཏེ་ང་ལུ་ཁོང་ཡང་ཏེ་སེམས་སྐྱོ་སྟེ་སྦེ་ཁོང་ཡང་ང་ལུ་དགོས་པ་མིན་འདུག་ཟེར། ཏེ་ཁོང་གིས་ང་ཏེ་ཁྱིམ་ནང་ལུ་ཡང་ཏེ་ཁ་མ་ཆོག་ཨ་ནི་སྦེ་བརྩིཝ་ཨིན་པས་ཟེར། ང་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ནི་གི་གནང་བ་མ་གནང་པ་ཅིན་ཏེ་ང་ནཱ་ལས་ལོག་ང་རའི་གི་ཁྱིམ་ནང་ལུ་ཡང་འགྱོ་མི་ཚུགས་ནི་ཨིན་པས་ཟེར། ག་ཅི་སྦེ་ཟེར་བ་ཅིན་ཁོང་གིས་ང་ལོ་རྒས་ཨ་ནི་འབད་ནི་འདི་གིས་ཁོང་གིས་ང་དགོཔ་མིན་འདུག་ཟེར། དེ་འབད་ནི་འདི་གིས་ཁོང་ཁྱིམ་ནང་ལོག་ཁྱིམ་ནང་ལས་འོང་མི་བཏུབ་མས་ཟེར། ཏེ་ད་ང་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་མ་བཏུབ་པ་ཅིན་ཏེ་ང་ནཱ་ལས་ཏེ་འགྱོ་ས་སྡོད་ས་བཅའ་ས་ཡང་མིན་འདུག་ཟེར། ཏེ་དེ་འབད་ནི་འདི་གིས་ཏེ་ང་ཏན་ཏན་ར་ང་ཤི་སྟེ་སྦེ་དེ་སྦེ་འགྱོ་ནི་ཨིན་པས་ཟེར། ཏེ་ཨ་ནི་སྦེ་ཁྱིམ་བདག་དཔལ་སྐྱེས་ཀྱིས་སངས་རྒྱས་ལུ་ཞུ་ཡི་ཟེར་མས། ཏེ་ཨ་ནི་སྦེ་ཞུཝ་ཅིག་སངས་རྒྱས་ཀྱིས་ཁྱིམ་བདག་དཔལ་སྐྱེས་ལུ་གསུངས་ནུག། ཏེ་ཨ་ནི་ནམ་མཁའ་ལུ་ཏེ་ལགཔ་ཡར་ད་བཏེགས་ཏེ་སྦེ་འབདཝ་ད་ལུ་ཏེ་ཨ་ནི་རབ་ཏུ་བྱུང་བཏུབ་ཟེར། ཨ་ནི་རབ་ཏུ་བྱུང་མི་བཏུབ་ཟེར། ཏེ་ག་གིས་སླབ་ཚུགས་ནི་ཟེར། ཨ་ནི་ནམ་མཁའ་ལུ་ལགཔ་བཏེགས་ཏེ་སྦེ་ཨ་ནི་རབ་ཏུ་བྱུང་བཏུབ་པས། ཨ་ནི་རབ་ཏུ་བྱུང་མི་བཏུབ་པས་ཟེར་ག་ཟེར་མི་འདི་གིས་སླབ་ནི་ཟེར། ཏེ་འདི་ག་གིས་སླབ་མི་ཚུགས་ཟེར། ད་ཨ་ནི་སྦེ་གསུངམ་ད་ལུ་ཁྱིམ་བདག་དཔལ་སྐྱེས་ཀྱིས་ཏེ་སངས་རྒྱས་བཅོམ་ལྡན་འདས་ཁྱོད་ཀྱིས་འཁོར་སློབ་མའི་ནང་ལས་མཆོག་ཏུ་གྱུར་ཤོས་འཕགས་པ་ཤཱ་རིའི་བུ་ལུ་ཞུ་བའི་སྐབས་ལུ་ཤཱ་རིའི་བུ་གིས་ང་རབ་ཏུ་བྱུང་མ་བཅུག་ཟེར། ཁོ་གིས་རབ་ཏུ་བྱུང་མི་བཏུབ་པས་ཟེར། ཏེ་རབ་ཏུ་བྱུང་ནི་གི་གནང་བ་མ་གནང་ཟེར། ད་ཨ་ནི་སྦེ་སངས་རྒྱས་ལུ་ཞུ་ཡི་ཟེར་ཨིན་པས། དེ་ལས་ཁྱིམ་བདག་དཔལ་སྐྱེས་ཀྱིས་སངས་རྒྱས་ལུ་ཨ་ནི་སྦེ་ཞུཝ་ཅིག་སངས་རྒྱས་ཀྱིས་ཏེ་ཐུགས་རྗེ་ཆེན་པོའི་སྒོ་ལས་ཏེ་བུ་ལུ་ཨའི་གིས་ཚིག་ཧན་ཏོང་ཏོ་སྦེ་འབོ་དོ་ཡོད་དོ་བཟུམ་སྦེ་ཁྱིམ་བདག་དཔལ་སྐྱེས་སེམས་དགའ་བཅུག་ནི་གི་དོན་ལུ་ཁྱོད་མྱ་ངན་མ་འབད་སྨ་རེ། ང་གིས་ཁྱོད་རབ་ཏུ་བྱུང་གེ་ཟེར་ཨ་ནི་སྦེ་གསུངས་གནང་ནུག། སངས་རྒྱས་ཀྱིས་ཁྱིམ་བདག་དཔལ་སྐྱེས་ལུ་དེ་སྦེ་གསུངས་ནུག། ཤཱ་རིའི་བུ་དེ་བསྐལ་པ་གྲངས་མེད་གསུམ་གྱི་རིང་ལུ་བརྩོན་འགྲུས་བསྐྱེད་དེ་སྦེ་དཀའ་བ་སྤྱད། བསྐལ་པ་བརྒྱ་ཚུན་ཚོད་ལུ་བསོད་ནམས་བསགས་སྦེ་འབདཝ་མས་ཟེར། དེ་ལས་ཤཱ་རིའི་བུ་གིས་ཏེ་གནམ་མེད་ས་མེད་འབད་ནི་ལཱ་ཁག་ཨིན་པས། སྒྲུབ་ནི་ལུ་ལཱ་ཁག་ཨིན་པས། རང་གི་མགུ་ཏོ་བཅད་དེ་སྦྱིན་པ་བཏང་། དེ་བཟུམ་སྦེ་མིག་ཏོ་ལགཔ་རྣམ་ཅོ་འདི་ཚུ་བཏོག་སྟེ་སྦེ་རོགས་ལུ་སྦྱིན་པ་བཏང་སྦེ་འབདཝ་མས་ཟེར། ཤཱ་རིའི་བུ་གིས་ སྟག་ལྟོ་བརྐུས་སྡོད་པའི་སྐབས་ལུ་ཏེ་ལུས་སྦྱིན་པ་མ་བཏང་ཟེར། མེ་ནང་ལུ་ཡང་མ་མཆོངས་ཟེར། ཆོས་ཀྱི་དོན་དག་ལུ། ཆོས་ཀྱི་དོན་དག་ལུ་སྐུ་གཟུགས་ཁ་ལུ་ལྕང་ཟེར་སྟོང་ཕྲག་སྦེ་མ་བཙུགས་ཟེར། ལུས་ལུ་མར་མེ་སྟོང་སྦེ་མ་བཙུགས་ཟེར། ཏེ་ཤཱ་རིའི་བུ་འདི་གིས་ཡུལ་གྲོང་ཁྱེར་དེ་ལས་གླང་པོ་ཆེ་རྟ་རིན་པོ་ཆེ་སྣ་བདུན་ལ་སོགས་པ་གི་སྦྱིན་པ་ཡང་མ་བཏང་ཟེར། ཏེ་ཤཱ་རིའི་བུ་གིས་བསྐལ་པ་གྲངས་མེད་དང་པོ་ལུ་སངས་རྒྱས་84000ལུ་བསྙེན་བཀུར་ཡང་མ་ཞུ་ཟེར། བསྐལ་པ་གྲངས་མེད་བར་མ་ལུ་སངས་རྒྱས99000ལུ་བསྙེན་བཀུར་ཡང་མ་ཞུ་ཟེར། བསྐལ་པ་གྲངས་མེད་ཐ་མ་ལུ་སངས་རྒྱས་ཁྲི་ཕྲག་10ལུ་བསྙེན་བཀུར་ཡང་ཏེ་ཞུ་སྟེ་སྦེ་རབ་ཏུ་བྱུང་། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ་རྫོགས་རྫོགསཔ་མེན་ཟེར། ཏེ་ཤཱ་རིའི་བུ་འདི་དམ་པའི་ཆོས་ལུ་དབང་བསྒྱུར་བ་མེན་ཟེར། ད་ནི་སངས་རྒྱས་མ་གཞི་ཡར་གོང་ལུ་ཞུ་མི་ད་བསྐལ་པ་གྲངས་མེད་གསུམ་གྱི་རིང་ལུ་བརྩོན་འགྲུས་ཀྱི་དཀའཝ་སྤྱད་དེ་སྦེ་ལམ་སྒྲུབ། མགོ་དང་ཡན་ལག་བཅད་དེ་སྦྱིན་པ་བཏང་། སྟག་ལུ་ཡང་སྦྱིན་པ་བཏང་། དམ་པའི་ཆོས་ཀྱི་དོན་དག་ལུ་མེ་ནང་མཆོངས། སྐུ་གཟུགས་ཁ་ལུ་ལྕང་ཟེར་སྟོང་ཕྲག་སྦེ་བཙུགས། སྐུ་གཟུགས་ཁ་ལུ་མར་མེ་བཙུགས། ཏེ་དེ་ལས་ཡུལ་གྲོང་ཁྱེར་ཆུང་མ་ཡུན་རིང་ཡོད་ཚད་ཅིག་ག་ར་ཏེ་དེ་ལས་སྦྱིན་པ་བཏང་། ཏེ་ཨ་ནི་སྦེ་འབདཝ་མས་སྨོ། དེ་ལས་བསྐལ་པ་གྲངས་མེད་དང་དེ་ལས་ད་སངས་རྒྱས་ཁོ་ར་གྲངས་མེད་གསུམ་གྱི་རིང་ལུ་ཚོགས་བསགས་དགོཔ་ད་ལུ་ཨ་ནི་གྲངས་མེད་དང་པོ་ལུ་ཚོགས་བསགས་པའི་སྐབས་སངས་རྒྱས་88000ལུ་ཞབས་ཏོག་བསྙེན་བཀུར་ཞུ་ཡི་ཟེར། ཤཱ་རིའི་བུ་གིས་ཨ་ནི་སངས་རྒྱས་88000ལུ་ཞབས་ཏོག་བསྙེན་བཀུར་མ་ཞུ་ཟེར། དེ་ལས་སངས་རྒྱས་ཀྱིས་བསྐལ་པ་གྲངས་མེད་བར་ན་གོངམ་འདི་ནང་ལུ་ཚོགས་བསགས་པའི་སྐབས་ལུ་སངས་རྒྱས་99000ལུ་ཞབས་ཏོག་བསྙེན་བཀུར་ཞུ་ཡི་ཟེར། ཏེ་ཤཱ་རིའི་བུ་གིས་སངས་རྒྱས་99000ལུ་ཞབས་ཏོག་བསྙེན་བཀུར་མ་ཞུ་ཟེར། དེ་ལས་བསྐལ་པ་གྲངས་མེད་གསུམ་པ་གྲངས་མེད་ཐ་མམ་འདི་ནང་ལུ་ཚོགས་བསགས་པའི་སྐབས་ལུ་སངས་རྒྱས་ཁྲི་བཅུ་ཐམ་འབུམ་གཅིག་ད་འདི་ལུ་ཞབས་ཏོག་བསྙེན་བཀུར་ཞུ་འབད་ཡི་ཟེར། ཤཱ་རིའི་བུ་གིས་དེ་མ་འབད་ཟེར། དེ་ལས་སངས་རྒྱས་ཀྱིས་སྦྱིན་པ་དང་ཚུལ་ཁྲིམས་སྲུང་བཟོད་པ་སྒོམ་སྦེ་ཏེ་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་སྦེ་ར་ཏེ་ཚོགས་བསགས་ཅི། ཤཱ་རིའི་བུ་གིས་དེ་མ་འབད་ཟེར། ཏེ་སངས་རྒྱས་དེ་ཆོས་ག་ར་ལུ་དབང་དུ་གྱུར་ཏོ་ཟེར། དབང་དུ་གྱུར་ཟེར་བ་ཅིན་ཆོས་ག་ར་མ་མཁྱེནམ་དང་མ་གཟིགསཔ་ཟེར་བ་རྩ་དང་པོ་ལས་མེད་པ། ཆོས་ག་ར་ཏེ་ཐགས་ཐོགས་མེད་པ་མཁྱེན། ཏེ་ཤཱ་རིའི་བུ་གིས་ཆོས་ག་ར་ལུ་དབང་དུ་མ་གྱུར། ཆོས་ག་ར་མི་མཁྱེན་ཟེར། དེ་འབད་ནི་འདི་གིས་ཏེ་ཤཱ་རིའི་བུ་གིས་མི་ཨ་ནི་རབ་ཏུ་བྱུང་མི་བཏུབ་པས། མི་ཨ་ནི་རབ་ཏུ་བྱུང་མི་བཏུབ་པས། ཁོ་རབ་ཏུ་མ་བྱུང་པར་བཞག་དགོ་པས་མནོ། ཤཱ་རིའི་བུ་གིས་ག་དེ་སྦེ་མཁྱེན་ནི་ག་དེ་སྦེ་ཤེས་ནི་དེ་མི་ཤེས་ཟེར། ཏེ་སངས་རྒྱས་ཁོ་ར་རྐྱངམ་གཅིག་ཏེ་དམ་པའི་ཆོས་ལུ་དབང་ཕྱུག་སྟེ་སྦེ་ཆོས་ག་ར་ལུ་ཏེ་མ་མཁྱེན་དང་མ་གཟིགས་ཟེར་མི་མེད། ཏེ་སངས་རྒྱས་ཁོ་ར་རྐྱངམ་གཅིག་ཨིན་ཟེར། ཏེ་སངས་རྒྱས་ཕ་རོལ་ཏུ་ཕྱིན་པ་དྲུག་གི་ལམ་ཉམས་སུ་བླངས་ཏེ་སྦེ་འདི་ཡང་ཕ་རོལ་ཏུ་ཕྱིན་པ་དྲུག་གི་ཉམས་ལེན་ཡོངས་སུ་རྫོགས་ཏེ་སྦེ་འདི་གིས་ཏེ་བྱང་ཆུབ་ཀྱི་ཤིང་གི་དྲུང་རྡོ་རྗེ་གདན་ལུ་བཞུགས་ཏེ་སྦེ་བདུད་འདི་བཏུལ་ཏེ་སྦེ་ཏེ་སངས་རྒྱས་ཀྱི་སྦེ་ཤཱ་རིའི་བུ་འདི་ཕར་ཕྱིན་དྲུག་གི་ཉམས་ལེན་ཡོངས་སུ་རྫོགས། བདུད་བཏུལ་སངས་རྒྱས་སྦེ་མ་འབད། དེ་འབད་ནི་འདི་གིས་སངས་རྒྱས་ཁོ་དང་འདྲ་འདྲ་ཁོ་དང་མཉམ་པ་ག་ཡང་མེད་ཟེར། དེ་འབད་ནི་འདི་གིས་ཁྱོད་ཤཱ་རིའི་བུ་གིས་ཁྱོད་རབ་ཏུ་བྱུང་མ་བཏུབ་ལས་བརྟེན་ཁྱོད་སེམས་ཕམ་སྟེ་སྦེ་མ་འབད། ཁོ་འདི་ཆོས་ག་ར་གི་སྐོར་ལས་ཤེས་མི་ཅིག་མེན་ཟེར། ང་ཨིན་པ་ཅིན་ཏེ་ནཱ་ཆོས་ག་ར་གི་སྐོར་ལས་མ་མཁྱེནམ་དང་མ་གཟིགས་ཟེར་རྩ་དང་པོ་ལས་མེད་མི། དེ་འབད་ནི་འདི་གིས་ད་རུང་ཁྱོད་ར་རབ་ཏུ་བྱུང་མནོ་བ་ཅིན་ངེའི་རྟིང་བདའ་ཤོག་ཟེར། ང་གིས་ཁྱོད་རབ་ཏུ་བྱུང་སྟེ་སྦེ་བྱིན་གེ་ཟེར། ད་ཨ་ནི་སྦེ་སངས་རྒྱས་བཅོམ་ལྡན་འདས་ཀྱིས་ཁྱིམ་བདག་དཔལ་སྐྱེས་ལུ་ད་ཐབས་རྣམ་པ་སྣ་ཚོགས་གསུངས་ཏེ་སྦེ་ཏེ་ཁྱིམ་བདག་དཔལ་སྐྱེས་སེམས་ལུ་སྤྲོ་བ་སྐྱེ་བཅུག་སྟེ་སྦེ་ཏེ་འབདཝ་ད་ལུ་ཁྱིམ་བདག་དཔལ་སྐྱེས་ཧེ་མ་ཁོ་རབ་ཏུ་བྱུང་སྟེ་སྦེ་ཏེ་ད་ཁྱིམ་ནང་ལས་ཐོན་འོང་སྦེ་ཤཱ་རིའི་བུ་དང་མཇལ་ཏེ་སྦེ་རབ་ཏུ་བྱུང་ནི་འབདཝ་ད་ལུ་ཤཱ་རིའི་བུ་གིས་རབ་ཏུ་བྱུང་མ་བཏུབ་ལས་བརྟེན་ཏེ་སྦེ་སེམས་ལུ་གནམ་མེད་ས་མེད་ཚ་གྱང་སྡུག་བསྔལ་དང་མྱ་ངན་ཕོག་སྟེ་ནུག་སྨོ། ཨ་ནི་སེམས་ལུ་ཚ་གྱང་སྡུག་བསྔལ་དང་མྱ་ངན་ཕོག་མི་འདི་ཚུ་ག་ར་ཞི་སྟེ་སྦེ་ཏེ་སེམས་ལུ་དགའ་བའི་སེམས་སྐྱེས་ཏེ་སྦེ་ཏེ་སངས་རྒྱས་ཀྱི་རྟིང་བདའ་སྟེ་སྦེ་ཨ་ནི་ཁྱིམ་བདག་དཔལ་སྐྱེས་གཙུག་ལག་ཁང་ནང་ལུ་སོང་ཡི་ཟེར། དེ་ལས་སངས་རྒྱས་ཀྱིས་མོའུ་འགལ་གྱི་བུ་ལུ་གསུངས་ནུག། ད་ཨ་ནི་ཁྱིམ་བདག་དཔལ་སྐྱེས་ཨ་ནི་ཁྱིམ་བདག་ཨ་རྒས་ལོ་100ལང་མི་འདི་ཁྱོད་ཀྱིས་རབ་ཏུ་བྱུང་ཅི་སྨ་རེ་ཟེར། ད་ཨ་ནི་སྦེ་སངས་རྒྱས་ཁོ་ར་གིས་རབ་ཏུ་མ་བྱུང་པར་མོའུ་འགལ་གྱི་བུ་ལུ་གནང་གནངམ་ཨིན་ཟེར་མས། དེ་ག་ཅི་སྦེ་ཨིན་ན་ཟེར་བ་ཅིན་སངས་རྒྱས་ཀྱིས་མངོན་ཤེས་ཀྱིས་གཟིགསཔ་ད་ལུ་ཏེ་རང་སོ་སོ་གི་ལས་དང་སྐལ་བ་ག་ལུ་ཡོད་ག་གཟིགས་ཏེ་སྦེ་ཏེ་འབདཝ་ད་ལུ་ཨ་ནི་སངས་རྒྱས་ཀྱིས་འདུལ་དགོ་པའི་ལས་དང་སྐལ་བ་ཡོད་མི་འདི་ཏེ་གཞན་ལུ་མི་གནང་ཟེར། ཏེ་མོའུ་འགལ་གྱི་བུ་འདྲཝ་གིས་འདུལ་དགོ་པའི་ལས་དང་སྐལ་བ་ཡོད་མི་འདི་ཏེ་ཤཱ་རིའི་བུ་འདྲཝ་གཞན་ལུ་མི་གནང་ཟེར། ད་ཨ་ནི་འབདཝ་ད་ཁྱིམ་བདག་དཔལ་སྐྱེས་འདི་མོའུ་འགལ་གྱི་བུ་གིས་འདུལ་ནི་གི་ཏེ་ལས་དང་སྐལ་བ་ཚེ་རབས་སྔོན་མ་གི་ལས་ཀྱི་འབྲེལ་བ་ཡོད་དོ་མས། དེ་འབད་ནི་འདི་གིས་ཏེ་མོའུ་འགལ་གྱི་བུ་ལུ་གནང་སྟེ་སྦེ་ད་ཁྱོད་ཀྱིས་ཁོ་རབ་ཏུ་བྱུང་སྟེ་སྦེ་བྱིན་ཟེར་ཨ་ནི་སྦེ་གསུངས་ཡི་ཟེར་མས། ད་སངས་རྒྱས་ཀྱིས་ཨ་ནི་སྦེ་བཀའ་གནངམ་ད་ལུ་མོའུ་འགལ་གྱི་བུ་གིས་མནོ་བསམ་དེ་སྦེ་བཏང་ཡི་ཟེར་མས། ད་ཁྱིམ་བདག་འདི་ལོ་རྒས་ ཨ་རྒས་ལོ་བརྒྱ་ལང་སོ་ནུག། ད་དེ་འབད་ནི་འདི་ཁོ་གིས་དཔེ་ཆ་ཡང་ལྟ་མི་ཚུགས། ཐུན་ཡང་སྒོམ་མི་ཚུགས། དགེ་འདུན་གྱི་གཙུག་ལག་ཁང་ནང་ལུ་དགེ་འདུན་གྱི་ལཱ་འབད་དགོཔ་འདི་ཚུ་ཡང་ཁོ་གིས་འབད་མི་ཚུགས། ད་ཁོ་གིས་ཏེ་བྱ་བ་རྣམ་པ་གསུམ་ཟེར་ཀློག་པའི་བྱ་བ། སྤོང་བའི་བྱ་བ། ཀློག་པ་ཟེར་བ་ཅིན་དཔེ་ཆ་ལྟ་ནི་འདི། སྤོང་བ་ཟེར་བ་ཅིན་སྒོམ་ཉམས་ལེན་འབད་ནི་འདི། དེ་ལས་བྱ་བ་ལས་ཀྱི་འཁོར་ལོ་ཟེར་ང་བཅས་ལཱ་འབད་ནི་འདི་གཙུག་ལག་ཁང་ལྷ་ཁང་ནང་གི། ད་ཨ་ནི་གསུམ་ག་ནི་འབད་མི་ཚུགས་པས། ཏེ་ཨིན་དེ་འབད་ས་ཅིག་རུང་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཁོ་རབ་ཏུ་བྱིན་ཅིང་རབ་ཏུ་བྱུང་སྟེ་སྦེ་བྱིན་ཟེར། དགེ་སློང་ནང་བཙུགས་ཏེ་སྦེ་བྱིན་ཟེར་སངས་རྒྱས་ཀྱིས་དེ་སྦེ་བཀའ་གནང་ནུག། ད་སངས་རྒྱས་བཀའ་གནང་མི་འདི་ཏེ་མ་འབད་བར་བཞག་སྟེ་སྦེ་མི་བཏུབ་མནོ་སྟེ་སྦེ་ཏེ་སངས་རྒྱས་ཀྱི་བཀའ་གནངམ་ལྟར་དུ་སྦེ་ཨ་ནི་ཁྱིམ་བདག་དཔལ་སྐྱེས་ཨ་རྒས་ལོ་བརྒྱ་ལང་མི་འདི་ལུ་རབ་བྱུང་གི་སྡོམ་པ་གནང་། དེ་ལས་དགེ་སློང་གི་སྡོམ་པ་གནང་སྟེ་སྦེ་དགེ་སློང་ནང་བཙུགས་ཏེ་སྦེ་དེ་སྦེ་མཛད་ཅི་ཨིན་ཟེར་མས། ད་ཨ་ནི་ཁྱིམ་བདག་དཔལ་སྐྱེས་ད་འཕགས་པ་མོའུ་འགལ་གྱི་བུ་གིས་ཏེ་སྡོམ་པ་གནང་རབ་ཏུ་བྱུང་སྦེ་ཏེ་འབད་ཚར་ཡི་ཟེར་མས། ད་འདི་ང་བཅས་ར་ཉ་བཟུང་བའི་སྐབས་ལུ་ཉ་བཟུང་ནི་གི་ལྕགས་ཀྱུ་འདི་བཏབ་པ་ཅིན་ཏེ་ཉ་འདི་རང་དབང་མེད་པར་ཉ་བཟུང་ནི་གི་ལྕགས་ཀྱུ་འདི་གིས་ཏེ་བཏབ་ཆི་བ་ཅིན་ཏེ་ཚུར་ཆུ་ནང་ལས་ཚུར་ད་བཏོན་ཚུགས་པས་སྨོ། ད་ཨ་ནི་གི་དཔེ་བཟུམ་སྦེ་ཏེ་སངས་རྒྱས་ཀྱི་ཐུགས་རྗེ་ལྕགས་ཀྱུ་འདི་གིས་ཟིན་ད་པ་ཅིན་ཏེ་ཐར་པའི་གི་རྒྱུ་ཐར་པའི་གི་ས་བོན་ཏེ་སེམས་ལུ་སྐྱེ་ཚུགས་པས་ཟེར། དགེ་བའི་ཚོགས་འདི་ཚུ་བསགས་ཚུགས་པས་ཟེར། དེ་འབད་ནི་འདི་གིས་ད་ཁྱིམ་བདག་དཔལ་སྐྱེས་རབ་ཏུ་བྱུང་ཚར་བའི་ཤུལ་ལས་ལོ་བརྒྱ་ལང་སོ་ནུག། ཏེ་ཨིན་རུང་ཏེ་ཉིན་མ་དང་ཕྱི་རུ་ཟེར་མེད་པར་བརྩོན་འགྲུས་བསྐྱེད་དེ་སྦེ་དཔེ་ཆ་ལྟ་དཔེ་ཆ་བཅུག། དེ་ལས་མདོ་སྡེ་ལུ་འདུལ་བ་ལུ་མངོན་པ་ལུ་ཟེར་མི་འདི་ཚུ་ཏེ་བཟུང་སློབ་སྦྱོང་འབད་འབད་འབདཝ་ད་ལུ་ཏེ་ཨ་ནི་ཚུ་ག་ར་ལུ་ཏེ་ད་མཁས་པ་སྦེ་ག་ར་ཤེས་ཡར་སོ་ཡི་ཟེར་མས། ཏེ་ཨིན་རུང་ཁྱིམ་བདག་དཔལ་སྐྱེས་ལོ་གནམ་མེད་ས་མེད་རྒས་སོ་སྟེ་ལོ་བརྒྱ་ལང་སོ་ནི་འདི་གིས་ཏེ་ཁོ་གིས་གཞན་ལུ་རིམ་གྲོ་ཞབས་ཏོག་བསྙེན་བཀུར་དང་འདི་ཚུ་ཏེ་ག་ནི་ཞུ་མི་ཚུགས་ཟེར་མས། ཁོ་ར་གི་མཁན་པོ་ད་འཕགས་པ་མོའུ་འགལ་གྱི་བུ་ཨིན་པས། ཏེ་མོའུ་འགལ་གྱི་བུ་ལས་ཞབས་ཏོག་བསྙེན་བཀུར་འདི་ཚུ་ག་ནི་ཞུ་མ་ཚུགས་ཟེར་མས། ཏེ་གློག་དང་འདི་ཚུ་ཏེ་ད་ཤོབ་མ་པ་ལས་མ་རྐྱབ་པར་དྲང་པོ་དྲང་བཞག་སྦེ་ཞུ་སྟེ་སྦེ་ཏེ་འབདཝ་མ་གཏོགས་ཨ་ནི་ཁོ་གིས་ཏེ་གཞན་མི་ཞབས་ཏོག་བསྙེན་བཀུར་ཞུ་དགོ་པས་ཞུ་མ་ཚུགས། ཏེ་དེ་ལས་ཕྱག་ཡང་འཚལ་མི་ཚུགས་ཟེར་ཨིན་པས། ད་ཨ་ནཱ་ཚུན་ཚོད་འདི་གིས་ཏེ་ཁྱིམ་བདག་དཔལ་སྐྱེས་ཟེར་ཏེ་མི་ལོ་བརྒྱ་ལང་མི་ཅིག་ཏེ་སངས་རྒྱས་ཀྱིས་ང་བཅས་ར་དགེ་སློང་ནང་འཛུལ་རབ་ཏུ་བྱུང་དྲགས་པོ་ཅིག་དེ་གི་ཕན་ཡོན་གྱི་སྐོར་ལས་གསུངམ་ད་ལུ་ཨ་ནི་ཁོ་གིས་གོ་སྟེ་སྦེ་ཁོ་རབ་ཏུ་བྱུང་ནི་མནོ་སྟེ་སྦེ་ཁྱིམ་ནང་ལས་ཏེ་ཁྱིམ་ནང་ལུ་ཨ་ལུ་དང་འདི་ཚུ་གི་སྐོར་ལུ་ལེགས་ཤོམ་མ་འབདཝ་མས། ཏེ་དེ་ལས་སྦེ་ཏེ་ཨ་ནི་རབ་ཏུ་བྱུང་ནི་གི་ཕན་ཡོན་འདི་གོ་སྦེ་ད་ཁོ་ར་གིས་རབ་ཏུ་བྱུང་སྟེ་སྦེ་དགེ་སློང་ནང་འཛུལ་ནི་མནོ་སྟེ་སྦེ་ཏེ་ད་ཁྱིམ་བཀོ་བཞག་སྦེ་ཏེ་རབ་ཏུ་བྱུང་པར་འོངམ་ད་ལུ་ད་དང་པ་ཏེ་འཕགས་པ་ཤཱ་རིའི་བུ་དང་ཕྱད་ནུག། ཏེ་ཤཱ་རིའི་བུ་ལུ་ང་རབ་ཏུ་བྱུང་ན་ཟེར་ང་ལུ་དགེ་སློང་གི་སྡོམ་པ་གནང་ན་ཟེར་ཞུཝ་ད་ཏེ་ཤཱ་རིའི་བུ་གིས་ཏེ་ཁྱོད་ལོ་ཨ་རྒས་ཡར་སོ་ནུག། ལོ་བརྒྱ་ལང་སོ་ནུག། ལོ་ཨ་རྒས་ཡར་སོ་བ་ཅིན་ཏེ་དགེ་སློང་འཛུལ་ཏེ་སྦེ་དགེ་སློང་གི་སྡོམ་པ་ཞུ་ཚརཝ་ད་ལུ་དང་པ་དཔེ་ཆ་ལྟ་སྡེ་སྣོད་གསུམ་ལུ་སློབ་སྦྱོང་འབད། དེ་ལས་དེའི་རྟིང་མ་སྒོམ་ཉམས་ལེན་འབད། དེ་གིས་མ་ཚད་ཏེ་ད་གཙུག་ལག་ཁང་ནང་གི་དགེ་འདུན་གྱི་ལཱ་འབད་དགོཔ་ལེ་ཤ་ཡོད། ཏེ་ཁྱོད་ཀྱིས་ཨ་ནི་ལཱ་དཔེ་ཆ་ལྟ་ནི་ཀློག་པའི་བྱ་བ་སྒོམ་ཉམས་ལེན་འབད་ནི་སྤོང་བའི་གི་བྱ་བ་དེ་ལས་བྱ་བ་ལས་ཀྱི་འཁོར་ལོ་ཨ་ནི་གསུམ་ག་ནི་འབད་མི་ཚུགས་པས། ཏེ་ད་དེ་གསུམ་ག་ནི་འབད་མི་ཚུགས་པ་ཅིན་ཏེ་རབ་ཏུ་བྱུང་སྟེ་འབད་མི་བཏུབ་ཟེར་ཏེ་དགེ་སློང་གི་སྡོམ་པ་གནང་མ་བཏུབ་པས། རབ་བྱུང་སྒྲུབ་སྟེ་སྦེ་གནང་མ་བཏུབ་པས། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ཁྱིམ་བདག་དཔལ་སྐྱེས་གནམ་མེད་ས་མེད་སེམས་ཕམ་སྟེ་སྦེ་ད་ང་ཁྱིམ་ནང་ལས་ཏེ་ད་རབ་ཏུ་བྱུང་ནི་ཟེར་ཐོན་ཐོན་ཡི། ད་ནཱ་ལས་ལོག་ཁྱིམ་ནང་འགྱོ་སྟེ་འབད་ས་ཅིག་རུང་ཁོང་གིས་ང་མི་དགོ། ཁོང་གིས་ང་ལེགས་ཤོམ་འབད་མི་བཏུབ། ད་ང་རབ་ཏུ་བྱུང་ནི་ཟེར་ཏེ་ད་ང་རོགས་ཀྱིས་རབ་ཏུ་བྱུང་མ་བཅུག། ད་རབ་ཏུ་བྱུང་བྱིན་བྱིན་མ་བཏུབ་མནོ་སྟེ་སྦེ་ཏེ་སེམས་ཕམ། ཏེ་དེ་བཟུམ་སྦེ་ད་འཕགས་པའི་གནས་བརྟན་སོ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 ་འདི་ཚུ་ལུ་ཞུ་སྟེ་འབད་ས་ཅིག་རུང་ད་ཤཱ་རིའི་བུ་གིས་རབ་ཏུ་མ་བྱུང་པ་ཅིན་ང་བཅས་ཀྱིས་ཏེ་ཁྱོད་ག་ཏེ་རབ་ཏུ་ཏེ་བྱུང་ཆོག་ནི། ང་བཅས་ཀྱིས་ཏེ་རྩ་ལས་མི་ཆོག། ཤཱ་རིའི་བུ་བཟུམ་མའི་གི་ཏེ་གནམ་མེད་ས་མེད་ཀྱི་བླམ་ཏེ་ཡང་རྫུ་འཕྲུལ་མཆོག་ཏུ་གྱུར་པ་འདི་གིས་ཁྱོད་རབ་ཏུ་བྱུང་མ་བཅུག་པ་ཅིན་ད་ང་བཅས་ཀྱིས་ཏེ་ཁྱོད་རབ་ཏུ་བྱུང་བྱིན་ཏེ་སྦེ་བཏུབ་ར་མི་བཏུབ་ཟེར་ཏེ་ཁ་བཟེད་མ་བཏུབ་པས། ད་ཨ་ནི་སྦེ་བཟེད་མ་བཏུབ་ད་ཁོ་གནམ་མེད་ས་མེད་སེམས་ཕམ། ད་ང་ང་རའི་ཁྱིམ་ནང་ལས་འོང་རབ་ཏུ་བྱུང་ནི་སྦེ། ཏེ་ད་ནཱ་ལས་ཕར་ཁྱིམ་ནང་ལོག་འགྱོ་རུང་ད་རང་གི་ཨ་ལུ་དང་འདི་ཚུ་གིས་སྙིང་རྗེ་སྦེ་ཏེ་སྒོ་ཁྱིམ་ནང་ལོག་དགོ་ཡང་མི་དགོ། ཏེ་ད་རབ་ཏུ་བྱུང་ནི་འབདཝ་ད་ཏེ་རབ་ཏུ་ད་བྱུང་ནི་གི་ཞལ་གྱིས་བཞེས་མ་བཏུབ། ད་ང་ག་ནི་མེནམ་ཅིག་ཨིན་པས་ཟེར་ཨ་ནི་སྦེ་ཏེ་གནམ་མེད་ས་མེད་སེམས་ལུ་སྡུག་བསྔལ་ཕོག་ས་གི་ཕོག་སྡོདཔ་ད་ཏེ་སངས་རྒྱས་ཀྱིས་གཟིགས་ཏེ་སྦེ་སངས་རྒྱས་ཀྱིས་ཏེ་དེ་ལས་ད་ཁྱོད་དེ་ཚུ་སེམས་ཕམ་མི་དགོ་ཟེར། ཏེ་ང་གིས་ད་ཁྱོད་རབ་ཏུ་བྱུང་སྟེ་སྦེ་བྱིན་གེ་ཟེར་ཏེ་གསུངས། དེ་ལས་སྦེ་ཏེ་ཁོ་ད་སེམས་ལུ་སྤྲོ་བ་སྐྱེས་བཅུག། ཧེ་མ་སེམས་མྱ་ངན་གྱིས་གདུང་སྟེ་སྦེ་སེམས་ཕམ་སྡོད་མི་དེ་དེ་སྦེ་སེལ་ཏེ་སྦེ་ཏེ་རབ་ཏུ་བྱུང་སྟེ་སྦེ་ མཛད་གེ་ཟེར། དགེ་སློང་གི་སྡོམ་པ་གནང་གེ་ཟེར་ཁོ་ལུ་གསུངས་ཏེ་སྦེ་ཁོ་ཏེ་གནམ་མེད་ས་མེད་སེམས་ལུ་སྤྲོ་བ་སྐྱེས་བཅུག། ཁོ་གི་སེམས་ཀྱི་ཚ་གྱང་སྡུག་བསྔལ་ཚུ་ག་ར་ཕར་ཞི་བཅུག་སྦེ། དེ་ལས་སངས་རྒྱས་ཀྱིས་ཏེ་འཕགས་པ་མོའུ་འགལ་གྱི་བུ་ལུ་གནང་སྟེ་སྦེ་ཏེ་མོའུ་འགལ་གྱི་བུ་གིས་ཨ་ནི་ཁྱིམ་བདག་དཔལ་སྐྱེས་ལུ་སྡོམ་པ་གནང་སྟེ་སྦེ་ཏེ་རབ་བྱུང་སྒྲུབ་དགེ་སློང་སྒྲུབ་སྦེ་ད་ཨ་ནི་སྦེ་རབ་བྱུང་དང་དགེ་སློང་སྒྲུབ་སྦེ་འབད་ཚརཝ་ད་ལུ་དེ་ལས་ཁྱིམ་བདག་དཔལ་སྐྱེས་ཀྱིས་ཏེ་ད་དཔེ་ཆ་ད་ཨ་ནི་སྒོམ་ཉམས་ལེན་འབད་ནི་ཨ་ནི་ཚུ་གནམ་མེད་ས་མེད་སློབ་སྦྱོང་འབད་དེ་སྦེ་ཏེ་ད་ཆོས་ད་སྡེ་སྣོད་གསུམ་འདི་ཚུ་ལས་མཁས་པ་སྦེ་ཡར་སོང་ཡི་ཟེར། ཨིན་རུང་ཁོ་ལོ་རྒས་ནི་དེ་ཏེ་ཁོ་གིས་ཁོ་རའི་གི་བླ་མ་ཁོ་གི་མཁན་པོ་མོའུ་འགལ་གྱི་བུ་ལ་སོགས་པ་ལུ་ཏེ་ཞབས་ཏོག་བསྙེན་བཀུར་དང་འདི་ཚུ་ཏེ་ཞུ་མི་ཚུགས་ས་མེད། ཕྱག་ཡང་འཚལ་མི་ཚུགས་ཟེར་ཨིན་པས། ཏེ་ཨིན་རུང་ཁོ་ལོ་གནམ་མེད་ས་མེད་རྒས་ནི་དེ་གིས་ཏེ་ད་དགེ་སློང་བསླབ་པ་རྒན་པོ་ལུ་ཞབས་ཏོག་བསྙེན་བཀུར་ཞུ་དགོ་པས་པ། ཏེ་ཨ་ནི་ཚུ་ཏེ་ཁོ་གིས་ག་ནི་འབད་མ་ཚུགས་པས་ཟེར་མས། ཏེ་ཨ་ནི་འབདཝ་ད་ལུ་ཏེ་དགེ་སློང་མ་པ་ལོ་ཆུང་ཀུ་སྦེ་ཏེ་ཧེ་མ་ལས་ར་དགེ་སློང་ནང་འཛུལ་ཏེ་སྦེ་བསླབ་པ་རྒས་ཤོས་འདི་ཚུ་གིས་ཏེ་ད་ཨ་ནི་ཨ་རྒས་འདི་གིས་ཏེ་ད་ཁོ་སྡེ་སྣོད་གསུམ་ལུ་སློབ་སྦྱོང་འབད་དེ་ཤེས་པའི་ནི་ཨ་ནི་ང་རྒྱལ་གྱིས་ཏེ་ང་བཅས་ལུ་ཞབས་ཏོག་བསྙེན་བཀུར་ཡང་མི་འབད་མནོ་སྟེ་སྦེ་ཏེ་ཁོ་ལུ་ང་ཚུ་ད་བརྙས་བཅོས་འབད་ཨ་བཟུམ་འབདཝ་ཨིན་ཟེར་མས། འདུལ་བ་གི་ལུགས་སྲོལ་ནང་ལུ་བསླབ་པ་རྒན་ཤོས་འདི་ལུ་བསླབ་པ་གཞོན་ཤོས་འདི་གིས་ཏེ་ཕྱག་འཚལ་ཞབས་ཏོག་བསྙེན་བཀུར་ཞུ་སྦེ་ཨ་ནི་སྦེ་འབད་དགོ་པས་པ། ཏེ་དེ་འབད་ནི་འདི་ཁྱིམ་བདག་དཔལ་སྐྱེས་ཏེ་ད་ལོ་འབད་ཚེ་རྒས་སོང་མས། ཁོ་ཏེ་དགེ་སློང་ནང་འཛུལ་ཏེ་སྦེ་ཞག་དག་པ་ཅིག་མ་ལང་དོ་མ་ལང་མས། དེ་འབད་ནི་འདི་ག་འོ་བསླབ་པ་གཞོན་ཤོས་ཁོ་མས། ད་ཨ་ནི་འབདཝ་ད་ངོ་མ་ཨིན་པ་ཅིན་ཁོ་གིས་དགེ་སློང་གཞན་མི་འདི་ཚུ་ལུ་ཞབས་ཏོག་བསྙེན་བཀུར་ཞུ་དགོ་མས། ཏེ་ཞུ་དགོ་འདི་འབད་ས་ཅིག་རུང་ཁོ་ལོ་རྒས་མི་འདི་གིས་ཁོ་གིས་དགེ་སློང་གཞན་དང་གཞན་མི་ལུ་ཏེ་ཞབས་ཏོག་བསྙེན་བཀུར་ག་ནི་ཏེ་མི་ཞུ་དོ་མས། དེ་འབད་ནི་འདི་གིས་དགེ་སློང་གཞན་མི་འདི་ཚུ་གིས་ཏེ་ཁོ་ད་དཔེ་ཆ་ལྟ་སྡེ་སྣོད་གསུམ་གྱི་དོན་དག་འདི་ཤེས་པའི་འདི་གིས་དེ་གིས་ང་རྒྱལ་སྐྱེས་ཏེ་སྦེ་ཏེ་ང་བཅས་ལུ་ཏེ་ཞབས་ཏོག་བསྙེན་བཀུར་འདི་ཚུ་ག་ནི་མི་འབད་མནོ་སྟེ་སྦེ་ཏེ་ཁོ་ལུ་འཚེ་བ་བྱེད་བྱེད་ཨིན་ཟེར་གནོད་པ་བྱེད་བྱེད་ཨིན་ཟེར་སྦེ་ཁ་བཏང་བརྙས་བཅོས་འབད་ཨ་བཟུམ་འབདཝ་ཨིན་ཟེར་མས། ད་ཨ་ནི་འབདཝ་ད་ལུ་ད་ཁྱིམ་བདག་དཔལ་སྐྱེས་ད་ཁོ་ལོ་བརྒྱ་ལང་སོང་མས། ད་ཁོ་དེ་སྦེ་མནོ་བསམ་བཏང་ནུག། ད་ང་ཁྱིམ་ནང་ལུ་སྡོད་པའི་སྐབས་ལུ་ང་རའི་གི་ཨམ་སྲུ་དང་བུ་དང་འདི་ཚུ་གིས་ང་ལུ་བརྙས་བཅོས་འབད་ང་གིས་སླབ་མི་འདི་ཉན་མ་བཏུབ་པས། ད་ཨ་ནི་སྦེ་འབདཝ་ཨིན་པས། ད་ང་རབ་ཏུ་བྱུང་ཚར་ཏེ་འབད་ས་ཅིག་རུང་ཏེ་དགེ་སློང་ལོ་གཞོན་ཤོས་འདི་ཚུ་གིས་ཏེ་ང་ལུ་ཨ་ནི་སྦེ་འཚེ་བ་དང་བརྙས་བཅོས་འབད་ད་ཨ་ནི་བཟུམ་འབདཝ་ཨིན་པས། ང་འདི་ཚེ་རབས་སྔོན་མ་ལུ་ཉེས་པ་ག་ཅི་འབད་དེ་སྦེ་ཚེ་ད་རེས་ལུ་ཏེ་དེ་བཟུམ་མའི་གི་སྡུག་བསྔལ་མྱོང་སྟེ་སྦེ་འབད་དགོཔ་ཨིན་ན། ད་དེ་སྦེ་སྡོདཔ་ད་ང་ཤི་སོང་རུང་ཏེ་དྲག་ནི་མས་མནོ་སྟེ་སྦེ་ཨ་ནི་ནགས་ཚལ་འདི་གི་སྦོ་ལོགས་ཁ་ལུ་ཏེ་དེ་ལས་ཆུ་ཏེ་སྦོམ་ཅིག་འབབ་སྟེ་སྦེ་འགྱོ་ས་གི་ས་གོ་ཅིག་ཡོད་དོ་མས། ཏེ་ཨ་ནཱ་ལུ་སོང་སྦེ་འབད་ཞིནམ་ཏེ་དེ་ལས་ཁྱིམ་བདག་དཔལ་སྐྱེས་ཀྱིས་ད་ཁོ་ར་རང་སྲོག་བཅད་ནི་སྦེ་ཆོས་གོས་ཕུད། ཆོས་གོས་འདི་ཤིང་གི་ཡལ་ག་ལུ་བཀལ། ཏེ་པུས་མོ་གཉིས་ས་ཁ་ལུ་བཙུགས་ཏེ་སྦེ་ཏེ་མིག་ཏོ་ནང་ལུ་མིག་ཆུ་བབས་སྦེ་ཏེ་ཁོ་གིས་སྨོན་ལམ་ཏེ་དེ་སྦེ་བཏབ་ཅི་ཟེར་མས། ག་དེ་སྦེ་བཏབ་ཅི་གོ་ཟེར་བ་ཅིན་ད་ང་གིས་སངས་རྒྱས་ཆོས་དགེ་འདུན་གསུམ་འདི་ཕར་བློས་བཏང་སྟེ་སྦེ་སྤངམ་མེན། ད་ང་ཏེ་ནི་ཚེ་ད་རེས་ཀྱི་ངེ་གི་ལུས་འདི་ཙམ་ཅིག་ང་གིས་ཕར་སྤང་ནི་ཨིན་ཟེར། ལུས་འདི་ཙམ་ཅིག་ཕར་བཏང་སྟེ་སྦེ་འབད་ནི་ཨིན་ཟེར། ད་ད་རེས་ཚུན་ཚོད་ནང་གི་ནང་ལུ་ང་གིས་སྦྱིན་པ་བཏང་ཚུལ་ཁྲིམས་སྲུང་བརྩོན་འགྲུས་བརྩམས། ཏེ་དེ་ལས་མདོ་སྡེ་འདི་ཚུ་བཟུང་བཅུག། ཏེ་ཨ་ནི་བཟུམ་འབད་བའི་གི་བསོད་ནམས་འདི་གིས་ང་ད་རེས་ཤི་སྟེ་སྦེ་ལུས་དང་བྲལ་ཏེ་འབད་ས་ཅིག་རུང་ཏེ་ཚེ་ཤུལ་མ་ལུ་ཏེ་དེ་ལས་རིགས་མཐོ་བ་ཏེ་དེ་ལས་རྒྱུ་ནོར་ལོངས་སྤྱོད་ཡོད་མི་ཨ་ནི་སྦེ་བཙན་ཞིང་ཕྱུག་པ་ལོངས་སྤྱོད་དང་ལྡན་པ་ཏེ་དེ་ལས་འཁོར་སློབ་མ་ལེ་ཤ་ཏེ་འདུས་ཚུགས་མི་གི་ཨ་ནི་གི་རིགས་ལུ་སྐྱེས་ཏེ་སྦེ་འབད་བཅུག་ཟེར། ཏེ་ང་དེ་བཟུམ་མའི་གི་རིགས་བཟང་པོ་ལུ་སྐྱེས་ཏེ་འབད་བའི་སྐབས་ལུ་ཏེ་ང་དགེ་བའི་ཆོས་ལུ་འཇུག་སྟེ་སྦེ་འབད་བའི་སྐབས་ག་གིས་ངེ་གི་ང་དགེ་བའི་ཆོས་ལུ་འཇུག་པའི་སྐབས་ལུ་བར་ཆད་རྐྱབ་མ་བཅུག་ཟེར། ཏེ་ག་ཏེ་སྐྱེས་ཏེ་འབད་ས་ཅིག་རུང་དུས་དང་རྣམ་པ་ཀུན་ཏུ་སངས་རྒྱས་ཆོས་དགེ་འདུན་གསུམ་དང་མཇལ་བཅུག་ཟེར། ཏེ་དེ་ལས་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྟེ་སྦེ་དམ་པའི་ཆོས་ལུ་ཏེ་བརྩོན་འགྲུས་བསྐྱེད་དེ་སྦེ་འབད་བཅུག་ཟེར། ཏེ་སློབ་དཔོན་མཁས་པ་དང་མཇལ་བཅུག་ཟེར། ཏེ་དེ་ལས་སློབ་དཔོན་མཁས་པ་དང་མཇལ། དེ་ལས་ཚེ་འདི་ལུ་དགྲ་བཅོམ་པའི་གོ་འཕང་ཐོབ། མྱ་ངན་ལས་འདས་པའི་གོ་འཕང་ཏེ་ཐོབ་སྦེ་ཨ་ནི་སྦེ་ཏེ་གདུལ་བྱ་སེམས་ཅན་ཅིག་ལུ་ཨ་ནི་སྦེ་སྟོན་ཚུགསཔ་སྦེ་འབད་བཅུག་ཟེར། ད་ཨ་ནི་སྦེ་དམ་བཅའ་དང་སྨོན་ལམ་ཨ་ནི་སྦེ་བཏབ་སྦེ་འབད་ཚར་ཞིནམ་ད་ཨ་ནི་ཁྱིམ་བདག་དཔལ་སྐྱེས་ཡར་ལས་མར་ཆུ་ཏེ་གནམ་མེད་ས་མེད་ཤུགས་ཆེ་དྲགས་སྦེ་འབབ་འགྱོ་ས་འདི་ནང་ཕར་ཏེ་དེ་ལས་མཆོང་ནི་སྦེ་འབདཝ་ད་ལུ་ཏེ་འཕགས་པ་མོའུ་འགལ་གྱི་བུ་གིས་མངོན་ཤེས་ཡོད་ནི་འདི་གིས་ཏེ་མངོན་ཤེས་ཀྱིས་ད་ངེ་གི་སློབ་མ་ཉེ་གནས་ཏེ་ཨ་རྒས་འདི་ག་ཅི་འབད་དོ་ག་མནོ་གཟིགསཔ་ད་ལུ་ཨ་ནི་ཉེ་གནས་ཁྱིམ་བདག་དཔལ་སྐྱེས་འདི་ཆུ་ནང་ལུ་རང་སྲོག་བཅད་ནི་འབད་དེས་ཟེར་མས། ཏེ་དེ་ལས་ཁོ་ཡར་ལས་མར་མཆོངམ་ཅིག་ཏེ་མོའུ་འགལ་གྱི་བུ་གི་རྫུ་འཕྲུལ་གྱིས་ཏེ་དེ་ལས་མར་བུད་མ་འགྱོ་སྦེ་ཏེ་དེ་ལས་རྫུ་འཕྲུལ་གྱིས་ལེན་ཏེ་སྦེ་ཏེ་ཆུ་ཡི་གི་མཐའ་མ་ལུ་བཞག་སྟེ་སྦེ་ཏེ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཁྱོད་དེ་བཟུམ་སྦེ་ག་ཅི་འབདཝ་སྨོ་ཟེར་དྲིས་ཟེར་མས། ད་ཨ་ནི་སྦེ་དྲིཝ་ད་ལུ་ཏེ་ཁྱིམ་བདག་དཔལ་སྐྱེས་གནམ་མེད་ས་མེད་ངོ་ཚ་སྟེ་སྦེ་ཏེ་ད་མོ་གིས་རྒྱལ་པོ་ལུ་ལན་ག་དེ་སྦེ་སླབ་ན་ལན་ག་དེ་སྦེ་ཞུ་ན་མ་ཤེས་པས། ད་ག་དེམ་ཅིག་སྦེ་ང་གིས་ཤོབ་རྐྱབ་སྟེ་སྦེ་ཏེ་ང་གིས་ཕྲང་མ་སླབ་པ་ཅིན་ང་གིས་ང་རའི་སློབ་དཔོན་མགུ་བསྐོར་ནི་ཨིན་པས། ང་རའི་སློབ་དཔོན་མགུ་བསྐོར་འབད་བ་ཅིན་ང་སྐྱེ་བ་ག་ཏེ་སྐྱེས་ཏེ་འབད་ས་ཅིག་རུང་ཏེ་ཁ་ནང་ལུ་ལྕེ་ཡི་དབང་པོ་མེདཔ་སྦེ་ཏེ་ཨ་ནི་བཟུམ་མའི་གི་མི་ལུ་སྐྱེས་ཏེ་འོང་མནོ། ཏེ་ང་བཅས་ར་སློབ་དཔོན་འདི་ཚུ་ཤོབ་རྐྱབ་པ་ཅིན་ཁ་ནང་གི་ལྕེ་ཡི་དབང་པོ་མེདཔ་སྦེ་ཨ་ནི་སྐྱེ་ཡི་ཟེར་ཨིན་མས་པ། ཏེ་ཨ་ནི་སྦེ་སྐྱེ་ནི་ཨིན་པས་ཟེར་མནོ་བསམ། ཏེ་ག་དེམ་ཅིག་སྦེ་ང་གིས་ཤོབ་རྐྱབ་སྟེ་འབད་ས་ཅིག་རུང་ངེའི་སློབ་དཔོན་འདི་མངོན་ཤེས་ཐོགས་པ་མེད་པ་ཨིན། ཏེ་སློབ་དཔོན་གྱིས་མཁྱེན་ནི་མས་ཟེར་དེ་སྦེ་མནོ། ཏེ་འཇིག་རྟེན་ནང་ལུ་མཁས་པའི་ཤེས་རབ་དང་ལྡན། ཏེ་རང་བཞིན་ཏེ་དེ་ལས་དྲང་པོ་སྦེ་གཡོ་སྒྱུ་མེདཔ་འགྱོ་བ་ཅིན་ཨ་ནི་ལྷ་འདི་ཚུ་གིས་དེ་ལུ་ཏེ་དེ་ལས་ཞབས་ཏོག་བསྙེན་བཀུར་འབད་དེ་སྦེ་འབདཝ་ཨིན་པས། ཏེ་མཁས་པའི་ཤེས་རབ་དང་ལྡན་ཏེ་འབད་ས་ཅིག་རུང་གཡོ་སྒྱུ་ཡོད་པ་ཅིན་ཏེ་གཞན་གྱི་སློབ་དཔོན་འབད་མི་བཏུབ་པས། གཞན་གྱིས་དེ་ལུ་གུས་བཀུར་དང་བརྩི་བཀུར་འདི་ཚུ་མི་ཞུ་བས། ག་དེམ་ཅིག་སྦེ་ཆོས་འདི་གི་རང་བཞིན་འདི་ཚུ་ཧ་གོ་ནི་གི་ཤེས་རབ་མེད་དེ་འབད་ས་ཅིག་རུང་ཏེ་དེ་ལུ་གཡོ་སྒྱུ་མེདཔ་འགྱོ་བ་ཅིན་ཏེ་དྲང་པོ་དྲང་བཞག་སྦེ་འབདཝ་འགྱོ་བ་ཅིན་ཏེ་གཞན་གྱི་དོན་འབད་མ་ཚུགས་ཏེ་འབད་ས་ཅིག་རུང་གཞན་ལུ་ཕན་བཏགས་མ་ཚུགས་ཏེ་འབད་ས་ཅིག་རུང་རང་གི་དོན་དག་འདི་འགྲུབ་ཚུགས་པས་ཟེར། ད་མི་རྩ་འགེངས་གཏི་མུག་ཅན་ནི་སྦེ་གཡོ་སྒྱུ་ཡོད་པ་ཅིན་ཨ་ནི་འཇིག་རྟེན་ནང་ལུ་དགྲ་ག་ར་གི་ནང་ལས་སྐྱོ་ཤོས་མ་རུངས་པ་འདི་ར་དེ་བརྩིཝ་ཨིན་པས། འདི་གིས་ག་ཅི་སླབ་སྟེ་འབད་ས་ཅིག་རུང་ཤོབ་རྐྱབ་སྟེ་སྦེ་རོགས་མགུ་བསྐོརཝ་ཨིན་ཟེར་དེ་སྦེ་སླབ་ཨིན་མས་ཟེར། ཏེ་ག་དེམ་ཅིག་སྦེ་ཚིག་བདེན་པ་ཅིག་སླབ་སྟེ་འབད་ས་ཅིག་རུང་མི་མང་ཆེ་ཤོས་ཀྱིས་ཏེ་ཡིད་ཆེས་པ་ལཱ་ཁག་ཡོད། ཏེ་ག་དེ་སྦེ་ཨིན་རུང་ང་གིས་ད་སློབ་དཔོན་ལུ་ཤོབ་རྐྱབ་སྟེ་སྦེ་སློབ་དཔོན་མགུ་སྐོར་རྐྱབ་ནི་འདི་ཏེ་རྩ་ལས་སྤུ་ལས་ར་མི་བཏུབ། ད་ང་རའི་གི་སློབ་དཔོན་ལུ་ཏེ་ཤོབ་མ་རྐྱབ་པར་ཕྲང་ཕྲང་ས་དྲང་པོ་དྲང་བཞག་སྦེ་ར་ཏེ་སླབ་དགོ་མནོ་སྟེ་སྦེ་ཏེ་དེ་ལས་ཁྱིམ་བདག་དཔལ་སྐྱེས་ཀྱིས་འཕགས་པ་མོའུ་འགལ་གྱི་བུ་ལུ་དེ་སྦེ་ཞུ་ཡི་ཟེར་མས། ད་ང་ཁྱིམ་ནང་ལུ་སྡོད་པའི་སྐབས་ལུ་ཏེ་དེ་ལས་ང་རའི་གི་བུ་དང་ཆུང་མ་འདི་ཚུ་གིས་ཏེ་དེ་ལས་གནོད་པ་བཀལ་སླབ་མི་ཉན་མ་བཏུབ་པས། ཏེ་དེ་གིས་སེམས་སྐྱོ་སྟེ་སྦེ་ཨིན་ཟེར། ད་ཁྱིམ་སྤངས་ཏེ་སྦེ་རབ་ཏུ་བྱུང་སྟེ་སྦེ་ཏེ་དབེན་པ་འཁོར་བའི་སྡུག་བསྔལ་ཞི་བ་ཅིག་མནོ་བསམ་བཏང་སྟེ་འབད་ས་ཅིག་རུང་ཏེ་དེ་ནང་ལུ་ཏེ་དགེ་སློང་ལོ་གཞོན་པ་འདི་ཚུ་གིས་ང་ལུ་ཚོད་བལྟ་བརྙས་བཅོས་འབད་ཨ་ནི་བཟུམ་འབད་སྦེ་ཏེ་ང་ལུ་གནོད་པ་བཀལ་སྦེ་ད་ཨ་ནི་སྦེ་འབདཝ་ཨིན་པས། དེ་འབད་ནི་འདི་ང་ག་ཏེ་སྡོད་རུང་ཏེ་སྟབས་བདེ་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཅིག་མིན་འདུག། དེ་འབད་ནི་འདི་གིས་ང་ཤི་ནི་ཨིན་ཟེར། ད་ཨ་ནི་ཤི་ནི་སྦེ་ཏེ་ཨ་ནི་སྦེ་རང་སྲོག་བཅད་ནི་སྦེ་ཨ་ནི་འབདཝ་ཨིན་ཟེར། ཏེ་ཨ་ནི་སྦེ་ཞུཝ་ད་ལུ་ཏེ་དེ་ལས་འཕགས་པ་མོའུ་འགལ་གྱི་བུ་གིས་ཏེ་ཨ་ནི་གོཝ་ཅིག་ཏེ་ཁོ་ལུ་སྐྱེ་བ་དང་འཆིའི་འཇིགས་པ་གི་སྒོ་ལས་སྦེ་ཁྱིམ་བདག་དཔལ་སྐྱེས་འདི་བདེ་སུ་ཅིག་མ་བཏུབ་པ་ཅིན་ཏེ་ཁོ་རབ་ཏུ་བྱུང་སྟེ་སྦེ་འབད་མི་འདི་དོན་དག་མེདཔ་འགྱོ་ནི་མས་མནོ་ཐུགས་བཞེད་གནང་ཞིནམ་ལས་ཏེ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ད་ཁྱོད་ར་ངེ་གི་ཆོས་གོས་ཀྱི་མཐའ་མ་ལུ་འགྲེང་སྟེ་སྦེ་བཟུང་སྨ་རེ། ཨ་ནི་ངེ་གི་ཆོས་གོས་ཀྱི་མཐའ་མ་འདི་མ་བཏང་སྨ་རེ་ཟེར། ད་ཨ་ནི་སྦེ་གསུངས་སྦེ་ཏེ་འཕགས་པ་མོའུ་འགལ་གྱི་བུ་ཡང་ནམ་མཁའ་ལས་ཕར་ཏེ་དེ་ལས་རླུང་གིས་སྤུ་འཐུ་འབག་འགྱོ་དོ་བཟུམ་སྦེ་ཨ་ནི་རྫུ་འཕྲུལ་གྱི་སྒོ་ལས་སྦེ་ཏེ་ནམ་མཁའ་ལས་ཕར་ཨ་ནི་སྦེ་འཕུར་ཏེ་སྦེ་ཏེ་བྱོན་ཡི་ཟེར་ཨིན་པས། ད་ཨ་ནི་བྱ་ཁྲ་གིས་བྱ་ཆུང་ཀུ་འཐུ་འབག་འགྱོ་དོ་བཟུམ་སྦེ་ཏེ་འཕགས་པ་མོའུ་འགལ་གྱི་བུ་གིས་རྫུ་འཕྲུལ་གྱིས་ནམ་མཁའ་ལས་ཕར་བྱོན་ཏེ་སྦེ་ཏེ་ང་བཅས་ར་མི་ལགཔ་ཕར་བརྐྱང་བ་དང་ཚུར་བསྐུམ་པའི་གི་ཡུན་ཙམ་ཅིག་ལུ་ཏེ་རྒྱ་མཚོ་གི་ཕར་ཁ་ལུ་ཨ་ནི་ཁྱིམ་བདག་དཔལ་སྐྱེས་འབག་སྦེ་ཨ་ནཱ་ལུ་ལྷོད་སོ་ཡི་ཟེར་མས། ད་ཨ་ནི་རྒྱ་མཚོའི་འགྲམ་ནང་ལུ་འཕགས་པ་མོའུ་འགལ་གྱི་བུ་དེ་ནང་ལུ་ཏེ་ལྷོདཔ་ད་ལུ་རྒྱ་མཚོའི་འགྲམ་དེ་ནང་ལུ་ཏེ་ཨམ་སྲུ་ཅིག་ཤི་ཚར་བའི་གི་རོ་གནམ་མེད་ས་མེད་མཛེས་ཏོག་ཏོ་རོ་ག་ནི་བ་བཟངམ། ཏེ་ཨ་ནི་བུམོ་ག་ནི་ཨ་ནི་བུམོ་ཤི་ཤི་གི་རོ་ག་ནི་བ་མཛེསཔ་ཅིག་ལུ་ཏེ་དེ་ལས་སྦུལ་ཅིག་གིས་ཁ་ཡི་ནང་ཁོག་ནང་ལས་སྦེ་འཛུལ་ཏེ་སྦེ་ལྷ་པ་ནང་ལས་ཐོན། མིག་ཏོ་གི་ནང་ཁོག་ནང་ལས་འཛུལ་ཏེ་སྦེ་རྣམ་ཅོ་གི་ནང་ན་ལས་ཏེ་དེ་ལས་ཐོན་སྦེ་ད་ཨ་ནི་སྦེ་འབད་ས་མཐོང་ཅི་ཟེར་མས། ཏེ་དེ་ལས་ཨ་ནི་མཐོངམ་ད་ལུ་ཏེ་དགེ་སློང་ད་དཔལ་སྐྱེས་ཀྱིས་འཕགས་པ་མོའུ་འགལ་གྱི་བུ་ལུ་ད་ཨ་ནི་སྦེ་ཨམ་སྲུ་ཏེ་ཤི་ཚར་བའི་གི་རོ་གནམ་མེད་ས་མེད་མཛེས་ཏོག་ཏོ། ཏེ་དེ་ནང་ལས་ཕར་སྦུལ་འདི་ཁ་ནང་ལས་སྦེ་ལྷ་པ་ནང་ལས་ཕར་འཛུལ་ལྷ་པ་ནང་ལས་སྦེ་རྣམ་ཅོ་ནང་ལས་ཕར་འཛུལ་འབད་མི་འདི་ཏེ་ག་ཅི་ཨིན་ན་ཟེར་ཞུཝ་ད་ལུ་མོའུ་འགལ་གྱི་བུ་གིས་ཏེ་ད་ལྟོ་ཁྱོད་ལུ་སླབ་པའི་གི་དུས་ཚོད་མེན། ནམ་ཏེ་དུས་ལ་བབ་པའི་སྐབས་ལུ་ང་གིས་ཁྱོད་ལུ་བསྟན་གེ་ཟེར་སླབ་གེ་ཟེར་ད་ཨ་ནི་སྦེ་གསུངས་ཏེ་སྦེ་བྱོན་ཡི་ཟེར་མས། ཏེ་ཨ་ཚུ་ད་ཉི་ཚེ་གི་དམྱལ་བ་ཨིན་མས་ནི་སེམས་ཅན། དོ་རུང་ཏེ་དེ་ལས་ཁྱིམ་བདག་དཔལ་སྐྱེས་དང་མོའུ་འགལ་གྱི་བུ་ནཱ་ལས་ཕར་སྦེ་འགྱོཝ་ད་ལུ་ཏེ་ཨམ་སྲུ་ཅིག་གིས་ཟངས་སྦོམ་ཅིག་བཙུགས་ཏེ་སྦེ་ཨ་ནི་ཟངས་ཀྱི་ནང་ཁོག་ནང་ལུ་ཆུ་བླུགས་ཏེ་སྦེ་འོག་ལས་མེ་ཕུ་སྟེ་སྦེ་ཏེ་ཆུ་འདི་ཁོལ་ཚརཝ་ཅིག་ཨ་ནི་ཨམ་སྲུ་འདི་མོ་ར་ཏེ་གོ་ལ་ཕུད་དེ་སྦེ་ཨ་ནི་ཟངས་ཁོལ་ཁོལ་འདི་གི་ནང་ཁོག་ནང་ལུ་ཏེ་ཨ་ནི་ཨམ་སྲུ་འདི་མོ་ར་འཛུལཝ་ཅིག་ཏེ་ཡུདཔ་ཐེངས་ཅིག་གུ་མོ་རའི་གི་གཟུགས་ཀྱི་སྐྱ་དང་སྤུ་ག་ར་ཕར་བྱི་འགྱོ་སྟེ་སྦེ་ཤ་ཡང་ཚོ་སྟེ་སྦེ་ ཏེ་རུ་ཏོག་འདི་ཚུ་ཕར་བྱི་འགྱོ། དེ་ལས་ཆུ་ལུད་དེ་སྦེ་འབདཝ་ད་ལུ་ད་ཨ་ནི་ཟངས་འདི་ནང་ལས་ཆུ་ལུད་འགྱོཝ་ད་ལུ་ཏེ་རུ་ཏོག་འདི་ཚུ་ག་ར་ཕྱི་ཁ་ལུ་ཅ་ཧྲི་རི་སྦེ་ད་ཨ་ནི་སྦེ་ཐོན་འགྱོཝ་ཨིན་པས་ཟེར་མས། དོ་རུང་རུ་ཏོག་འདི་ཁ་ལུ་རླུང་ཕུ་སྟེ་སྦེ་རླུང་གིས་རེགཔ་ཅིག་དེ་མ་ཐག་ཏུ་ལུ་དོ་རུང་ཨ་ནི་ཟངས་ཀྱི་ཕྱེད་ཀ་ལུ་མི་ཨམ་སྲུ་ཅིག་ལུ་འགྱུར་ཏེ་སྦེ་ཏེ་དེ་ལས་ཟངས་ཀྱི་ནང་ཁ་ནང་ལུ་བཙོ་མི་གི་ཏེ་ཤ་འདི་ཚུ་ག་ར་འཐུ་སྟེ་སྦེ་ཏེ་ཟཝ་ཨིན་པས་ཟེར་མས། ད་ཨ་ནི་བཟུམ་འབད་མི་མཐོངམ་ད་ལུ་ཁྱིམ་བདག་དགེ་སློང་དཔལ་སྐྱེས་འདྲོགས་ཏེ་སྦེ་ཏེ་དེ་ལས་བ་སྤུ་ཡར་ལངས་ཏེ་སྦེ་ཏེ་འཕགས་པ་མོའུ་འགལ་གྱི་བུ་ལུ་སློབ་དཔོན་དེ་བཟུམ་མའི་ཤ་ཟ་མི་འདི་ག་ཨིན་ན་ཟེར་ཞུཝ་ད་ཏེ་འཕགས་པ་མོའུ་འགལ་གྱི་བུ་གིས་ཏེ་ནམ་ཅིག་ཚེ་དུས་ལ་བབ་པའི་སྐབས་ལུ་ང་གིས་ཁྱོད་ལུ་སྟོན་གེ་ཟེར་དེ་སྦེ་གསུངས་ཡི་ཟེར་མས། ཏེ་འཕགས་པ་མོའུ་འགལ་གྱི་བུ་དང་དགེ་སློང་དཔལ་སྐྱེས་གཉིས་ནཱ་ལས་ཕར་སྦེ་འགྱོཝ་ད་ལུ་ཏེ་དེ་ལས་ཤིང་སྦོམ་ཅིག་ཏེ་ཤིང་འདི་ལུ་ཡལ་ག་དང་ལོ་མ་ཏེ་ལྟེམ་ལྟེ་སྦེ་འདུག་ཟེར་མས། ད་ཨ་ནི་ཤིང་འདི་གི་ནང་ལུ་ཁབ་ཀྱི་མགུ་ཏོ་བཟུམ་ཅིག་གི་ས་ཏོ་ཡང་མེད་པར་ད་ཨ་ནི་ཤིང་འདི་ཁ་ལུ་ཏེ་སྲིནམ་འབུཔ་ལྟེམ་ལྟེ་གིས་ཟ་སྟེ་སྦེ་ཏེ་འབདཝ་ད་ལུ་ཨ་ནི་གི་ནང་ཁོག་ནང་ལས་ཏེ་སྐད་རྐྱབ་སྟེ་སྦེ་ཏེ་ངུཝ་ཨིན་པས་ཟེར་མས། ད་ཨ་ནི་སྐད་རྐྱབ་སྟེ་སྦེ་ངུ་བའི་སྒྲ་འདི་ཏེ་སེམས་ཅན་དམྱལ་བ་གི་སྒྲ་བཟུམ་སྦེ་ཨིན་པས་ཟེར་མས། ཨ་ནི་དགེ་སློང་དཔལ་སྐྱེས་ཀྱིས་གོ་སྟེ་སྦེ་ཏེ་འཕགས་པ་མོའུ་འགལ་གྱི་བུ་ལུ་དེ་བཟུམ་སྦེ་གི་སྒྲ་ཧན་ཏོང་ཏོ་མེད་མི་འདི་ཏེ་ག་གི་སྐད་ཨིན་ན་ཟེར་ཞུཝ་ད་ཏེ་འཕགས་པ་མོའུ་འགལ་གྱི་བུ་གིས་ད་ལྟོ་སྟོན་པའི་གི་དུས་ཚོད་ལུ་མ་བབ། ནམ་དུས་ཚོད་ལུ་བབ་པའི་སྐབས་ལུ་སྟོན་འོང་ཟེར་དེ་སྦེ་གསུངས་ཡི་ཟེར་ཨིན་པས། དོ་རུང་ནཱ་ལས་ཕར་སྦེ་མོའུ་འགལ་གྱི་བུ་དང་དགེ་སློང་དཔལ་སྐྱེས་གཉིས་ནཱ་ལས་ཕར་སྦེ་བྱོནམ་ད་ལུ་ཏེ་དེ་ལས་ཕར་ཏེ་ཅིག་ཁར་ལྷོདཔ་ད་ལུ་དོ་རུང་མི་གི་ལུས་ལུ་གཅན་གཟན་གྱི་མགོ་འབད་མི་ཏེ་ཡི་དྭགས་ལེ་ཤ་གིས་ཏེ་མི་ཅིག་ཏེ་དེ་ལས་མི་ཅིག་ལུ་མཐའ་བསྐོར་ཏེ་སྦེ་སྡོད་ཞིནམ་ལས་ཏེ་ལག་པ་ལུ་མདའ་དང་གཞུ་འབག། ཨ་ནི་ཡི་དྭགས་འདི་ཚུ་ཏེ་དེ་ལས་མདའ་ཁ་ལུ་མེ་འབར་སྦེ་འབད་ཞིནམ་ལས་ཨ་ནི་དེ་ནང་ཡོད་མི་གི་ཏེ་མི་ག་ར་གིས་ཨ་ནི་མི་འདི་ལུ་མདའ་རྐྱབ་སྟེ་སྦེ་ཏེ་འབདཝ་ད་ལུ་ཏེ་མདའ་ག་ར་གཅིག་སྦེ་འགྱོ་སྟེ་སྦེ་ཨ་ནི་སྦེ་ཏེ་འབད་ས་ཏེ་མཐོང་ཅི་ཟེར་མས། ཏེ་དེ་བཟུམ་མའི་སྡུག་བསྔལ་གནམ་མེད་ས་མེད་མྱོང་ས་ལུ་ཏེ་དགེ་སློང་དཔལ་སྐྱེས་ཀྱིས་མཐོང་སྟེ་སྦེ་དེ་བཟུམ་མའི་གི་སྡུག་བསྔལ་འདི་བཟོད་གླགས་མེདཔ་མྱོང་མི་འདི་ཏེ་ག་ཨིན་ན་ཟེར། དེ་བཟུམ་མའི་སྡུག་བསྔལ་མྱོང་སྟེ་འབད་ས་ཅིག་རུང་ཏེ་བྱོག་འགྱོ་མ་ཚུགས་མི་འདི་ག་ཨིན་ན་ཟེར། ཏེ་འཕགས་པ་མོའུ་འགལ་གྱི་བུ་ལུ་ཞུཝ་ད་ལུ་མོའུ་འགལ་གྱི་བུ་གིས་ཏེ་ཨ་ཙི་ཅིག་སྒུག་སྡོད་ཟེར། དུས་ལ་བབ་པའི་སྐབས་ལུ་སྟོན་འོང་ཟེར་དེ་སྦེ་གསུངས་ཡི་ཟེར་མས། དོ་རུང་མོའུ་འགལ་གྱི་བུ་དང་དགེ་སློང་དཔལ་སྐྱེས་གཉིས་ནཱ་ལས་ཕར་སྦེ་འགྱོཝ་ད་ལུ་ཏེ་རི་ཅིག་གི་སྦོ་ལོགས་ཁ་ལུ་རལ་གྲི་དང་མཚོན་ཆ་ཧོ་ཙག་ཙག་ཏེ་དེ་ལས་འདུག་ཟེར་མས། མཚོན་ཆ་ཧོ་ཙག་ཙག་ཚུ་བཙུགས་བཞག་ནུག་ཟེར་མས། ཏེ་དེ་ལས་ཨ་ནི་ཁ་ལུ་དེ་ལས་མི་ཅིག་ཡར་རིའི་མགུ་ཏོ་ཁ་ལས་ཏེ་རྒྱུག་སྟེ་སྦེ་ཏེ་འོངམ་ད་ལུ་རལ་གྲི་དང་མཚོན་ཆ་ཧོ་ཙག་ཙག་འདི་ཚུ་ཨ་ནི་མི་འདི་ཁ་ལུ་ཟུག་སྟེ་སྦེ་ཏེ་དེ་ལས་གཟུགས་འདི་ཚུ་ག་ར་རལ། དོ་རུང་ཏེ་དེ་ལས་ཨ་ནི་སྦེ་རལ་གྲི་དང་མཚོན་ཆ་ཧོ་ཙག་ཙག་བཙུགས་བཞག་བཞགཔ་འདི་ཁ་ལུ་དོ་རུང་མི་འདི་ཏེ་དེ་ལས་གཙང་ཐང་མིན་འདུག་པར་རྒྱུག་རྒྱུག་སྟེ་སྦེ་འབད་དོ་རུང་ཨ་ནི་མི་འདི་གི་གཟུགས་ལུ་ཟུག། མི་འདི་གི་གཟུགས་ག་ར་ཕར་གཤག་བཏང་སྦེ་ད་ཨ་ནི་སྦེ་འབད་ས་ལུ་དགེ་སློང་དཔལ་སྐྱེས་ཀྱིས་མཐོང་སྟེ་སྦེ་དོ་རུང་མོའུ་འགལ་གྱི་བུ་ལུ་འདི་ག་ཅི་ཨིན་ན་ཟེར་ཞུཝ་ད་ལུ་ཏེ་མོའུ་འགལ་གྱི་བུ་གིས་ཏེ་དུས་ལ་བབ་པའི་སྐབས་ལུ་སྟོན་གེ་ཟེར་གསུངས་ཡི་ཟེར་མས། དོ་རུང་ནཱ་ལས་ཕར་སྦེ་འགྱོཝ་ད་ལུ་ཏེ་དེ་ལས་རུ་ཏོ་གི་རི་གནམ་མེད་ས་མེད་སྦོམ་དཔག་ཚད་700དེ་ཅིག་ཡོད་མི་ཅིག། ཏེ་ཨ་ནི་ཁ་ལུ་ཏེ་དེ་ལས་ནམ་མཁའ་ལས་ཉི་མའི་སྒྲིབ་སྟེ་སྦེ་ཏེ་གནག་དུང་དུ་ཏེ་རྒྱ་མཚོ་ཡང་ད་ཨ་ནི་རི་འདི་གི་གྲིབ་མ་གིས་སྒྲིབ་སྟེ་སྦེ་ཏེ་གནག་དུང་དུ་འབད་མི་ཅིག་ཁ་ལས་ཕར་ཏེ་འཕགས་པ་མོའུ་འགལ་གྱི་བུ་ཏེ་འཛེགས་ཏེ་སྦེ་ཨ་ནི་ང་བཅས་ར་གཟུགས་ཀྱི་རྩིབ་ལོགས་ཀྱི་རུ་ཏོ་ཅིག་གི་ནང་ལས་ཕར་སྦེ་ཏེ་དེ་ལས་བྱོནམ་ད་ལུ་དེའི་རྟིང་བདའ་སྟེ་སྦེ་ཁྱིམ་བདག་དཔལ་སྐྱེས་ཁོ་ར་འགྱོ་དོ་ཟེར་ཨིན་པས། ཏེ་དེ་ལས་མཚམས་ཀྱི་ཏེ་ཁྱིམ་བདག་དཔལ་སྐྱེས་ཀྱིས་ད་ང་སློབ་དཔོན་དང་དེ་ནང་ལུ་ཁ་འཕྱལ་ནི་ཨིན་པས། ཏེ་ད་ཧེ་མ་མཐོང་མི་འདི་ཚུ་ཏེ་ག་ཅི་ག་ཅི་ཨིན་ན་ཏེ་ཞུ་དགོ་པས་མནོ་སྟེ་སྦེ་ཏེ་དེ་ལས་སློབ་དཔོན་འཕགས་པ་མོའུ་འགལ་གྱི་བུ་ལུ་ཏེ་ང་གིས་ཧེ་མ་མཐོང་མི་གི་རིགས་འདི་ཚུ་ག་ཅི་ག་ཅི་ཨིན་ན་ད་ཨ་ཚུ་གི་སྐོར་ལས་གསུང་གནང་ཟེར་ཏེ་ཞུཝ་ད་ལུ་འཕགས་པ་མོའུ་འགལ་གྱི་བུ་གིས་བཏུབ་ད་དུས་ལ་བབ་ཅི་ད་ང་གིས་ཁྱོད་ལུ་སྟོན་གེ་ཟེར་ཏེ་དེ་སྦེ་གསུངས་ཡི་ཟེར་མས། ཏེ་ད་ཅི་འགོ་དང་དང་པ་ར་ཏེ་དེ་ལས་ཁྱིམ་བདག་དཔལ་སྐྱེས་ཀྱིས་ཏེ་རྒྱ་མཚོ་གི་འགྲམ་ནང་ལུ་ཏེ་ཨམ་སྲུ་ཤི་འཕོས་མ་ཐག་པའི་གི་རོ་གནམ་མེད་ས་མེད་ཏེ་མཛེས་ཏོག་ཏོ་ཏེ་རོ་མཚན་དང་ལྡན་པ་ཅིག་ལུ་ཏེ་སྦུལ་ཅིག་ཁའི་ནང་ཁོག་ནང་ལས་སྦེ་ལྷ་པ་ནང་ཐོན། ལྷ་པ་ནང་ལས་སྦེ་ཏེ་རྣམ་ཅོ་ནང་ཁོག་ནང་ད་ཨ་ནི་སྦེ་འགྱོ་སྟེ་སྦེ་རོ་འདི་གི་ནང་ལས་ཕར་ཏེ་འགྱོ་སྦེ་ཏེ་འབད་མི་ཅིག་མཐོང་སྟེ་སྦེ་ཏེ་མོའུ་འགལ་གྱི་བུ་ལུ་ཏེ་ག་ཅི་ཨིན་ན་ཟེར་ཁྱིམ་བདག་དགེ་སློང་དཔལ་སྐྱེས་ཀྱིས་ཞུ་ཡོད་སྨོ། ད་ཨ་ནི་གི་སྐོར་ལས་གསུང་གནངམ་ཨིན་པས། ཨ་ནི་ད་ཅི་ཏེ་མཐོང་མི་གི་ཨམ་སྲུ་ད་ཨམ་སྲུ་གནམ་མེད་ས་མེད་ཏེ་མཛེས་ཏོག་ཏོ་སྦེ་ད་ཨ་ནི་སྦེ་མཐོང་མི་འདི་ ཏེ་ད་ཁྱོད་ག་ཨིན་ན་ཤེས་དགོ་མནོ་འགྱོ་བ་ཅིན་ཨ་ནི་རྒྱལ་པོའི་ཁབ་ནང་ལུ་སརྦ་ཆེན་པོ་ཟེར་མི་གི་ཏེ་ཕོ་སྐྱེས་འདི་གི་ཨམ་སྲུ་ཅིག་ཡོད་ཟེར། ཏེ་གནམ་མེད་ས་མེད་ངོ་འདྲེ་འཇའ་རིསམོ། ཏེ་མོ་རའི་རྨགཔ་འདི་ལུ་གནམ་མེད་ས་མེད་བྱམས་བརྩེ་ཆེ་དྲགས་ཨིན་ཟེར། ཨ་ནི་གི་དུས་ཚོད་ནང་ལུ་ཨ་ནི་སརྦ་ཟེར་མི་གི་ཚོང་དཔོན་འདི་ཏེ་རྒྱ་མཚོ་ནང་ལུ་ནོར་བུ་ལེན་པར་འགྱོཝ་ད་ལུ་ཏེ་ཁོ་རའི་གི་ཆུང་མ་འདི་དང་ཨམ་སྲུ་འདི་དང་ཁ་འབྱལ་མ་ཁོམ་པར་ཏེ་ཁོ་རའི་ཨམ་སྲུ་འདི་འཁྱིད་དེ་སྦེ་ཚོང་པ་500་དང་གཅིག་ཁར་ལུ་ཏེ་རྒྱ་མཚོ་ནང་ལུ་ནོར་བུ་ལེན་པར་འགྱོཝ་ད་ལུ་ད་ཨ་ནི་ཨམ་སྲུ་འདི་ཨ་རྟག་ར་ཏེ་ཤིང་གསུམ་འབད་མི་གི་མགུ་ཏོ་བསྡུས་ཏེ་སྦེ་ཏེ་དེ་ལས་ང་བཅས་ར་དུང་ཁྱིམ་བཟུམ་སྦེ་བཟོ་ཞིནམ་ལས་ད་ཨ་ནི་ཁ་ལུ་མེ་ལོང་བཞག་སྟེ་སྦེ་ཨ་ནི་ཨམ་སྲུ་འདི་མེ་ལོང་ར་བལྟ་སྡོད་པས་ཟེར། ཏེ་མེ་ལོང་ར་བལྟ་སྡོདཔ་ད་ལུ་ཏེ་མོ་རའི་གི་གདོང་འདི་མོ་ར་གིས་མཐོང་སྟེ་སྦེ་ཏེ་མོ་རའི་གི་གདོང་འདི་མོ་ར་ཏེ་འཇའ་རིསམོ་འདུག་མནོ་སྟེ་སྦེ་ཏེ་མོ་ར་ཨ་ནི་མོ་རའི་གི་གདོང་ཁ་ལུ་ཆགས་པ་སྐྱེས་ཏེ་སྦེ་སྡོད་དེ་ཨིན་ཟེར། ཏེ་ཨ་ནི་སྦེ་ཏེ་རྒྱ་མཚོ་ནང་ལུ་གྲུ་འདི་འགྱོཝ་ད་ལུ་ཏེ་དེ་ལས་རྒྱ་མཚོ་གི་ནང་ཁོག་ནང་ལུ་རུས་སྦལ་ཏེ་གནམ་མེད་ས་མེད་སྦོམ་ཅིག་དང་གྲུ་འདི་ཁ་ཐུག་རྐྱབ་སྟེ་སྦེ་ཏེ་གྲུ་འདི་ཞིག་སྟེ་སྦེ་ཚོང་པ་500་འདི་ཨ་ནཱ་ཏེ་རྒྱ་མཚོ་འདི་ནང་ལུ་ཤི་སོ་པས་ཟེར། ཏེ་རྒྱ་མཚོ་ནང་ལུ་ཤིཝ་ད་ལུ་ཏེ་ཨ་ནི་རྒྱ་མཚོ་ནང་ལུ་ཏེ་ཀླུ་འདི་ཚུ་གཙང་སྦྲ་ལུ་དགའ་ཨ་ནི་འབད་ནི་འདི་གིས་རྒྱ་མཚོ་ནང་ལུ་རོ་བཞག་མི་བཏུབ་ཟེར། ཏེ་དེ་འབད་ནི་འདི་གིས་ཨ་ནི་ཚོང་པ་500་ཤི་ཤི་གི་རོ་འདི་ཆུ་གིས་ཕུལ་ཕུལ་ཕུལ་སྦེ་ཏེ་རྒྱ་མཚོ་མཐའ་མ་བསྐྱལ་དགོ་ཨིན་ཟེར། ཏེ་ང་བཅས་ར་མི་ཤི་བའི་སྐབས་ལུ་ཏེ་ཤི་བའི་སྐབས་ག་ཅི་གི་ཉོན་མོངས་པ་ཤུགས་ཆེ་དྲགས་སྦེ་ཡོད་པ་ཅིན་ཏེ་ཨ་ནི་གི་རྐྱེན་འབད་དོ་མས། དེ་འབད་ནི་འདི་གིས་ཏེ་ང་བཅས་ར་ག་ཅི་ལུ་ཆགས་ཏེ་འབད་ས་ཅིག་རུང་ཤི་བའི་སྐབས་ལུ་ཏེ་ཨ་ནཱ་ལུ་སྐྱེ་འོང་མི་ཨིན་ཟེར་མས་པ། རང་གི་རྒྱུ་ཅ་ལ་ག་ཅི་ལུ་ཏེ་ཕར་ཆགས་པ་སྤང་མ་ཚུགས་པར་ཏེ་ཆགས་པ་དང་ཞེན་པ་ཡོད་པ་ཅིན་ཨ་ནཱ་ལུ་ཏེ་དེ་ལས་སྐྱེ་འོང་མི་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་ད་ཨ་ནི་ཨམ་སྲུ་ཏེ་ད་ཅི་ཡང་ཁོང་གིས་མཐོང་མི་རྒྱ་མཚོ་གི་མཐའ་མ་ལུ་ཨམ་སྲུ་ཤི་ཤི་རོ་གནམ་མེད་ས་མེད་འཇའ་རིསམོ། ད་ཨ་ནི་ཨམ་སྲུ་ཤི་ཤི་རོ་འཇའ་རིསམོ་འདི་གི་ཏེ་ནཱ་ལས་ཕར་སྦུལ་ཅིག་སྦུལ་འདི་གིས་ཏེ་ཁ་ལས་སྦེ་ལྷ་པ་ནང་འཛུལ། ལྷ་པ་ནང་ལས་སྦེ་རྣམ་ཅོ་ནང་འཛུལ་སྦེ་ད་ཨ་ནི་སྦེ་སྡོད་མི་འདི་ཨ་ནི་ཚོང་དཔོན་འདི་གི་ཨམ་སྲུ་ཏེ་དེ་ལས་གྲུ་ཞིག་པའི་སྐབས་ལུ་ཏེ་ཤི་མི་གི་ཨ་ནི་ཨམ་སྲུ་འདི་ཏེ་མེ་ལོང་བལྟ་སྟེ་སྦེ་མོ་རའི་གི་གདོང་ལུ་མོ་རའི་གི་གཟུགས་ལུ་མོ་ར་གནམ་མེད་ས་མེད་ཆགས་པ་སྐྱེས་ནུག་སྨོ། ཨ་ནི་གི་ཨམ་སྲུ་ཨ་ནི་ཚོང་དཔོན་འདི་གིས་འཁྱིད་འགྱོ་མི་གི་ཏེ་ཨམ་སྲུ་འདི་ཨིན་དོ་ཨིན་མས། དོ་རུང་ཁྱིམ་བདག་དགེ་སློང་དཔལ་སྐྱེས་ཀྱིས་མོའུ་འགལ་གྱི་བུ་ལུ་དེ་སྦེ་ཞུ་ནུག། ཏེ་ག་ཟེར་མི་འདི་དམྱལ་བ་ནང་ལུ་སྐྱེཝ་ཨིན་ན་ཟེར། དམྱལ་བ་ནང་ལུ་སྐྱེ་ནི་ལུ་དགའ་མི་འདི་ག་ཨིན་ན་ཟེར། ཏེ་དམྱལ་བ་ནང་སྐྱེ་ནི་ལུ་དགའཝ་འདྲ་བ་ཅིན་ཏེ་དམྱལ་བ་ནང་ལུ་སྐྱེཝ་ཨིན་ན་ཟེར། ཏེ་ཨ་ནི་སྦེ་ཞུཝ་ད་ལུ་ཏེ་དེ་ལས་འཕགས་པ་མོའུ་འགལ་གྱི་བུ་གིས་དགེ་སློང་དཔལ་སྐྱེས་ལུ་དེ་སྦེ་གསུངས་ནུག། ང་བཅས་ར་སེམས་ཅན་ག་འབད་རུང་དཀོན་མཆོག་གསུམ་གྱི་དཀོར་དཀོན་མཆོག་གསུམ་ལུ་ཕུལ་ཕུལ་གྱི་ནོར་རང་གི་ཨརཝ་བརྐུཝ་འདྲ་བ་ཅིན། རང་གི་ཨའི་དང་ཨ་པ་གི་རྒྱུ་ནོར་ལོངས་སྤྱོད་རང་གི་ཨརཝ་བརྐུ་བ་ཅིན། ཏེ་དེ་ལས་མི་བསད་དེ་སྦེ་ཨ་ནི་བཟུམ་སྦེ་སྦེ་གི་སྡིག་པ་འབདཝ་འདྲ་བ་ཅིན་ཨ་ནི་མེ་འབར་ཏེ་སྦེ་སྦེ་གི་སེམས་ཅན་དམྱལ་བ་ནང་ལུ་སྐྱེས་ཏེ་སྦེ་ཏེ་དེ་སྦེ་སྡུག་བསྔལ་མྱོང་དགོཔ་ཨིན་ཟེར། ཏེ་དེ་ལས་དམྱལ་བ་ནང་ལུ་ཏེ་དེ་ལས་མེ་འབར་ཏེ་སྦེ་ཨ་ནི་སྦེ་སྡུག་བསྔལ་མྱོང་འོང་ལས་ཨ་ནི་དམྱལ་བ་ནང་ལུ་མེ་འབར་ས་ལུ་སྐྱེ་མི་གི་མི་དེ་གིས་ཏེ་རླུང་དེ་ལས་བསིལ་ཏོང་ཏོ་ཨ་ནི་ར་རེ་བ་བསྐྱེད་དེ་སྦེ་ཏེ་ཨ་ནི་གི་ནད་ཀྱིས་གཟིར་ཏེ་སྦེ་ཏེ་སེམས་ཁ་ལུ་མེ་འདོདཔ་ཨིན་ཟེར། ཨ་ནི་སེམས་ཁ་ལུ་མེ་དགོ་ནི་གི་མནོ་བསམ་བཏངམ་ཨིན་ཟེར། དེ་ལས་དེ་གིས་སྦེ་ཏེ་དེ་ལས་མེའི་ནང་ཁོག་ནང་ལུ་ཏེ་འགྱོ་ནི་ཚུ་ནང་འགྱོ་ཅི་ཏེ་ཤི་སྟེ་སྦེ་ཏེ་མེ་འབར་ཡི་གི་སེམས་ཅན་དམྱལ་བ་ནང་ལུ་སྐྱེཝ་ཨིན་ཟེར། དེ་ལས་དེ་བཟུམ་སྦེ་སངས་རྒྱས་ལུ་ཕུལ་ཕུལ་གྱི་དཀར་མེ་རིན་པོ་ཆེ་སངས་རྒྱས་ལུ་ཕུལ་ཕུལ་གྱི་དགེ་འདུན་ལུ་ཕུལ་ཕུལ་གྱི་མེ་དཀར་མེ་ཤིང་འདི་ཚུ་ཨརཝ་བརྐུ་འགྱོ་བ་ཅིན། དེ་ལས་དགེ་འདུན་བཞུགས་ས་གི་ཁྱིམ་དང་འདི་ཚུ་ཕར་བཤིག་བཏང་བ་ཅིན། དེ་ལས་ཆོས་འཆད་ས་གི་ཁྱིམ་འདི་ཚུ་ཕར་བཤིག་བཏང་འགྱོ་བ་ཅིན། དགུན་གྱང་ཡི་དུས་ལུ་ཕ་རོལ་པོ་མི་གཞན་གྱི་གོ་ལ་འཕྱོག་པ་ཅིན། དེ་ལས་རང་ལུ་དབང་ཚད་ཡོདཔ་ལུ་བརྟེན་ཏེ་སྦེ་དེ་ལས་བྱ་རོག་ཕོ་དང་བྱ་རོག་མོ་འདི་ཚུ་ཏེ་དེ་ལས་ཨ་ནི་གནམ་མེད་ས་མེད་བྱང་ས་ལུ་བཏོན་བཞགཔ་འདྲཝ། དེ་ལས་མི་གཞན་གྱི་གོ་ལ་འཕྱོག་སྟེ་སྦེ་མི་གཞན་གུ་ལུ་ཆུ་བླུགསཔ་འདྲཝ། གཞན་གྱི་གོ་ལ་བཤུ་སྟེ་སྦེ་འཕྱོགཔ་འདྲཝ། ཏེ་དེ་བཟུམ་མའི་གི་ཁ་ན་མ་ཐོ་བའི་ལས་ཀྱི་སྡིག་པ་འབད་མི་འདི་ཏེ་དེ་ལས་ཨ་ནི་ཆུ་ཚ་ཏོག་ཏོ་ཡོད་པའི་གི་ཏེ་དེ་ལས་སེམས་ཅན་དམྱལ་བ་གི་ནང་ལུ་སྐྱེས་ཏེ་སྦེ་དེ་སྦེ་འབདཝ་ཨིན་ཟེར། ཨ་ནི་མི་འདི་ཏེ་དེ་ལས་ད་དེ་ནང་ལུ་ཆུ་གནམ་མེད་ས་མེད་ཚ་ཏོག་ཏོ་ཡོད། ཨ་ནི་འབད་སྒང་ལས་ཚ་བའི་ནད་ཀྱིས་གཟིར་ཏེ་སྦེ་ཨ་རྟག་ར་ཏེ་བསིལ་ཏོང་ཏོ་ཨ་ནི་ཏེ་དགོ་ནི་གི་མནོ་བསམ་བཏང་སྟེ་སྦེ་ཏེ་འབདཝ་ད་ལུ་དེ་ལས་ཨ་ནི་ནང་ལས་ཤི་འགྱོ་སྟེ་སྦེ་ཏེ་སེམས་ཅན་དམྱལ་བ་ནང་ལུ་སྐྱེཝ་ཨིན་ཟེར། ད་དམྱལ་བ་ནང་ལུ་སྐྱེས་ཏེ་སྦེ་དམྱལ་བ་གྲང་དམྱལ་བརྒྱད་ཨུཏྤལ་ལྟར་རྒྱས་པ་པདྨ་ལྟར་རྒྱས་པ་ཀུ་མུད་ལྟར་རྒྱས་པ་ཏེ་པུཎྜ་རི་ཀ་ལ་སོགས་པའི་ཨ་ནི་སེམས་ཅན་དམྱལ་བ་ནང་ལུ་སྐྱེས་ཏེ་སྦེ་ཨ་ནི་སྦེ་འབདཝ་ཨིན་ཟེར། ཨ་ནི་གྲང་བའི་གི་དམྱལ་བ་ནང་ལུ་སྡུག་བསྔལ་མྱོང་བའི་སྐབས་ལུ་ཏེ་ཨ་ནི་གྲང་བའི་དམྱལ་བ་ནང་ལུ་སྡུག་བསྔལ་མྱོང་མི་སེམས་ཅན་དེ་གི་ལུས་ཀྱི་ཤ་ག་ར་ཁམ་ཏོག་ཁམ་ཏོག་སྦེ་ཏེ་དེ་ལས་ཡུལ་སྔོ་དོ་བཟུམ་སྦེ་ཨ་ནི་སྦེ་ང་བཅས་ག་འགྱོ་གྲུམ་འགྱོ་ ཏེ་མགུ་དང་རུ་ཏོ་རུས་པ་འདི་ཚུ་ཏེ་དུམ་བུ་བརྒྱ་དང་སྟོང་སྦེ་ཨ་ནི་སྦེ་ག་འགྱོ་གྲུམ་འགྱོ་སྦེ་ཏེ་འབདཝ་ཨིན་ཟེར་གསུངས་ནུག། ཏེ་ཨ་ནི་སྦེ་འཕགས་པ་མོའུ་འགལ་གྱི་བུ་གིས་ད་དམྱལ་བ་ནང་ལུ་སྐྱེ་མི་འདི་ཚུ་ཏེ་དམྱལ་བ་ནང་ལུ་སྡུག་བསྔལ་མྱོང་ཐངས་མ་འདྲཝ་མ་འདྲཝ་ཡོདཔ་ད་འདི་ཚུ་ལས་ག་ཅི་ག་ཅི་བཟུམ་བསགས་པ་ཅིན་སྡུག་བསྔལ་མྱོང་ཐངས་མ་འདྲཝ་ག་བཟུམ་སྦེ་སྐྱེ་ཨིན་ན་ཏེ་ཨ་ཚུ་གི་སྐོར་ལས་ཏེ་དགེ་སློང་དཔལ་སྐྱེས་ལུ་གསུངས་གནང་ནུག་ཨིན་པས། ཏེ་དེ་ལས་ད་ཡི་དྭགས་ནང་ལུ་སྐྱེ་མི་འདི་ག་ཅི་སྦེ་སྐྱེ་ཨིན་ན་ཨ་ནི་སྐོར་ལས་གསུངས་མས། ང་བཅས་སེམས་ཅན་ག་འབད་དེ་འབད་ས་ཅིག་རུང་སེར་སྣ་སྐྱེས་ཏེ་སྦེ་སེར་སྣ་ཟེར་བ་ཅིན་ཏེ་རང་ཟ་མ་ཁོམ་ཡར་དཀོན་མཆོག་ལུ་མཆོད་མ་ཁོམ་མར་ངན་སློང་ལུ་སྦྱིན་པ་བཏང་མ་ཁོམ་ཨ་ནི་བཟུམ་སྦེ་འབད་མི་འདི་ལུ་སེར་སྣ་ཟེར། སེར་སྣ་སྐྱེས། དེ་ལས་གཞན་གྱི་བཞེས་སྒོ་འདི་ཚུ་བཅད་དེ་སྦེ་ཏེ་རོགས་ལུ་བཞེས་སྒོ་བྱིན་མ་སྟེར་བར་བཞག། རོགས་ལྟོཝ་སྦེ་བཞག། ད་ཨ་ནི་བཟུམ་འབད་མི། དེ་ལས་རོགས་ལུ་བཞེས་སྒོ་བྱིན་ཏེ་འབད་ས་ཅིག་རུང་ཏེ་བཞེས་སྒོ་དུས་ཚོད་ཁར་ལུ་མ་བྱིན་པར་ད་ཨ་ནི་སྦེ་རོགས་ལྟོཝ་བཀྱེས་ཏེ་འབད་ས་ཅིག་རུང་བཞེས་སྒོ་བྱིན་མ་བཏུབ་པར་ཏེ་བཞག། རོགས་དོ་རུང་ཕོཝ་འགྲངམ་ད་ལུ་བཞེས་སྒོ་བྱིན། ཏེ་ཨ་ནི་བཟུམ་འབད་མི་གི་རིགས་འདི་ཡི་དྭགས་ནང་ལུ་སྐྱེ་འོང་ཡི་ཟེར་གསུངས་མས། དེ་ལས་ང་བཅས་ར་མི་ཏེ་དེ་ལས་བཞེས་སྒོ་ཟ་སྟེ་འབད་ས་ཅིག་རུང་ཁ་ལས་སྐྱུག་སྟེ་སྦེ་བཞེས་སྒོ་ཁོག་པ་ནང་སྡོད་མ་བཏུབ་པར་ཁ་ལས་སྐྱུག་པའི་གི་ན་ཚ་གིས་བཏབ་སྟེ་སྦེ་སྡོདཔ་ད་ལུ་ཨ་ནི་ནདཔ་འདི་གི་ནད་གཡོག་ཕམ་སྤུན་ཆ་འདི་ཚུ་གིས་བཞེས་སྒོ་ཏེ་འདྲ་མི་འདྲ་བཟོ་འབག་འོང་སྟེ་སྦེ་ཨ་ནི་བཞེས་སྒོ་འདི་མངརམ་ཨིན། ཨ་ནི་སྐྱུགཔ་ཨིན། ཨ་ནི་བཞེས་སྒོ་ཞིམ་ཏོང་ཏོ་ཨིན། ཨ་ནི་འཇམ་ཏོང་ཏོ་སྦེ་ཞུ་ཚུགས། ཨ་ནི་ཟ་ཟེར་ཏེ་རང་ལུ་ཤ་ཚ་སྟེ་སྦེ་ཨུ་ཚུགས་བཏང་སྟེ་སྦེ་ཏེ་བཞེས་སྒོ་ཁ་ལས་ཕར་བླུག་ཨ་ནི་བཟུམ་སྦེ་བྱིནམ་ད་ལུ་ཏེ་དེ་གི་རྐྱེན་ལས་བརྟེན་ཏེ་སྦེ་ནདཔ་འདི་ཙིགཔ་ཟ་སྟེ་སྦེ་ཁྱེད་ཀྱི་མིག་ཏོ་ཁ་ལུ་ང་བཞེས་སྒོ་དེ་བཟུམ་མཐོང་ར་མ་མཐོང་བཟུམ་སྦེ་མཐོངམ་འདྲས་ཟེར་ཁ་ལས་སླབ་ཕར་ཁོང་ལུ། ཁ་ལས་མ་སླབ་སྟེ་འབད་ས་ཅིག་རུང་ཁོང་གིས་བཞེས་སྒོ་ང་ཨ་ནི་བཟུམ་མཐོང་ར་མ་མཐོང་བཟུམ་སྦེ་བརྩི་དོ་འདྲས་མནོ། ཏེ་མནོ་བསམ་བཏང་ཨ་ནི་བཟུམ་འབད་དེ་སྦེ་ཤི་མི་འདི་ཡི་དྭགས་ཀྱི་ཁམས་ནང་ལུ་སྐྱེ་འོང་ཡི་ཟེར་ཡི་དྭགས་ལུ་སྐྱེ་ཡི་གི་རྒྱུ་གསུངས་མས། དོ་རུང་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ད་དུད་འགྲོ་ནང་ལུ་སྐྱེ་ཡི་གི་རྒྱུ་ག་ཅི་ཨིན་ན་ཨ་ནི་སྐོར་ལས་གསུངས་མས་པས། ཏེ་ང་བཅས་ར་སེམས་ཅན་མི་གཏི་མུག་ཅན་གླེན་པ་རྩ་འགེངས་ག་ནི་མ་ཤེསཔ་དེ་ལས་དཀོན་མཆོག་གསུམ་ལུ་དད་པ་མེད་མི་ཡང་འཕགས་པའི་གང་ཟག་ལ་སོགས་པའི་ཡུལ་གོང་མར་སྐུར་པ་བཏབ་མི་འདི་ཚུ་དུད་འགྲོ་སྦེ་སྐྱེཝ་ཨིན་ཟེར། ཕག་པོ་རོ་ཁྱི་ཨ་ནི་བཟུམ་དུད་འགྲོའི་གནས་ནང་ལུ་སྐྱེཝ་ཨིན་ཟེར། དེ་ལས་ང་བཅས་ར་ན་ཚ་གིས་ཟིན་ཏེ་སྦེ་འབད་བའི་སྐབས་ལུ་ཨ་ནི་སྦེ་མར་སྒུར་ཏེ་སྦེ་ཉལ་ཞིནམ་དེ་འབདཝ་ད་ང་བཅས་ར་ཨ་ནི་སྦེ་ཏེ་དེ་ལས་རྐང་ལག་བརྐྱང་སྟེ་སྦེ་ཨ་ནི་སྦེ་ཏེ་དེ་ལས་མར་ཨ་ནི་སྦེ་ཉལ་མ་ཤེས་མི། དེ་ལས་དགེ་བའི་ཆོས་ཀྱི་གཏམ་བཤད་དེ་འབད་ས་ཅིག་རུང་འདི་ཚུ་ཉན་ནི་གི་དང་འདོད་མེད་མི། འདི་ཚུ་ཉན་ནི་གི་མནོ་བསམ་མེད་མི། དགེ་བ་གི་ལོ་རྒྱུས་ཨ་ཙི་རེ་ཆོས་ཀྱི་སྐོར་ལས་ཨ་ཙི་བཤད་དེ་འབད་ས་ཅིག་རུང་ཏེ་དེ་ལས་རྣམ་ཅོ་ཁ་ལུ་ཉན་མ་བཏུབ་མི། ཏེ་ཨ་ནི་བཟུམ་མའི་གི་རིགས། དེ་ལས་ནད་གཡོག་གིས་ད་ནདཔ་འདི་ཤི་ནི་མས་མནོ་ཤེས་ཏེ་སྦེ་ནད་གཡོག་གིས་ད་ཁྱོད་ཆོས་ཉན་སྨ་རེ། ད་ཁྱོད་སྡོམ་པ་དང་དམ་ཚིག་སྲུང་སྨ་རེ། ཏེ་སངས་རྒྱས་ཀྱི་སྐུ་རྟེན་དང་དགེ་སློང་འདི་ཚུ་ཏེ་མཇལ་སྨ་རེ། ད་ཁོང་ལུ་སྦྱིན་པ་ཕུལ་སྨ་རེ་ཟེར་བསྐུལ་ཏེ་འབད་ས་ཅིག་རུང་ཏེ་དེ་ལས་དེ་ལུ་མི་དགའ། གཞན་གྱིས་ཨ་ནི་སྦེ་སླབ་ད་ལུ་ནད་གཡོག་གིས་ཨ་ནི་སྦེ་སླབ་ད་ལུ་ཙིགཔ་ཟ་སྦེ་འབད་ཞིན་ན་ཏེ་དེ་ལས་ད་ནི་ནད་གཡོག་འདྲཝ་དེའི་སྦོ་ལོགས་ཡོད་མི་འདི་ཚུ་གིས་ད་འཕགས་པ་སྤྱན་རས་གཟིགས་སྒོམ། སྤྱན་རས་གཟིགས་ལུ་གསོལཝ་བཏབ་ཟེར། ཏེ་དེ་ལས་སངས་རྒྱས་དྲན་ཟེར། དགེ་འདུན་ལུ་དད་པའི་མིག་གིས་བལྟ་ཟེར། ཏེ་ཨ་ནི་བཟུམ་སྦེ་བསྐུལ་མ་འབདཝ་ད་ལུ་ཙིགཔ་ཟ་སྟེ་སྦེ་ང་དཀོན་མཆོག་གསུམ་གྱི་མིང་ཡང་ཉན་རྣམ་ཅོ་ཁར་མ་སླབ་ཟེར། དགེ་སློང་གི་མིང་ཡང་ང་ཉན་ནི་གི་མནོ་བསམ་མེད། དེ་བཟུམ་མའི་མིང་ཉན་ན་སླབ་མ་དགོ་ཟེར། དཀོན་མཆོག་གསུམ་དང་དགེ་སློང་ཟེར་གྱི་མིང་དགེ་བ་ཟེར་གྱི་མིང་ཉན་རྣམ་ཅོ་ཁར་མ་གོ་རུང་བཏུབ་པས་མནོ་སྟེ་སྦེ་ཨ་ནི་མནོ་བསམ་བཏང་སྟེ་སྦེ་ཤི་འགྱོ་བ་ཅིན་ཨ་ནི་སྦེ་ཤིཝ་ཅིག་མར་དུད་འགྲོ་ནང་ལུ་སྐྱེཝ་ཨིན་ཟེར། ད་ཨ་ནི་གི་དུད་འགྲོ་ནང་ལུ་སྐྱེ་ཡི་གི་རྒྱུ་གསུངས་ཟེར་མས། དེ་ལས་ད་ནཱ་ལས་མར་དགེ་བའི་གི་ཕན་ཡོན་གསུངས་མས། ད་ང་བཅས་ར་ལྷ་དང་མི་ནང་ལུ་སྐྱེ་ཡི་གི་རྒྱུ་དགེ་བའི་ཆོས་ལུ་བརྩོན་འགྲུས་བསྐྱེད་པ་ཅིན་ཨ་ནི་ན་ནི་ཚ་ནི་གནམ་མེད་ས་མེད་མི་ཐོན་ཟེར་མས། ནད་ཀྱིས་གནམ་མེད་ས་མེད་མི་གདུང་ཟེར་མས། ཏེ་དེ་ལས་གནམ་མེད་ས་མེད་ཏེ་དེ་ལས་ཨ་ནི་སྦེ་དཀའཝ་སྤྱད་དེ་སྦེ་མ་ན་བར་ཤི་འགྱོ་སྟེ་སྦེ་ད་ཨ་ནི་ཤི་བའི་སྐབས་ལུ་སེམས་དེ་ལྷོད་ཏོག་ཏོ་སེམས་དེ་ཞི་ཏོག་ཏོ་སྦེ་སེམས་ཙིགཔ་ཟ་ཞེ་སྡང་ལ་ད་ཨ་ནི་བཟུམ་སྦེ་སེམས་འཁྲུགས་ཏེ་སྦེ་མེན་པར་ཏེ་སེམས་དེ་ལྷོད་ཏོག་ཏོ་སྦེ་ཤི། དེ་ལས་ནད་གཡོག་དང་ཕམ་སྤུན་ཆ་འདི་ཚུ་གིས་ཤི་ནི་ཤེས་ཏེ་སྦེ་ཏེ་ཆོས་དམ་པའི་ཆོས་ཉན་ནི་གི་མནོ་བསམ་ཡོད་ག། སངས་རྒྱས་ཀྱི་སྐུ་གཟུགས་མཇལ་ནི་གི་མནོ་བསམ་ཡོད་ག་ཟེར་དེ་ལས་ཨ་ནི་སྦེ་སླབ། དེ་ལས་དགེ་སློང་འདི་ཚུ་གིས་མདོ་སྡེ་སངས་རྒྱས་ཀྱིས་གསུངས་པའི་གི་ཏེ་སྡེ་སྣོད་གསུམ་གྱི་ཚིགས་བཅད་འདི་ཚུ་ཏེ་ཉན་ནི་གི་མནོ་བསམ་ཡོད་ག། ཆོས་ཚུལ་ཁྲིམས་ཞུ་ནི་གི་དགའ་བ་ཡོད་ག། སངས་རྒྱས་དང་དགེ་འདུན་ལུ་ལོངས་སྤྱོད་འབུལ་ནི་གི་མནོ་བསམ་ཡོད་ག་ཟེར་བསྐུལ་བའི་སྐབས་ལུ་ཏེ་ནད་གཡོག་གིས་བསྐུལ་རུང་འདྲ་ཕམ་སྤུན་ཆ་བསྐུལ་རུང་འདྲ་ཨ་ནི་ལུ་ཏེ་དེ་ལས་སེམས་ལུ་དད་པ་དང་མོས་གུས་སྐྱེས། ང་སངས་རྒྱས་དང་དགེ་འདུན་ལུ་རྒྱུ་ནོར་ལོངས་སྤྱོད་ཕུལ་ནི་མནོ་བསམ་ཡོད། ཚུལ་ཁྲིམས་ཞུ་ནི་མནོ་བསམ་ཡོད། སངས་རྒྱས་ལུ་ཆོས་ཞུ་ནི་གི་མནོ་བསམ་ཡོད་ཟེར་ཨ་ནི་བཟུམ་སྦེ་ཏེ་ཨ་ནི་སྦེ་གཞན་གྱིས་སེམས་དགེ་བ་ལུ་བསྐུལ་བའི་སྐབས་ལུ་ཏེ་སེམས་ལུ་དད་པ་དང་མོས་གུས་སྐྱེས་སྦེ་ད་ཨ་ནི་སྦེ་ཏེ་འབད་མི་གི་རིགས་འདི་ཚུ་ཏེ་དེ་ལས་ཡང་ལྷ་དང་མིའི་གནས་ནང་ལ་སོགས་པ་ལུ་ཏེ་སྐྱེས་ཏེ་སྦེ་ཐོན་འོང་གསུངས་མས། སངས་རྒྱས་ཀྱི་སྐུ་གཟུགས་ལུ་ཡོན་ཕུལ་བ་ཅིན་ཏེ་ཚང་སངས་རྒྱས་ཏེ་སྦེ་ཐོན་འོང་ཟེར། སངས་རྒྱས་ཀྱི་སྐུ་གཟུགས་ལུ་རྒྱན་ཆ་ན་བཟའ་བཟུམ་ཕུལ་བ་ཅིན། དམ་པའི་ཆོས་ལུ་མཆོད་པ་ཕུལ་ལོངས་སྤྱོད་ཕུལ་བ་ཅིན་ག་ཏེ་སྐྱིད་དེ་འབད་ས་ཅིག་རུང་ཏེ་དེ་ནང་ལུ་ང་བཅས་ར་རིག་པ་གསལ་དྲགས་རྣམ་དཔྱོད་དང་ཆེ་ཏོག་ཏོ་སྦེ་ཏེ་ཆོས་འདི་ཚུ་ལྟདམོ་ཅིག་ཤེས་ཚུགསཔ་སྦེ་རིག་པ་ཆེ་དྲགས་སྦེ་ཨ་ནི་སྦེ་སྐྱེས་ཐོན་འོང་གསུངས་མས། དགེ་འདུན་ལུ་ལོངས་སྤྱོད་རྒྱུ་ནོར་ལོངས་སྤྱོད་ཀྱི་སྦྱིན་པ་ཕུལ་བ་ཅིན་ག་ཏེ་སྐྱིད་དེ་འབད་ས་ཅིག་རུང་ཏེ་གསེར་དངུལ་གཟི་བྱུ་རུ་ལ་སོགས་པའི་རིན་པོ་ཆེ་རྒྱུ་ནོར་ལོངས་སྤྱོད་འདི་ཚུ་རང་གིས་ཏེ་མནོ་བསམ་བཏང་དོ་བཟུམ་སྦེ་ཐོབ་ཚུགས་ཟེར། དེ་ལས་ང་བཅས་ར་ནདཔ་ལུ་ཏེ་ཆོས་ཀྱི་གཏམ་བཤད་པའི་སྐབས་ལུ་ནདཔ་སེམས་དགའ་ར་དེ་སྦེ་ང་ག་ཏེ་སྐྱིད་དེ་འབད་ས་ཅིག་རུང་དཀོན་མཆོག་གསུམ་དང་མཇལ་བཅུག། དམ་པའི་ཆོས་ཐོས་བཅུག། ཆོས་ཐོས་ཏེ་སྦེ་ཆོས་ཀྱི་དོན་དག་འདི་ཚུ་ང་གིས་རྟོགས་བཅུག་ཟེར་ཨ་ནི་སྦེ་སྨོན་ལམ་བཏབ་པ་ཅིན་ཤིཝ་ཅིག་མིའི་ནང་ཁོ་ན་ལུ་སྐྱེ་འོང་ཡི་ཟེར། དེ་ལས་ང་བཅས་ར་ཤི་སྐབས་འདི་ནང་ལུ་ཏེ་ལྷ་ལུ་སྐྱེ་ནི་གི་རྒྱུ་དགེ་བ་རྒྱ་ཆེ་ཏོག་ཏོ་སྦེ་སྒྲུབ། དེ་ལས་སྦྱིན་པ་བཏང་ཚུལ་ཁྲིམས་རྣམ་པར་དག་པ་སྦེ་སྲུང་། ཆོས་ཉན་ནི་ལུ་སེམས་དགའ་བ་ཡོད་སྤྲོ་བ་ཡོད། དགེ་བ་བཅུ་སྒྲུབ་སྟེ་མི་གང་ཟག་འདི་ཨིན་པ་ཅིན་ཏེ་ང་བཅས་ར་ཤིཝ་ཅིག་ཏེ་ཤི་སྐབས་ལུ་གནམ་མེད་ས་མེད་དཀའཝ་མ་སྤྱད་པར་ར་ཏེ་དེ་ལས་བདེ་ཏོག་ཏོ་སྦེ་ཟུག་དང་འདི་ཚུ་ག་ནི་མེད་པར་ཏེ་བདེ་བར་ཉལ་བཞིན་དུ་ཤི། ཨ་ནི་སྐབས་ལུ་སངས་རྒྱས་ཀྱི་སྐུ་གཟུགས་ལྷ་ཡི་ཕོ་བྲང་ལྷ་ཡི་བུ་མོ་འདི་ཚུ་མཐོང་། ད་ཤི་སྐབས་ལུ་ཏེ་རང་གིས་མཐོང་ན་འདྲ་མི་འདྲ་ཨ་ནི་སྦེ་མཐོང་། ཏེ་ལྷ་ཡི་རོལ་མོ་འདི་ཚུ་ཡང་གོ། དེ་ལས་ལྷ་འདི་ཚུ་གི་མདངས་དང་འདི་ཚུ་ག་ཅི་འབད་རུང་གནམ་མེད་ས་མེད་མཛེས་ཏོག་ཏོ། ཏེ་ཨ་ནི་བཟུམ་འདི་ཚུ་ག་ར་མཐོང་སྦེ་འབད་འབདཝ་ད་ཏེ་ཁོ་ཤི་སྐབས་ལུ་ཁོ་རའི་གི་མདངས་གཟུགས་ཀྱི་ཡུལ་དང་འདི་ཚུ་ཆེ་ཏོག་ཏོ། ཏེ་ཨ་ནི་ལག་པ་ཡར་གྱེན་ལུ་འདེགས་ཏེ་སྦེ་ཨ་ནི་སྦེ་ཤི་སྟེ་སྦེ་འགྱོཝ་ད་ལུ་མཐོ་རིས་ལྷ་ཡི་ནང་ཁོ་ན་ལུ་སྐྱེ་འོང་ཡི་གསུངས་མས། ད་ཨ་ནི་གི་འཕགས་པ་མོའུ་འགལ་གྱི་བུ་གིས་ཁོ་རའི་གི་སློབ་མ་ཁྱིམ་བདག་དཔལ་སྐྱེས་ལུ་ཏེ་ད་དམྱལ་བ་ནང་ལུ་ག་ཅི་སྦེ་སྐྱེ་ཡི་ན། ཡི་དྭགས་ནང་ལུ་ག་དེ་སྦེ་སྐྱེ་ཡི་ན། དུད་འགྲོ་ནང་ལུ་ག་དེ་སྦེ་སྐྱེ་ཡི་ན། ཏེ་དེ་ལས་ད་སེམས་དགེ་བ་གི་ཐོག་ལུ་སྦེ་ཤིཝ་འདྲ་བ་ཅིན་འདི་ག་ཏེ་སྐྱེ་ཡི་ན། དེ་གི་ཕན་པ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཚུ་གི་སྐོར་ལས་ཁྱིམ་བདག་དཔལ་སྐྱེས་ལུ་གསུངས་གནང་ནུག་ཨིན་པས། ད་ནཱ་ཚུན་ཚོད་འདི་གིས་ཁྱིམ་བདག་དཔལ་སྐྱེས་ལུ་འཕགས་པ་མོའུ་འགལ་གྱི་བུ་གིས་དམྱལ་བ་ནང་ལུ་ག་དེ་འབད་བ་ཅིན་སྐྱེ་ཡི་ན། དེ་བཟུམ་སྦེ་ཡི་དྭགས་དུད་འགྲོ་འདི་ཚུ་ནང་ལུ་ད་རྒྱུ་ག་བཟུམ་བསགས་པ་ཅིན་སྐྱེ་ཡི་ན། ཨ་ནིའི་སྐོར་ལས་གསུངས་གནངམ་ཨིན་པས། འདི་གིས་མ་ཚད་ཏེ་དེ་ལས་ང་བཅས་ཤི་སྐབས་ལུ་སེམས་དགེ་ཏོག་ཏོ་ཤིཝ་འདྲ་བ་ཅིན་ཏེ་ཡར་མཐོ་རིས་ཀྱི་གནས་ནང་ལུ་སྐྱེ་ཡི་ལོ་རྒྱུས་འདི་ཚུ་གསུངས་སོ་ཨིན་པས། དེ་ལས་ད་ད་ཅི་ཁྱིམ་བདག་དཔལ་སྐྱེས་འཕགས་པ་མོའུ་འགལ་གྱི་བུ་གི་ཕྱག་ཞུ་སྟེ་སྦེ་ཏེ་འགྱོཝ་ད་ལུ་རྒྱ་མཚོ་གི་འགྲམ་ནང་ལྷོདཔ་ད་ལུ་ཏེ་ཨམ་སྲུ་ཅིག་ཤིཝ་ཅིག་ཏེ་རོ་གནམ་མེད་ས་མེད་མཛེས་ཏོག་ཏོ་རོ་ག་ནི་བ་ལེགསཔ་ཅིག་ཏེ་ཨ་ནེམ་ཅིག་འབད་མི་ཅིག་ནང་ལུ་ཏེ་དེ་ལས་ཨ་ནི་རོ་འདི་གི་ལྷ་པ་ནང་ལས་ཕར་ཏེ་སྦུལ་འཛུལ་ཏེ་སྦེ་སྦུལ་འདི་གི་ལྷ་པ་ནང་ལས་འཛུལ་ཁ་ནང་ལས་ཞུགས་ཏེ་སྦེ་དེ་ལས་སྦེ་མིག་གི་ནང་ཁོག་ནང་ལས་སྦེ་སྣ་ཡི་ནང་ཁོག་ནང་ལས་སྦེ་འཛུལ་སྦེ་ཏེ་འབད་མི་ཅིག་མཐོངམ་ད་ལུ་ཏེ་ཁྱིམ་བདག་དཔལ་སྐྱེས་ཀྱིས་ཨ་ནི་འདི་ག་ཅི་ཨིན་ན་ཟེར། ཏེ་ལས་ག་ཅི་བསགས་བསགསཔ་ཨིན་ན་ཟེར་ཨ་ནི་ཁྱིམ་བདག་དཔལ་སྐྱེས་ཀྱིས་མོའུ་འགལ་གྱི་བུ་ལུ་ཞུ་བའི་སྐབས་མོའུ་འགལ་གྱི་བུ་གིས་ཏེ་ནམ་དུས་ལ་བབ་པའི་སྐབས་ལུ་བསྟན་གེ་ཟེར་གསུངས་ཡི་པ་སྨོ། ཏེ་ཤུལ་མ་ལུ་ད་མོའུ་འགལ་གྱི་བུ་གིས་ཏེ་ང་གིས་ཨམ་སྲུ་གི་སྐོར་ལས་ག་ར་ཁྱོད་ལུ་བསྟན་གེ་ཟེར་གསུངས་ཏེ་སྦེ་ཨ་ནི་ཨམ་སྲུ་འདི་ཨ་ནི་ཨམ་སྲུ་ཅིག་ཤིཝ་ཅིག་རོ་གནམ་མེད་ས་མེད་མཛེས་ཏོག་ཏོ་སྦེ་དེ་ལས་རོ་འདི་གི་ནང་ལས་མར་སྦུལ་སྦུལ་འདི་གི་ཁ་ལས་འཛུལ་ལྷ་པ་ནང་ལས་ཐོན་རྣམ་ཅོ་ནང་ལས་འཛུལ་ཨ་ནི་བཟུམ་འབད་མི་ཅིག་མཐོང་མི་འདི་ཏེ་སྔོན་མ་རྒྱལ་པོའི་ཁབ་ནང་ལུ་སརྤ་ཟེར་མི་ཁྱིམ་བདག་ཅིག་ཡོད། ཨ་ནི་གི་ཨམ་སྲུ་གནམ་མེད་ས་མེད་འཇའ་རིསམོ་ཅིག་ཡོད། ཨ་ནི་ཁྱིམ་བདག་འདི་རྨགཔ་འདི་ཨམ་སྲུ་ལུ་བསད་ན་མ་གསུངས་འདི་གིས་ཏེ་ཨམ་སྲུ་ཡང་འཁྱིད་དེ་སྦེ་ཏེ་རྒྱ་མཚོ་ནང་ལུ་ནོར་བུ་ལེན་པར་འགྱོ་འགྱོཝ་ཨིན་ཟེར་ཚོགས་མ་ལྔ་བརྒྱ་དང་གཅིག་ཁར། ད་ཨ་ནི་འབདཝ་ད་ལུ་ཏེ་ཨམ་སྲུ་འདི་གིས་མེ་ལོང་ནང་ལུ་མོ་རའི་གདོང་བལྟཝ་ད་ལུ་ཏེ་མོ་ར་ཡང་གནམ་མེད་ས་མེད་འཇའ་རིསམོ་མཐོང་སྟེ་སྦེ་མོ་ར་ཡང་མོ་ར་གི་གདོང་ལུ་གནམ་མེད་ས་མེད་ཆགས་ཏེ་སྦེ་ད་ཨ་ནི་སྦེ་སྡོད་པ་ན་ར་རྒྱ་མཚོ་ནང་ལུ་རུས་སྦལ་གྱིས་སྦེ་གྲུ་བཤིག་སྟེ་སྦེ་ཏེ་ཚོང་པ་ལྔ་བརྒྱ་ག་ར་ཤི། འབདཝ་ད་ལུ་ཏེ་དེ་ལས་རྒྱ་མཚོ་འདི་ཚུ་བཙོག་པ་མི་དགའ་ནི་འདི་གིས་ཏེ་རྒྱ་མཚོ་ནང་ལུ་རོ་མི་བཞག་ནི་འདི་གིས་ད་ཨ་ནི་རོ་ག་ར་ཕར་ཆུ་ཡི་གི་རྒྱ་མཚོ་ཡི་འགྲམ་ནང་ལུ་ཏེ་རྒྱ་མཚོའི་རླབས་ཀྱིས་སྦེ་བཏོན་བཏང་སྦེ་འབད་ཡི་ཟེར། ཨ་ནི་སྐབས་ལུ་ཨ་ནི་ཨམ་སྲུ་འདི་ཏེ་དེ་ལས་མོ་ར་གིས་མོ་ར་ལུ་གནམ་མེད་ས་མེད་ཆགས་ཏེ་སྦེ་འབད་ནི་འདི་གིས་ཨ་ནི་དམྱལ་བ་ནང་ལུ་ཨ་ནི་སྦེ་སྐྱེ་དགོ་ཡི་ཟེར། ཏེ་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཨ་ནི་ཨམ་སྲུ་ཏེ་དེ་ལས་རོ་འབད་མི་ཅིག་སྦུལ་ལྷ་པ་དང་ཁ་ནང་ལུ་འཛུལ་ཏེ་སྦེ་ཨ་ནི་འབད་མི་འདི་གི་རྒྱུ་ག་ཅི་ཨིན་ན་གསུངམ་ད་ཨ་ནི་ཏེ་གསུངས་གནང་ཡི་སྨོ་ལགས། ཏེ་མོའུ་འགལ་གྱི་བུ་གིས་ད་ཨ་ནི་ད་ཨམ་སྲུ་གི་རོ་འདི་ནང་ལུ་སྦུལ་ཅིག་སྐྱེས་ཞིནམ་ལས་སྦུལ་འདི་གིས་ཏེ་ཨམ་སྲུ་གི་རོ་ག་ནི་བ་མཛེསཔ་འདི་གི་ཁ་དང་ལྷ་པ་རྣམ་ཅོ་ནང་ལུ་འཛུལ་ཏེ་སྦེ་ཏེ་འབད་མི་འདི་ཨ་ནི་ཁྱིམ་བདག་སོ་ཕག་ཟེར་མི་གི་ཨམ་སྲུ་འདི་ཨིན་ཟེར། ཁྱིམ་བདག་སོ་ཕག་ཟེར་མི་གི་ཨམ་སྲུ་འདི་ མོ་ར་གི་རོ་འདི་ཁར་ལུ་གནམ་མེད་ས་མེད་ཆགས་ནི་འདི་གིས་མོ་ཤིཝ་ཅིག་ཏེ་ཨ་ནི་མོ་རའི་གི་རོ་འདི་ཁར་ལུ་ཏེ་སྦུལ་ཅིག་ལུ་བསྐུལ་ཏེ་སྦེ་ཏེ་འགྱོ་འགྱོཝ་ཨིན་ཟེར་གསུངས་ནུག། ཏེ་ད་ཨ་ནི་སྦུལ་འདི་ལས་ཤི་སྟེ་སྦེ་འགྱོཝ་ད་ལུ་མར་དམྱལ་བ་ནང་ལུ་སྐྱེས་ཏེ་སྦེ་ཏེ་སྡུག་བསྔལ་གྱངས་ཁ་གིས་མ་ཆོདཔ་སྦེ་མྱོང་དགོ་ཟེར། ཏེ་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཧེ་མ་ཁོང་གཉིས་བྱོནམ་ད་ལུ་ད་དམྱལ་བ་འདྲ་མི་འདྲ་མཐོང་མི་འདི་ཚུ་གིས་ཏེ་ལས་ག་ཅི་བསགས་བསགསཔ་ཨིན་ན་ཨ་ནི་རིམ་པ་བཞིན་དུ་གསུངས་གནང་ནུག་ཨིན་པས། ད་ཨ་ནཱ་ལས་དང་པ་ཨ་ནི་རོ་ཅིག་ནང་ལུ་ཏེ་སྦུལ་ཅིག་སྐྱེས་ཏེ་སྦེ་སྦུལ་འདི་ཁ་དང་ལྷ་པ་ནང་ལུ་འཛུལ་སྡོད་མི་འདི་གིས་རྒྱུ་ག་ཅི་བསགས་བསགསཔ་ཨིན་ན་ཨ་ནི་གསུངས་གནང་ནུག་ཨིན་པས། དེ་ལས་མོའུ་འགལ་གྱི་བུ་དང་ཁྱིམ་བདག་དཔལ་སྐྱེས་བྱོནམ་ད་ལུ་གཉིས་པམ་འདི་ག་ཅི་གཟིགས་ནུག་གོ་ཟེར་བ་ཅིན་ཁོང་གཉིས་ཀྱིས་ཨམ་སྲུ་ཅིག་གིས་ཟངས་སྦོམ་ཅིག་བཙུགས་ཏེ་སྦེ་ཟངས་ཀྱི་ནང་ཁོག་ནང་ལུ་ཆུ་བླུགས་ཏེ་སྦེ་འོག་ལས་མེ་ཕུ། ཆུ་ཁོལཝ་ཅིག་ཨ་ནི་ཨམ་སྲུ་འདི་མོ་ར་གིས་མོ་ར་གོ་ལ་ཕུད་དེ་སྦེ་ཨ་ནི་ཟངས་ཀྱི་ཆུ་ནང་འཛུལ། འཛུལཝ་ཅིག་མོ་རའི་གི་སྐྲ་སྤུ་ག་ར་ཕར་ཞི་འགྱོ་སྟེ་སྦེ་ཤ་ཡང་ཚུ་རུ་ཏོ་ཡང་ཕར་ཕྱི་འགྱོ་སྟེ་སྦེ་ཏེ་ཆུ་འདི་ཚུ་ཁ་ལས་ལུད་ཚརཝ་ཅིག་རུ་ཏོ་འདི་ཚུ་ཕར་ཕྱི་ཁར་ད་ཏེ་ཐོན་འགྱོ། དོ་རུང་ཨ་ནི་འབདཝ་ཅིག་རླུང་ཅིག་འཕུ་འོང་། རླུང་འཕུཝ་ཅིག་དོ་རུང་མེ་ཅིག་ལུ་འགྱུར། དོ་རུང་ད་ཨ་ནི་མོ་ར་གི་ཨ་ནི་ད་ཟངས་ཀྱི་ནང་ཁོག་ནང་ལས་ཤ་འདི་བཏོན་ཚར་བའི་མི་ཅིག་གཟིགས་ཅི་པ་སྨོ། ཨ་ནི་ཁར་ལུ་ཁྱིམ་བདག་དཔལ་སྐྱེས་འདྲོགས་ཏེ་སྦེ་ཏེ་ག་ཅི་ཨིན་ན་ཟེར་ཏེ་མོའུ་འགལ་གྱི་བུ་ལུ་ཞུ་བ་སྨོ། ད་ཨ་ནི་གི་སྐོར་ལས་ཁྱིམ་བདག་དཔལ་སྐྱེས་ཀྱིས་མོའུ་འགལ་གྱི་བུ་ལུ་ཏེ་ཨ་ནི་ཨམ་སྲུ་མེ་ཕུ། དེ་ལས་ཆུ་ཁོལཝ་ཅིག་མོ་ར་ཆུ་འདི་ནང་འཛུལ། དེ་ལས་མོ་རའི་གི་གཟུགས་རུ་ཏོ་ཤ་འདི་ཚུ་ག་ར་ཕར་ཞི་འགྱོ། རུ་ཏོ་ཅ་ཧྲུ་ཧྲུ་སྦེ་ཐོན་འགྱོ། ད་ཨ་ནི་འབདཝ་ཅིག་ཏེ་དེ་ལས་དོ་རུང་ཨ་ནི་ཆུ་ལུད་དེ་སྦེ་རུ་ཏོ་ཚུ་ཕྱི་ཁར་ཐོན་འགྱོ། རུ་ཏོ་ཕྱི་ཁར་ཐོན་འགྱོ་མི་འདི་ཁར་ལུ་རླུང་འཕུཝ་ཅིག་དོ་རུང་ཨ་ནི་ཏེ་ཨམ་སྲུ་འདི་ལུ་འགྱུར། ཨམ་སྲུ་འདི་ལུ་འགྱུར་ཏེ་སྦེ་ཏེ་དེ་ལས་ཟངས་ཀྱི་ནང་ཁོག་ནང་ལས་ཤ་བཏོན་ཚར་སྦེ་ཨ་ནི་མོ་རའི་མོ་རའི་ཤ་ཨིན་མས། ཨ་ནི་བཏོན་ཚར་སྦེ་མི་འདི་ཏེ་ག་ཨིན་ན་ཟེར་རྒྱུ་ག་ཅི་བསགས་བསགསཔ་ཨིན་ན་ཟེར་ད་ཨ་ནི་ཞུཝ་ད་ལུ་ཏེ་མོའུ་འགལ་གྱི་བུ་གིས་ཨ་ནི་གི་ལས་ཀྱི་རྣམ་སྨིན་ག་ཅི་ཨིན་ན་ག་ཨིན་ན་ཨ་ནི་སྐོར་ལས་གསུངས་གནང་ནུག་ཨིན་པས། ད་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཨ་ནི་མོའུ་འགལ་གྱི་བུ་ལུ་ཁྱིམ་བདག་དཔལ་སྐྱེས་ཀྱིས་ཞུ་མི་གི་ཏེ་ལན་འདི་གསུངས་གནངམ་ཨིན་པས། ཨ་ནི་མཉན་ཡོད་ནང་ལུ་དགེ་བསྙེན་གྱི་སྡོམ་པ་སྲུང་སྡོད་མི་གི་སྦྱིན་བདག་དགེ་བསྙེན་མ་ཅིག་ཡོདཔ་ཨིན་ཟེར། ཏེ་ཨ་ནི་ལུ་བྱ་རོག་ཅིག་ཡོད་ཟེར། ཨ་ནི་དགེ་བསྙེན་མ་འདི་གིས་ཚུལ་ཁྲིམས་རྣམ་པར་དག་པའི་དགེ་སློང་ཅིག་དབྱར་ཟླཝ་གསུམ་ཏེ་མོ་གིས་སྦྱིན་བདག་འབད་ནི་ཁ་བཟེད་དེ་སྦེ་ཏེ་མོ་གི་ཁྱིམ་གྱི་སྦོ་ལོགས་ཅིག་ཁར་བཞུགས་སྦེ་ཏེ་ཨ་རྟག་ར་ཨ་ནཱ་ལུ་ཉིན་ལྟར་བཞིན་དུ་ཏེ་བཞེས་སྒོ་གནམ་མེད་ས་མེད་བདེ་ལྡེམ་ཁ་ཟས་རོ་བརྒྱ་འབད་མི་དྲིམ་ཞིམ་ཏོག་ཏོ་གནང་མི་ད་ཨ་ནི་བཞེས་སྒོ་གནམ་མེད་ས་མེད་ལེགས་ཤོམ་ཏེ་ཡར་ཕུལ་བ་བཏང་ཐོབ་ཨིན། སྐྱེལ་བ་བཏང་ཐོབ་ཨིན་ཟེར། ད་ཨ་ནི་སྐྱེལ་བ་བཏངམ་ད་ལུ་བྱ་རོག་འདི་གིས་ཏེ་ཡར་དགེ་སློང་འདི་བཞུགས་ས་ལུ་བཞེས་སྒོ་འབག་འགྱོཝ་ད་ལུ་བཞེས་སྒོ་ཞིམ་ཏོང་ཏོ་འདི་ལམ་ཁ་ལས་མོ་ར་གིས་བཟའ། ལྷག་འགྱོ་འདི་ཚུ་ག་ར་དགེ་སློང་ལུ་ཕུལ་སྦེ་འབདཝ་ཨིན་ཟེར། ཏེ་དེ་ལས་ཟླཝ་དག་པ་ཅིག་གི་རྒྱབ་ཁ་ལས་ད་ཨ་ནི་བྱ་རོག་འདི་གནམ་མེད་ས་མེད་ཉམས་འཇགས་ད་ཨ་ནི་སྦེ་འགྱོ། སྦེ་འབད་ནི་འདི་གིས་ཏེ་སྦྱིན་བདག་དགེ་བསྙེན་མ་འདི་དོགས་པ་ཟ་སྟེ་སྦེ་ཝའེ་ཁྱོད་ཀྱིས་ཡར་ང་གིས་དགེ་སློང་ལུ་ཕུལ་བ་བཏང་མི་བཞེས་སྒོ་འདི་ཆ་ར་བཟའ་སྟེ་སྦེ་འབདཝ་འདྲས་མེན་ན་ཟེར་ད་ཨ་ནི་སྦེ་དྲིཝ་ད་ལུ་ཏེ་བྱ་རོག་འདི་གིས་སྦྱིན་བདག་འདི་ལུ་ཇོ་མོ་ང་ལུ་ཏེ་དད་པ་ཨ་ཙི་ཅིག་ཡོད་ཟེར། ཏེ་ང་གིས་དགེ་སློང་ལུ་དད་པ་མེདཔ་དེ་བཟུམ་འདི་མེན། དེ་འབད་ནི་འདི་གིས་ག་ཅི་སྦེ་ང་གིས་ཏེ་དགེ་སློང་ལུ་ཕུལ་བའི་གི་བཞེས་སྒོ་ང་གིས་བཟའ་སྟེ་སྦེ་ལྷག་འགྱོ་དགེ་སློང་ལུ་ག་དེ་སྦེ་ཕུལ་ནི་དེ་བཟུམ་ང་གིས་འབད་ར་མེད་པས་ཟེར། དགེ་སློང་གིས་བཞེས་ཚརཝ་ད་ལུ་ཁོ་གིས་ལྷག་འགྱོ་ང་ལུ་གནངམ་ཨིན་པས་ཟེར། ག་དེམ་ཅིག་སྦེ་ང་གིས་དགེ་སློང་ལུ་ཁྱོད་ཀྱིས་བསྐྱལ་བཏང་མི་གི་བཞེས་སྒོ་འདི་དགེ་སློང་ལུ་མ་བཀྲམ་ལས་ང་ར་གིས་བཟའ། ངེ་གི་ལྷག་འགྱོ་དགེ་སློང་ལུ་ཕུལ་སྦེ་དེ་སྦེ་འབདཝ་ཨིན་པ་ཅིན་ང་ག་ཏེ་སྐྱེས་ཏེ་འབད་ས་ཅི་རུང་ང་ར་གིས་ང་ར་ཤ་ཟ་མི་ཅིག་སྦེ་སྐྱེ་བཅུག་ཟེར་ཨ་ནཱ་ལུ་མནའ་བོ། ད་ཨ་ནི་སྦེ་སྦྱིན་བདག་འདི་ད་ཨ་ནི་འབདཝ་ཨིན་ཟེར་མས། ཏེ་དེ་ལས་ད་ཤ་ར་ཁྱིམ་བདག་དཔལ་སྐྱེས་ལུ་མོའུ་འགལ་གྱི་བུ་གིས་གསུངས་མི་རྒྱུ་ཨ་ནི་ལས་བརྟེན་ཏེ་སྦེ་ཚེ་རབས་སྔོན་མ་ཏེ་དགེ་སློང་ལུ་ཕུལ་ནི་གི་བཞེས་སྒོ་མོ་ར་གིས་བཟའ། བཟའ་བ་གིས་མ་ཚད་སྦྱིན་བདག་འདི་ནང་ཨ་ནི་སྦེ་མནའ་བོ་འབད་ནི་འདི་གིས་ད་ཨ་ནི་ཟངས་གཞོང་ནང་ལུ་ཨམ་སྲུ་གནམ་མེད་ས་མེད་འཇའ་རིསམོ་ཅིག་སྐྱེས། དེ་ལས་ཟངས་གཞོང་ནང་ལུ་ཆུ་ཚན་བསྐོལ། མེ་ཕུ། ཆུ་ཚན་འདི་ཁོལཝ་ཅིག་མོ་ར་ཨ་ནི་ཟངས་གཞོང་ནང་འཛུལ། ཏེ་དེ་ལས་ཤ་འདི་ཚུ་ག་ར་ཕར་ཞིབ་འགྱོ། ཚོ་འགྱོ། དེ་ལས་སྦེ་ཏེ་རུ་ཏོ་ཅ་ཀྲོང་ཀྲོ་སྦེ་ལྷོད། རུ་ཏོ་འདི་ཆུ་འབག་ལུས་ཏེ་སྦེ་ཕྱི་ཁར་ཐོན། ཕྱི་ཁར་ཐོན་འགྱོ་ཚརཝ་ཅིག་དོ་རུང་ཏེ་རླུང་འཕུ་སྟེ་སྦེ་རུ་ཏོ་དེ་ཁར་རེག་འགོ་ལས་ཨ་རྟག་ཁ་ལུ་ག་ཨིན་པའི་ཨམ་སྲུ་ཅིག་ལུ་འགྱུར། དེ་ལས་ཨམ་སྲུ་དེ་གིས་ཟངས་གཞོང་ནང་ལས་ཤ་འཐུ་ཟ་སྦེ་འབད་མི་ཨ་ནི་འདི་ད་ཨ་ནི་དགེ་བསྙེན་འདི་གི་བྱ་རོག་ཨ་ནི་དགེ་སློང་ལུ་བསོད་སྙོམས་དྲང་པར་འགྱོ་མི་གི་བྱ་རོག་འདི་ཨིན་ཟེར། ཨ་ནི་དེ་བཟུམ་ཚེ་རབས་སྔོན་མ་ལུ་ཏེ་རོགས་དགེ་སློང་ལུ་ཕུལ་ནི་གི་བཞེས་སྒོ་མོ་གིས་ཟ། དགེ་སློང་ལུ་མ་ཕུལ་བར། ཏེ་མོ་གིས་ཟཝ་གིས་མ་ཚད་ཨ་ནི་སྦེ་མནའ་བོ་འབད་ནི་འདི་གིས་ལས་ངན་པ་ཨ་ནི་བསགསཔ་ལས་བརྟེན་ཏེ་སྦེ་ད་ལྟོ་དམྱལ་བ་ནང་ལུ་སྐྱེས་ཏེ་སྦེ་ཏེ་མོ་ར་གིས་མོ་ར་གི་རང་ཤ་ཟ་མི་སྦེ་ད་ཨ་ནི་སྦེ་སྐྱེ་དགོ་ཡི་ཟེར། ཧེ་མ་ཆུ་ཚན་བསྐོལ་སྦེ་དེ་ལས་ཆུ་ཚན་ཁོལཝ་ཅིག་ཡར་ཆུ་ཚན་ནང་མོ་ར་འཛུལ། དེ་ལས་སྦེ་ཏེ་དེ་ནང་རུ་ཏོ་དང་ག་ར་ཅ་ཧྲི་ཧྲི་སྦེ་ཐོན། ཤ་ག་ར་ཞིབ་འགྱོ། དེ་ལས་རླུང་གིས་རུ་ཏོ་འདི་ ཕྱི་ཁར་བཏོན་འབདཝ་ཅིག་རླུང་འཕུ་སྟེ་སྦེ་ཆུ་འབག་ལུས་ཏེ་སྦེ་རུ་ཏོ་ཕྱི་ཁར་ཐོན་འགྱོཝ་ཅིག་རླུང་འཕུ་སྟེ་སྦེ་འབདཝ་ཅིག་ཨ་རྟག་ཁ་ལུ་ག་ཨིནམ་སྦེ་འགྱོ་འབད་མི་འདི་ཨ་ནི་དགེ་བསྙེན་མ་འདི་གི་བྱ་རོགས་འདི་ཨིན་ཟེར། ཏེ་ཧེ་མ་དགེ་སློང་ལུ་ཕུལ་ནི་བཞེས་སྒོ་ལེགས་ཤོམ་མོ་ཊ་གིས་ཟ། དེ་ལས་སྦྱིན་བདག་འདི་གིས་སླབ་ད་ལུ་སྦྱིན་བདག་འདི་ལུ་ཏེ་ང་ཡང་དགེ་སློང་ལུ་དད་པ་ཡོད། ཏེ་དད་པ་མེདཔ་མེན། ཏེ་དེ་ཚུན་ཚོད་ང་གིས་ག་དེ་འབད་ནི་མི་འབད། དགེ་སློང་གིས་བཞེས་ཚར་བའི་གི་ལྷག་མཇུག་ང་ལུ་གནང་སྟེ་སྦེ་ང་ཨ་ནི་ཟ་སོ་ཡི། ག་དེམ་ཅིག་སྦེ་དགེ་སློང་ལུ་ཕུལ་ནི་གི་བཞེས་སྒོ་ང་གིས་ཟ་སྟེ་སྦེ་ངེ་གི་ལྷག་མཇུག་དགེ་སློང་ལུ་ཕུལཝ་ཨིན་པ་ཅིན་ང་རང་གིས་རང་གི་ཤ་ཟ་མི་ཅིག་ལུ་སྐྱེ་བཅུག་ཟེར། ད་ཨ་ནི་སྦེ་མནའ་བོ་ཨ་ནི་བཟུམ་འབདཝ་ལས་བརྟེན་ཏེ་སྦེ་ད་ཨ་ནི་རང་གིས་རང་གི་ཤ་ཟ་མི་ལུ་ཨ་ནི་སྦེ་སྐྱེ་དགོ་ཡི་ཟེར། དེ་ལས་དོ་རུང་ཁྱིམ་བདག་དཔལ་སྐྱེས་ཀྱིས་འཕགས་པ་མོའུ་འགལ་གྱི་བུ་ལུ་ཞུ་ནུག། ད་ཅི་ད་ཁྱིམ་བདག་དཔལ་སྐྱེས་དང་མོའུ་འགལ་གྱི་བུ་བྱོནམ་ད་ལུ་ཏེ་ཤིང་སྦོམ་ཅིག་ཁ་ལུ་འབུཔ་ལྟེམ་ལྟེམ་སྦེ་ཚང་བཅའ་སྟེ་སྦེ་འབུཔ་འདི་ཚུ་གིས་ཨ་ནི་ཤིང་འདི་ལྷག་འཕྲོ་མེད་པར་ཟ། ད་ཨ་ནི་ཟཝ་ད་ལུ་ཤིང་འདི་ཁ་ལས་ཏེ་ཨ་ནི་ཕར་ཟུག་རྐྱབ་སྟེ་སྦེ་འབད་མ་ཚུགས་པའི་གི་རྔུལ་སྐད་ཤོར་ཏེ་སྦེ་ད་ཨ་ནི་འབད་མི་ཅིག་གཟིགས་ནུག་པ་སྨོ། ཨ་ནི་འདི་ཏེ་ག་ཅི་ཨིན་ན་ཟེར་རྒྱུ་ག་ཅི་བསགས་བསགསཔ་ཨིན་ན་ཟེར་ད་ཨ་ནི་སྦེ་འཕགས་པ་མོའུ་འགལ་གྱི་བུ་ལུ་ཞུ་ནུག། ད་ཨ་ནི་ཤིང་ཁ་ལུ་འབུཔ་ལྟེམ་འདི་གིས་ཟ་སྟེ་སྦེ་ཤིང་ཁ་ལས་སྐད་ཤོར་ཏེ་སྦེ་འབད་མི་འདི་ག་ཨིན་ན་ཟེར་ཞུཝ་ད་ལུ་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་གསུངས་གནང་ནུག། ལི་ཏ་ཟེར་མི་དགེ་སློང་ཅིག་ཡོད་ཟེར། ཨ་ནི་ཁོ་དགེ་འདུན་གྱི་ལས་འབད་མི་གི་དགེ་སློང་ང་བཅས་ར་འབད་བ་ཅིན་གཉེརཔ་འདྲཝ་ཨ་ནི་བཟུམ་ཅིག་ཨིན་ཟེར། ཏེ་ཁོ་གིས་དགེ་འདུན་གྱི་དཀོར་ལོངས་སྤྱོད་རོགས་དགེ་འདུན་ལུ་ཕུལ་ཕུལཝ་ད་ཁོ་ར་གིས་ཟ། དེ་ལས་དགེ་འདུན་ལུ་ཕུལ་ཕུལཝ་གི་མེ་ཏོག་འབྲས་བུ་བཞེས་སྒོ་བཟའ་བ་བཏུང་བ་འདི་ཚུ་ཏེ་དེ་ལས་ཁྱིམ་པ་ལུ་བྱིན་པའི་གི་ཏེ་རྣམ་སྨིན་འདི་ལས་བརྟེན་ཏེ་སྦེ་ཏེ་ད་ལྟོ་ཨ་ནི་ཤིང་ལུ་སྐྱེས་སྡོད་མི་འདི་ཨ་ནི་དགེ་སློང་དགེ་འདུན་གྱི་དཀོར་ལུ་བྱིན། དགེ་འདུན་གྱི་དཀོར་ལུ་ཁོ་ར་གིས་ལོངས་སྤྱོད། དེ་གི་མེ་ཏོག་འབྲས་བུ་འདི་ཚུ་ཏེ་དེ་ལས་མར་མི་ནགཔ་འདི་ཚུ་ལུ་བྱིན་འབད་མི་གི་ཏེ་ཨ་ནི་མི་ནགཔ་འདི་ཨིན་ཟེར། ཏེ་ཁོ་ར་གིས་དགེ་འདུན་གྱི་དཀོར་ཟ། དགེ་འདུན་གྱི་དཀོར་མི་ནགཔ་འདི་ཚུ་ལུ་བྱིན་འབདཝ་ལས་བརྟེན་ཏེ་སྦེ་དེ་ལས་བརྟེན་ཏེ་སྦེ་ཁོ་ཤིཝ་ཅིག་ཨ་ནི་སེམས་ཅན་དམྱལ་བ་ནང་ལུ་སྐྱེས་ཏེ་སྦེ་ཏེ་ཨ་ནི་ཤིང་གི་གཟུགས་སུ་སྐྱེས་ཏེ་སྦེ་ཏེ་འབདཝ་ཨིན་ཟེར། ཨ་ནི་ཤིང་ལུ་ཟ་མི་གི་འབུཔ་འདི་ཚུ་འདི་ཨ་ནི་ཁོ་གིས་རོགས་དགེ་འདུན་གྱི་རྫས་བྱིན་ཏེ་སྦེ་ཏེ་ལོངས་སྤྱོད་མི་གི་ཁྱིམ་པ་མི་ནགཔ་འདི་ཚུ་གི་རིགས་འདི་ཨ་ནི་ཨིན་ཟེར་ཨ་ནི་གསུངས་སོ། ཏེ་ད་ཨ་ནི་འབདཝ་ད་ལུ་ད་འདི་ནང་ལུ་གཙོ་བོ་ང་བཅས་ར་ཨམ་ཅོག་འདི་ཚུ་ཨ་ནི་བཟུམ་ནང་སྐྱེ་ནི་ཉེན་ཁ་འདུག། ཏེ་ང་བཅས་རོགས་སྦྱིན་བདག་དད་པ་ཅན་འདི་ཚུ་གིས་ཕུལ་མི་གི་རྒྱུ་ནོར་ལོངས་སྤྱོད་འདི་ཚུ་ལུ་ཏེ་དེ་ལས་རང་གིས་རང་ལུ་ཚུལ་ཁྲིམས་རྣམ་པར་དག་པ་མེད་བཞིན་དུ་དེ་ཚུ་ལོངས་སྤྱོད་ཡོད་དེ་འབད་ས་ཅིག་རུང་རོགས་སྦྱིན་བདག་གིས་ཏེ་ད་མདོ་ཚིག་སྒྲུབ་རྐྱབ་གནང་ཟེར་ད་མདོ་ཚིག་སྒྲུབ་མ་རྐྱབ། སྨོན་ལམ་བསྔོ་སྨོན་བཏང་གནང་ཟེར་ད་དེ་ཚུ་མ་བཏང་། ད་ཨ་ནི་སྦེ་དགེ་འདུན་གྱི་རྫས་ལྷག་པར་དུ་རོགས་སྦྱིན་བདག་གིས་ཡང་དགེ་འདུན་དམངས་ཁ་ལུ་ཕུལཝ་འདི་ཏེ་རང་གི་ཨིན་ཟེར་ང་འདི་ནང་དབང་ཚད་ཡོད་ཟེར་ཨ་ནི་རང་གིས་དེ་ཟ་ལོངས་སྤྱོད་སྦེ་འབད་བ་ཅིན་ཏེ་ཨ་ནི་གིས་དམྱལ་བ་ཨ་ནི་བཟུམ་ནང་སྐྱེ་དོ་མས། དེ་ལས་ང་བཅས་ར་རོགས་མི་གཞན་གྱིས་ཕུལ་མི་གི་ཏེ་རྒྱུ་ནོར་ལོངས་སྤྱོད་དགེ་འདུན་གྱི་དཀོར་འདི་ང་བཅས་ར་ཟ་བ་མ་ཚད་རང་གི་ཕམ་སྤུན་ཆ་ད་ལྟོ་ཚང་གཉེན་ཉེ་འཁོར་ཨ་ནི་ཚུ་ལུ་བྱིནམ་འདྲ་འབད་བ་ཅིན་ཏེ་ཨ་ནི་ཚུ་ཡང་ཏེ་ཚེ་ཤུལ་མ་ལུ་ཏེ་ཨ་ནི་བཟུམ་མའི་གི་ལུས་རྟེན་ལུ་སྐྱེ་དོ་མས། དེ་འབད་ནི་འདི་གིས་ཨ་ནཱ་ཏེ་ཤིང་འདི་དང་ཤིང་འདི་ཁ་ལུ་ཟ་མི་གི་འབུཔ་འདི་འབདཝ་ད་ཨ་ནི་ཤིང་འདི་ཏེ་དེ་ལས་ཧེ་མ་དགེ་འདུན་གྱི་ལཱ་འབད་མི་གི་དགེ་འདུན་གྱི་གཉེརཔ་བཟུམ་འདི་ཨིན་པས། ད་ཨ་ནི་ཤིང་འདི་ཁ་ལུ་ཟ་མི་གི་འབུཔ་ད་འབུཔ་འདི་ཚུ་གིས་ཤིང་འདི་ལྟེམ་ལྟེ་ཟ་སྟེ་སྦེ་སྡོད་ནུག། ཨ་ནི་འབུཔ་འདི་ཏེ་ཁོ་གིས་ཟ་ནི་འཐུང་ནི་ག་ཅི་གོ་ཅི་རུང་དགེ་འདུན་གྱིས་འཐུ་སྟེ་སྦེ་ཁོ་གིས་བྱིན་ནུག། ཨ་ནི་ལེན་མི་གི་མི་ཆ་ཁྱབ་འདི་ཨིན་པས། འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་དེ་སྦེ་གསུངས་གནང་ནུག། ཏེ་ང་བཅས་ར་སེམས་ཅན་ང་དམྱལ་བ་སྐྱེ་ནི་ལུ་དགའཝ་འདྲཝ་འབད་བ་ཅིན་དམྱལ་བ་ནང་ལུ་སྐྱེཝ་ཨིན་ཟེར། དེ་ལས་ང་བཅས་ར་སེམས་ཅན་འདི་ཚུ་གིས་སངས་རྒྱས་ཆོས་ཀྱི་དགེ་འདུན་དཀོན་མཆོག་གསུམ་གྱི་རྒྱུ་ནོར་ལོངས་སྤྱོད་ཨརཝ་བརྐུ། རང་གི་ཕམ་ཨའི་ཨ་པ་གི་རྒྱུ་ནོར་ལོངས་སྤྱོད་ཨརཝ་བརྐུ། ཏེ་དེ་ལས་མི་གཞན་གྱི་སྲོག་བཅད་དེ་སྦེ་དེ་བཟུམ་མའི་གི་སྡིག་པ་འབད། ད་ཨ་ནི་བཟུམ་འབད་བ་ཅིན་མེ་འབར་ཏེ་སྦེ་འབད་མི་གི་མར་དམྱལ་བ་ནང་ལུ་སྐྱེས་ཏེ་སྦེ་འོངམ་ཨིན་ཟེར། ཏེ་ང་བཅས་ར་མི་འདི་ཚུ་ཏེ་ཨ་ནི་ནང་སྐྱེ་མི་གི་ཏེ་དམྱལ་བ་དེ་ཚུ་ནང་སྐྱེ་མི་གི་མི་འདི་ཚུ་རླུང་དང་བྱང་ནི་གི་ན་ཚ་གིས་གཟིར་ཏེ་སྦེ་ཏེ་སེམས་ཁ་ལུ་མེ་ར་མནོ་བསམ་བཏང་སྟེ་སྦེ་མེ་ཅིག་ཡོད་པ་ཅིན་བཏུབ་པས། ང་ལུ་མེ་ཅིག་དགོ་པས་མནོ་མེ་ར་མནོ་བསམ་བཏང་སྟེ་སྦེ་ཨིན་ཟེར། ཏེ་དེ་ལས་ཏེ་ཨ་ནི་སྦེ་མནོ་བསམ་བཏང་ཞིནམ་ལས་ཏེ་མེ་ནང་ཁ་ནང་ལུ་འགྱོ་ནི་མནོ་མནོ་བསམ་བཏང་སྟེ་སྦེ་ཏེ་འགྱོ་ཅིག་ཤི་སྟེ་སྦེ་ཏེ་མར་མེ་འབར་ཡི་གི་སེམས་ཅན་དམྱལ་བ་ནང་ལུ་སྐྱེ་འོངམ་ཨིན་ཟེར། དེ་ལས་འདི་གིས་མ་ཚད་ང་བཅས་ར་སངས་རྒྱས་ལུ་ཕུལ་བའི་གི་དཀར་མེ། སངས་རྒྱས་ལུ་ཕུལ་བའི་གི་རྒྱན་ཆ་རིན་པོ་ཆེ་དང་སོགས་ཨརཝ་བརྐུ་འགྱོ། དགེ་འདུན་ལུ་ཕུལ་ཕུལ་བའི་གི་མེ། དགེ་འདུན་ལུ་ཕུལ་ཕུལ་བའི་གི་ཤིང་། དགེ་འདུན་ལུ་ཕུལ་ཕུལ་བའི་གི་གནས་ཁང་དུ་བཤིག་བཏང་འགྱོ། བར་རམ་བཏང་འགྱོ། དེ་ལས་ཆོས་བྱེད་སའི་གི་ཏེ་གཙུག་ལག་ཁང་ཆོས་ཁང་ཨ་ནི་བཤིག་བཏང་འགྱོ། དེ་ལས་རྒྱུན་བཅང་ཡི་གི་སྐབས་ལུ་ཕ་རོལ་པོ་མི་གཞན་གྱི་གོ་ལ་འཕྱོག་འགྱོ། ཏེ་དེ་ལས་རང་ལུ་དབང་ཡོད་མཐུ་ཡོད་ལུ་བརྟེན་ཏེ་སྦེ་ཏེ་བྱ་རོགས་ཕོ་ཨིན་རུང་འདྲ་མོ་ཨིན་རུང་འདྲ། ཏེ་དེ་ལས་ཨ་ནི་རྒྱུན་བཅང་བའི་སྐབས་ལུ་ཏེ་ཕར་ཁྱི་འདྲཝ་བ་མོ་ནང་འདྲཝ་ཨ་ནི་བཟུམ་སྟོན་བཞག་འགྱོ། ཏེ་དེ་ལས་མི་གཞན་གྱི་གོ་ལ་འཕྱོག་སྟེ་སྦེ་ཆུ་བླུགསཔ་འདྲཝ། གཞན་གྱི་གོ་བཤུ་སྟེ་སྦེ་འཕྱོགཔ་འདྲཝ། ཏེ་ཨ་ནི་བཟུམ་མའི་གི་ཁ་ན་མ་ཐོ་བའི་སྡིག་པའི་གི་ལཱ་འབད་བ་ཅིན་ཏེ་ད་ང་བཅས་ཆུ་ཚན་ནང་གི་ཏེ་སེམས་ཅན་ཆུ་ཚ་ཏོམ་སྦེ་ཡོད་པའི་གི་ཨ་ནི་ཆུ་ཚན་ནང་གི་སེམས་ཅན་དམྱལ་བ་ནང་སྐྱེ་འོང་པས་ཟེར། དེ་ལས་ཨ་ནཱ་ལུ་ཚ་བའི་ནད་འདི་གིས་གནམ་མེད་ས་མེད་ཚབས་ཆེ་འདི་གིས་ཚ་བའི་ནད་འདི་གིས་གཟིར་ཏེ་སྦེ་ཏེ་དེ་ལས་ཆུ་བསིལ་ཏོང་ཏོ་ཁྱོམ་ཅིག་ཏེ་དགོ་ནི་གི་མནོ་བསམ་བཏང་སྟེ་སྦེ་ཨ་ནི་ར་རེ་བ་གི་མནོ་བསམ་བཏང་སྟེ་སྦེ་ཡོད་པའི་ཁར་ལུ་ཏེ་དེ་ལས་ཨ་ནི་མེ་གིས་འབར་མེ་གིས་ཆུ་ཚན་ནང་ལུ་བཤུ་ཨ་ནི་སྦེ་སྦེ་སྦེ་སྟེ་སྦེ་ཏེ་ཡོད་པའི་ལས་ཏེ་དེ་ལས་ཨ་ནི་སེམས་ཅན་འདི་ཤི་སྟེ་སྦེ་ཏེ་འོང་མི་ཨིན་ཟེར། སེམས་ཅན་འདི་ཤིཝ་ཅིག་དོ་རུང་མར་དམྱལ་བ་ནང་ལུ་སྐྱེས་ཏེ་སྦེ་ཏེ་དམྱལ་བ་ནང་ལུ་དམྱལ་བ་གྲང་དམྱལ་བརྒྱད་ཟེར་ཡོདཔ། ད་ཨ་ནཱ་ལུ་སྐྱེ་འོང་པས་ཟེར། ཧེ་མ་ཚབས་ཆེ་སྟེ་སྦེ་བསིལ་ཏོང་ཏོ་ཅིག་ར་དགོ་པས་ཟེར་ཨ་ནི་སྦེ་ཆགས་པ་ཞེན་པ་སྐྱེས། བསིལ་ཏོང་ཏོ་ཅིག་ར་དགོ་ནི་རེ་བ་སྐྱེས་འབད་ནི་འདི་གིས་ཏེ་མར་དེ་ལས་གྲང་དམྱལ་གྱི་ཨུཏྤལ་ལོ་ཨུཏྤལ་ལྟར་རྒྱས་པ་ལོ་པདྨ་ལོ་པདྨ་ལྟར་རྒྱས་པ་ཟེར་མི་འདི་དམྱལ་བ་གྲང་དམྱལ་བརྒྱད་ཀྱི་མིང་ཨིན། ཨ་ནཱ་ལུ་སྐྱེཝ་ཨིན་གསུངས་མས། དེ་ལས་ཨ་ནི་མར་གྲང་དམྱལ་གྱི་དམྱལ་བ་ནང་ལུ་སྐྱེ་བའི་སྐབས་སྐྱེས་ཏེ་སྦེ་ཏེ་སྡུག་བསྔལ་མྱོངམ་འདྲཝ་འབད་བ་ཅིན་ཏེ་ལུས་ཀྱི་ཤ་འདི་ཚུ་ཁམ་ཐོག་ཁམ་ཐོག་སྦེ་ང་བཅས་ར་ཡོས་སྔོ་མདོག་གི་འབྲས་བཟུམ་སྦེ་ཨ་ནི་སྦེ་ཆད་དེ་སྦེ་འགག་སྟེ་སྦེ་ཏེ་དེ་ལས་ཨ་ནི་སྦེ་དུམ་བུ་བརྒྱ་ཕྲག་བརྒྱ་ཕྲག་སྦེ་ཨ་ནི་སྦེ་ཏེ་འགྱོཝ་ཨིན་ཟེར་འགག་འགྱོཝ་ཨིན་ཟེར་གསུངས་ཡི་ཟེར། དེ་ལས་ང་བཅས་ར་སེམས་ཅན་སེར་སྣ་ཆེ་དྲགས་རོགས་གཞན་གྱི་བཞེས་སྒོ་བཟའ་འཐུང་ངང་སུ་བྱིན་མ་སྟེར་བར་བཅད་དེ་སྦེ་ཏེ་རོགས་གཞན་ལྟོགས་སྦེ་ཨ་ནི་སྦེ་འབད་བ་ཅིན་དེ་ལས་རོགས་གཞན་ལུ་བཞེས་སྒོ་བྱིན་ཏེ་སྦེ་ས་ཅི་རུང་དུས་ཚོད་ལུ་ཏེ་བཞེས་སྒོ་བྱིན་སྦེ་མ་འབད་བ་ཅིན་ཏེ་ཡི་དྭགས་ཀྱི་གནས་ནང་ལུ་ཡི་དྭགས་སྦེ་སྐྱེཝ་ཨིན་གསུངས་མས། དེ་ལས་ཏེ་དེ་ལས་ང་བཅས་ར་སེམས་ཅན་ཏེ་སེར་སྣ་སྐྱེས་ཏེ་སྦེ་རང་ཟ་མ་ཁོམ་དཀོན་མཆོག་ལུ་མཆོད་མ་ཁོམ་ཏེ་ཨ་ནི་བཟུམ་སྦེ་སྡོད་མི། ཏེ་དེ་ལས་རོགས་ཀྱི་བཞེས་སྒོ་མ་བྱིན་པར་བཞག་སྟེ་སྦེ་རོགས་བཞེས་སྒོ་བཅད་དེ་སྦེ་ཏེ་ལྟོགས་སྦེ་བཞག་མི། དེ་ལས་ཏེ་བཞེས་སྒོ་དུས་ཚོད་ཁར་ལུ་མ་བྱིན་མི་ཨ་ནི་ཆ་ཁྱབ་རིགས་འདི་ཏེ་ཡི་དྭགས་ནང་ལུ་སྐྱེཝ་ཨིན་ཟེར་གསུངས་མས། ཏེ་དེ་ལས་ཨ་ནི་མི་འདི་བཞེས་སྒོ་ག་ཅི་ཟ་སྟེ་འབད་ས་ཅིག་རུང་གཟུགས་ཁ་ལུ་མ་འཕྲོད། དེ་ལས་ཁ་ལས་སྐྱུག་ད་ཨ་ནི་བཟུམ་སྦེ་གི་ན་ཚ་གིས་བཏབ་ཨིན་གསུངས་མས། ཏེ་དེ་ལས་ད་ང་བཅས་ལུ་ཕམ་སྤུན་ཆ་གཉེན་ཉེ་འཁོར་འདི་ཚུ་གིས་ཏེ་བཞེས་སྒོ་ཧམ་པ་མ་འདྲཝ་མ་འདྲཝ་མ་འདྲཝ་ལེ་ཤ་འབག་འོང་སྟེ་སྦེ་ཏེ་མངརམོ་ཨིན། ཏེ་སྐྱུགཔ་ཨིན། ཏེ་ཞིམ་ཏོང་ཏོ་ཨིན། ཏེ་ཕོཝ་ནང་ཞུ་འཇམ་ཏོང་ཏོ་ཨིན་ཟེར་ཨ་ནི་སྦེ་སླབ་སྟེ་སྦེ་བཞེས་སྒོ་བྱིནམ་འདྲཝ་འབད་བ་ཅིན་ད་ཨ་ནི་བྱིནམ་ད་ལུ་ཏེ་ནདཔ་འདི་ཙིགཔ་ཟ་སྟེ་སྦེ་ཏེ་ང་བཞེས་སྒོ་མིག་གིས་ར་མ་མཐོངམ་བཟུམ་སྦེ་ཏེ་འབདཝ་ཨིན་པས། ཁྱོད་ཀྱིས་ད་པ་ང་བཞེས་སྒོ་མིག་གིས་ར་མ་མཐོངམ་འདྲས་ཟེར་ཏེ་དེ་སྦེ་མནོ་ཡི་ན་ཟེར་ཨ་ནི་བཟུམ་སྦེ་ཏེ་སླབ་སྟེ་སྦེ་ཏེ་དེ་ལས་དགེ་སློང་འདི་ཤི་སོ་ཡི། ད་ཨ་ནི་སྦེ་ཤི་མི་འདི་ཚུ་ཡི་དྭགས་ཀྱི་གནས་ནང་སྐྱེཝ་ཨིན་གསུངས་མས། ཏེ་དེ་ལས་ང་བཅས་སེམས་ཅན་རིག་པ་རྩ་ལས་མེད་མི་རྩ་གི་གཏི་མུག་ཅན་ཏེ་དཀོན་མཆོག་གསུམ་ལུ་དད་པ་ཟེར་མེད། འཕགས་པ་ལུ་སྐུར་པ་བཏབ་པའི་མི་གི་རིགས་འདི་ཚུ་ཏེ་དུད་འགྲོ་གི་གནས་ནང་ལུ་སྐྱེཝ་ཨིན་གསུངས་ཡི་ཟེར། ཏེ་འཕགས་པ་མོའུ་འགལ་གྱི་བུ་གིས་ཏེ་མར་རྒྱ་མཚོ་གི་མཐའམ་ད་ཏེ་ང་བཅས་ཉི་ཚེ་དམྱལ་བ་ཟེར་ཡང་སོ་ནངས་པ་བྱོན་བྱོནམ་ཨིན་པས། ཏེ་ཨ་ནི་སྦེ་བྱོནམ་ད་ལུ་དང་དང་པ་ར་ཏེ་ད་རོ་ཅིག་འདུག་ཟེར་མས། ཏེ་ཨ་ནི་རོ་འདི་ནང་ལུ་ཏེ་དེ་ལས་སྦུལ་ཅིག་གིས་ཏེ་ད་ཁ་ནང་ལས་འཛུལ་ལྷ་པ་ནང་ལས་ཐོན། ལྷ་པ་ནང་ལས་འཛུལ་མིག་ཏོ་ནང་ལས་ཐོན་སྦེ་ཨ་ནི་སྦེ་རོ་འདི་ཁར་ཨ་ནི་སྦེ་སྡོད་ནུག་ཟེར་ཨིན་པས། ཏེ་ཨ་ནི་ཁྱིམ་བདག་དཔལ་སྐྱེས་ཀྱིས་ག་ཅི་ཨིན་ན་ཟེར། ཏེ་ཨ་ནི་རྒྱ་མཚོ་གི་མཐའ་མ་ལུ་ཨ་ནི་སྦེ་འདྲོག་སི་སི་སྦེ་མཐོང་སྟེ་སྦེ་ཏེ་ག་ཅི་ཨིན་ན་ཟེར་ཞུཝ་ད་ལུ་ཏེ་དེ་ལས་ད་འཕགས་པ་མོའུ་འགལ་གྱི་བུ་གིས་ཏེ་ཨ་ནི་གི་ལས་ག་ཅི་བསགས་ཏེ་སྦེ་ཨ་ནི་ད་རྒྱ་མཚོ་གི་མཐའ་མ་ལུ་ད་ཨ་ནི་རོ་འདི་ནང་གི་སྦུལ་སྦེ་སྐྱེ་དགོཔ་ཨིན་ན། ད་ཨ་ནི་ཚུ་གི་ལས་ཀྱི་སྐོར་ལས་གསུངས་གནང་ནུག་པ་སྨོ་ཤིག་ལགས། ཏེ་ཨ་ནི་རྒྱལ་པོའི་གི་ཁབ་ནང་ལུ་ས་ཕག་ཟེར་མི་ཅིག་ཡོད་ཟེར། ཨ་ནི་རོ་འདི་ཨ་ནི་གི་ཨམ་སྲུ་འདི་ཨིན་ཟེར། ཏེ་མོ་མོ་ར་གནམ་མེད་ས་མེད་འཇའ་རིསམོ་སྦེ་སྦེ་ཡོད་ནི་འདི་གིས་ཏེ་རྨགཔ་འདི་གིས་ཏེ་མོ་ལུ་བསད་ར་མི་ཚུགས་ཟེར། ཏེ་དེ་ལས་རྨགཔ་འདི་རྒྱ་མཚོ་ནང་ལུ་ནོརབུ་ལེན་པར་འགྱོཝ་ད་ལུ་ཏེ་མོ་ཡང་ཏེ་གཅིག་ཁར་འཁྱིད་དེ་སྦེ་ཏེ་རྒྱ་མཚོ་ནང་ལུ་ནོརབུ་ལེན་པར་འགྱོཝ་ད་ལུ་ཏེ་དེ་ལས་ཨ་ནི་ཤིང་གསུམ་ཧོང་བཞག་སྟེ་ཁར་མེ་ལོང་ཡོད་དོ་མས། ད་ཨ་ནི་མེ་ལོང་ནང་ལུ་བལྟཝ་ད་ལུ་མོ་ར་གིས་མོ་ར་གནམ་མེད་ས་མེད་འཇའ་རིསམོ་སྦེ་མཐོང་སྟེ་སྦེ་ཏེ་མོ་ར་གིས་མོ་ར་ལུ་གནམ་མེད་ས་མེད་ཆགས་པ་དང་ཞེན་པ་ཏེ་སྐྱེས་ཏེ་སྦེ་ཨ་ནི་སྦེ་སྡོད་སྡོདཔ་ཨིན་ཟེར། ཏེ་དེ་ཅིག་བར་ན་ལུ་ཨ་ནི་ད་གྲུ་འདི་ཏེ་རི་བོའི་ཁ་ལུ་ཐུག་སྟེ་སྦེ་ཏེ་གྲུ་འདི་ཕར་ཞིག་འགྱོཝ་ད་ལུ་ཏེ་ཚོང་དཔོན་500་འདི་ཨ་ནཱ་ར་ཤི་སོ་ཡི་ཟེར། ཏེ་དེ་ལས་རྒྱ་མཚོ་ནང་ལུ་ཏེ་རོ་འདི་ཚུ་བཞག་མི་བཏུབ་ཟེར་མས། ཀླུ་འདི་ཚུ་གཙང་སྦྲ་ལུ་དགའ་ནི་འདི་གིས། ད་ཨ་ནི་ཆུའི་རླབས་ཀྱིས་སྦེ་ཏེ་རོ་འདི་ཚུ་ག་ར་ཏེ་རྒྱ་མཚོ་གི་འགྲམ་ལུ་བསྐྱལ་དགོཔ་ཨིན་ཟེར། ད་ཨ་ནི་འབདཝ་ད་ལུ་ཨ་ནི་བུམོ་འདི་མོ་ར་གིས་མོ་ར་ལུ་གནམ་མེད་ས་མེད་ཏེ་སེམས་ཆགས་པ་དང་ཞེན་པ་ཡོད་ནི་འདི་གིས་ཏེ་ད་ཨ་ནི་ད་མོ་ཤིཝ་ཅིག་ད་ཨ་ནི་མོ་ར་གི་རོ་འདི་ནང་ལུ་ཆགས་པ་དང་ཞེན་པ་ཡོད་ལུ་བརྟེན་ཏེ་སྦེ་ཨ་ནི་རོ་འདི་གི་ནང་ཁོག་ནང་ལུ་ཏེ་སྦུལ་ལུ་སྐྱེས་ཏེ་སྦེ་ད་ཨ་ནི་སྦེ་སྡོད་སྡོདཔ་ཨིན་ཟེར། ད་ཨ་ནི་རྒྱ་མཚོ་གི་འགྲམ་ལུ་རོ་གཅིག་གི་ཁ་ལས་ཕར་སྦུལ་ཅིག་ཏེ་ཐོན་འཛུལ། ལྷ་པ་ནང་ལས་ཐོན་འཛུལ་ཏེ་ཨ་ནི་བཟུམ་འབད་མི་གི་ཏེ་སྦུལ་འདི་ད་ཚེ་སྔོན་མ་ག་ཨིན་ན། ད་ཨ་ནི་འདི་ལས་ག་ཅི་བསགས་ཏེ་སྦེ་ཨ་ནི་རོ་འདི་ནང་ལུ་སྦུལ་སྦེ་སྐྱེ་དགོ་ཨིན་ན། ད་ཨ་ནི་གསུང་གནང་ནུག་མེན་སྨོ། ད་ཨ་ནི་རོ་འདི་ནང་ལུ་ཏེ་བུམོ་འདི་ཨམ་སྲུ་འདི་མོ་ར་མོ་ར་ལུ་གནམ་མེད་ས་མེད་སེམས་ཆགས་ཞེན་པ་ཡོད་པས། ད་ཨ་ནི་འབད་ནི་འདི་གིས་ཏེ་དུར་ཁྲོད་ལས་མ་འདྲོག་གི་རོ་འདི་ནང་ལུ་ཏེ་སྦུལ་སྦེ་སྐྱེས་ཏེ་སྦེ་ད་ཨ་ནི་སྦེ་སྡོད་དོ་མས། ད་ཨ་ནི་བཟུམ་སྦེ་ཏེ་ང་བཅས་ར་ཡང་ཏེ་ད་ཤི་རནམ་ད་ལུ་ཏེ་ཆགས་པ་དང་ཞེན་པ་འདི་སྤང་དགོ་ཟེར་མས་པ། ཏེ་ཆགས་པ་དང་ཞེན་པ་གནམ་མེད་ས་མེད་སྐྱེས་ཏེ་སྡོད་པ་ཅིན་ཏེ་ཕྲང་ཕྲང་ཨ་ནཱ་ལུ་འདྲེ་འདྲཝ་སྦུལ་འདྲཝ་ད་ཨ་ནི་བཟུམ་ལུ་སྐྱེ་ཡི་ཟེར་མས། ཏེ་ལ་ལུ་ཅིག་དེ་ཁར་ལུ་ང་རང་གི་ཁྱིམ་ནང་ལུ་གསེར་གྱི་ཏེ་བུམ་པ་གསེར་གྱི་ཅ་ལ་འབག་བཞག་སྟེ་སྦེ་ཤིཝ་ཅིག་ཨ་ནཱ་ལུ་ཏེ་སྦུལ་སྡུག་དྲགས་སྦེ་སྐྱེས་སྦེ་ཨ་ནི་བཟུམ་སྦེ་སྡོད་པའི་ལོ་རྒྱུས་ལེ་ཤ་ཡོད། ད་ཨ་ནི་སྦུལ་སྦེ་སྐྱེ་མི་འདི་ཏེ་མོ་ར་གི་རོ་ལུ་གནམ་མེད་ས་མེད་ཆགས་ནི་འདི་གིས་མོ་ར་གི་རོ་འདི་ཁར་ལུ་ད་ཨ་ནི་སྦེ་སྦུལ་སྦེ་སྐྱེས་ཏེ་སྦེ་ད་ཨ་ནི་སྦེ་སྡོད་དོ་མས། ད་ཨ་ནི་ཕར་མོའུ་འགལ་གྱི་བུ་གིས་ཏེ་ཁྱིམ་བདག་དཔལ་སྐྱེས་ལུ་ད་ཨ་ནི་བཟུམ་མའི་གི་དམྱལ་བ་འདི་ཚུ་བསྟན་ཏེ་སྦེ་འདི་ཚུ་ཚེ་སྔོན་མ་ལས་ག་ཅི་བསགས་ཏེ་སྦེ་སྐྱེ་དགོ་ཨིན་ན་ད་ཨ་ནི་ཚུ་གསུང་གནང་གནངམ་ཨིན་པས། ཏེ་དོ་རུང་ཁྱིམ་བདག་དཔལ་སྐྱེས་དང་འཕགས་པ་མོའུ་འགལ་གྱི་བུའི་ཕྱག་ཞུ་སྟེ་སྦེ་ཁྱིམ་བདག་དཔལ་སྐྱེས་ནཱ་ལས་ཕར་སྦེ་འགྱོཝ་ད་ལུ་དོ་རུང་ཏེ་དེ་ལས་ཨམ་སྲུ་ཅིག་གིས་ཟངས་སྦོམ་ཅིག་བཙུགས། ཟངས་ཀྱི་ནང་ཁོག་ནང་ལུ་ཆུ་བླུགས། འོག་ལས་མེ་ཕུ། ཏེ་ཆུ་འདི་ཁྱུ་ཅིག་གོ་ལ་ཕུད་དེ་སྦེ་ཨམ་སྲུ་འདི་མོ་ར་ཨ་ནི་ཟངས་འདི་ནང་འཛུལཝ་མས་ཟེར་ཨིན་པས། ཏེ་ཟངས་འདི་ནང་འཛུལཝ་ཅིག་ཏེ་གནམ་མེད་ས་མེད་ཆུ་ཏག་ཏག་སྦེ་ཁོལ་ཁོལ་འབད་ནི་འདི་གིས་ཏེ་མོ་རའི་གི་སྐྱ་སྤུ་གཟུགས་ཀྱི་ཤ་འདི་ཚུ་ག་ར་བཤིག་སྟེ་སྦེ་ཨ་ནི་རུ་ཏོ་ཁར་སྐྱེ་འོང་མས་ཟེར་མས། ཏེ་དེ་ལས་མར་ལས་ཆུ་ཁོལ་གོ་ལས་ཆུ་སྦ་ལུས་གོ་ལས་ཏེ་རུ་ཏོ་ཚུ་ག་ར་ཕྱི་ཁར་སྐྱ་ཀྲུང་ཀྲུང་སྦེ་ཕྱི་ཁར་ཐོན་འགྱོཝ་མས་ཟེར་མས། ཨ་ནི་རུ་ཏོ་དེ་ཁར་ལུ་རླུང་ཕུབ་ཅི་རླུང་རེག་ཅི་དོ་རུང་ཏེ་དེ་ལས་ད་ཅི་ད་ཨ་ནི་ཟངས་ཀྱི་ནང་འཛུལ་ཏེ་སྦེ་ཤི་མི་འདི་དོ་རུང་ལོག་ཨ་རྟག་ཁར་ལུ་ག་ཨིནམ་སྦེ་འགྱོ་སྟེ་སྦེ་འབདཝ་ད་ལུ་ཨ་ནི་ཟངས་ཀྱི་ནང་ཁོག་ནང་ལུ་ད་ཅི་ཏེ་མོ་ར་གི་ཤ་མོ་ར་ཟངས་ནང་འཛུལ་ཏེ་སྦེ་ཏེ་ཕར་ཤི་འགྱོ་ཅི་ཤ་འདི་ཚུ་ག་ར་འཐུ་སྟེ་སྦེ་ཏེ་ཟ་འོང་མས་ཟེར་མས། ཏེ་ཨ་ནི་འདི་ད་ཁྱིམ་བདག་དཔལ་སྐྱེས་ཀྱིས་མཐོང་སྟེ་སྦེ་ད་ཁྱིམ་བདག་དཔལ་སྐྱེས་འདྲོགས་ཏེ་སྦེ་ཏེ་སློབ་དཔོན་མོའུ་འགལ་གྱི་བུ་ལུ་ཏེ་ག་ཅི་ཨིན་ན་ཟེར་ཞུཝ་ད་ལུ་ཏེ་དེ་ལས་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ད་འདི་གི་ཏེ་སྐྱེ་བ་སྔོན་མ་ག་ཨིན་ན་ལས་ག་ཅི་ལུ་བརྟེན་ཏེ་སྦེ་དེ་བཟུམ་སྦེ་སྡུག་བསྔལ་མྱོངམ་ཨིན་ན་ཨ་ནི་གསུང་གནང་འདུག་པ། ད་ཨ་ནི་འདི་ད་ཁྱིམ་བདག་དཔལ་སྐྱེས་ལུ་མོའུ་འགལ་གྱི་བུ་གིས་དེ་སྦེ་གསུངས་ནུག། ཧེ་མ་མཉན་ཡོད་ནང་ལུ་ཏེ་དགེ་བསྙེན་མ་ཟེར་ཅིག་ཡོད་ཟེར། དགེ་བསྙེན་མ་ཟེར་མི་འདི་ང་བཅས་ར་ཏེ་བསླབ་པ་ལྔ། ཆང་མི་འཐུང་ནི། གསུར་མི་འཐུང་ནི། ཨརཝ་མི་རྐུ་ནི། ཤོབ་མི་རྐྱབ་ནི། ཏེ་ད་ཕོ་སྐྱེས་གཞན་དང་རང་གི་མ་མ་གཏོགས་ཕོ་སྐྱེས་གཞན་དང་བཀྲ་མ་ཤིསཔ་མི་འབད་ནི། ཨ་ནི་གི་ཁྲིམས་ལྔ་ཞུ་སྟེ་སྦེ་སྲུང་སྡོད་མི་འདི་ལུ་དགེ་བསྙེན་མ་ཟེར་སླབ་ཨིན། ཨ་ནི་དགེ་བསྙེན་མ་འདི་གི་བྱ་རུང་བྱོནམ་ཨིན་ཟེར། ཏེ་དགེ་བསྙེན་མ་འདི་གིས་རོགས་དགེ་སློང་གནམ་མེད་ས་མེད་ཚུལ་ཁྲིམས་རྣམ་དག་ཏོག་ཏོ་ཅིག་དབྱར་ཟླཝ་གསུམ་གྱི་རིང་ལུ་ཏེ་མོ་གིས་སྦྱིན་བདག་འབད་གེ་ཟེར་ཏེ་གདན་འདྲེན་སྦེ་ཡར་ས་ཕྱོགས་ཅིག་ནང་ལུ་ཏེ་བཞག་སྟེ་སྦེ་ཉིན་ལྟར་བཞིན་དུ་ཏེ་བཞེས་སྒོ་གནམ་མེད་ས་མེད་ལེགས་ཤོམ་ཏེ་བཟོ་སྟེ་སྦེ་ཨ་ནི་མོ་རའི་གི་བྱ་རོག་འདི་སྐྱེལ་བར་བཏངམ་ད་ལུ་ཏེ་བྱ་རོག་འདི་གིས་ཡར་ལམ་ཁར་ལྷོདཔ་ད་ལུ་བཞེས་སྒོ་ཞིམ་ཏོང་ཏོ་འདི་ག་ར་མོ་ར་ཟ། ལྷག་མ་འདི་ག་ར་དགེ་སློང་ལུ་ཕུལ་འབདཝ་ད་ལུ་ཡུདཔ་ཅིག་ཁ་ལས་ཨ་ནི་བྱ་རོག་འདི་གནམ་མེད་ས་མེད་ཉམ་ཐག་ཏེ་ཨ་ནི་སྦེ་འབདཝ་ཨིན་པས། ཏེ་དེ་འབད་ཞིནམ་ལས་ཏེ་དེ་ལས་སྦྱིན་བདག་དགེ་བསྙེན་མ་འདི་ཏེ་དོགས་པ་ཟ་སྟེ་སྦེ་ཏེ་འོ་ཡ་ཁྱོད་ཀྱིས་ང་གིས་དགེ་སློང་ལུ་ཕུལ་བར་བཏང་མི་བཞེས་སྒོ་འདི་དགེ་སློང་ལུ་མ་དྲངས་པར་ཁྱོད་ར་ཟ་སྟེ་འདུག་འདྲས་མེན་ན་ཟེར་སླབ་ད་ལུ་ཏེ་དེ་ལས་ཨ་ནི་བྱ་རོག་འདི་གིས་ཏེ་སྦྱིན་བདག་ཏེ་ང་ཡང་དགེ་སློང་འདི་ལུ་དད་པ་ཨ་ཙི་ཡོད་ཟེར། ཏེ་དེ་འབདཝ་ལས་བརྟེན་ཏེ་བཞེས་སྒོ་ལྷག་མཇུག་ང་དགེ་སློང་ལུ་ག་ཏེ་དྲངས་ད། ཏེ་དགེ་སློང་གིས་བཞེས་ཏེ་སྦེ་བཞེས་བཞེས་སྦེ་ལྷག་མཇུག་ང་ལུ་གནངམ་ད་ལུ་ཨ་ནི་ང་གིས་ཟ་སོ་ཡི་ཟེར། ཏེ་ག་དེམ་ཅིག་སྦེ་ཏེ་ང་དགེ་སློང་ལུ་དྲངས་པར་བཏང་མི་གི་བཞེས་སྒོ་འདི་དང་པ་ང་ར་ཟ་སྟེ་སྦེ་ངེ་གི་ལྷག་མཇུག་དགེ་སློང་ལུ་དྲངས་དོ་ཨིན་པ་ཅིན་ཏེ་ང་སྐྱེ་བ་ག་ཏེ་སྐྱེས་ཏེ་འབད་ས་ཅིག་རུང་རང་གིས་རང་གི་ཤ་ཟ་མི་ཅིག་སྦེ་སྐྱེ་བཅུག་ཟེར་ད་ཨ་ནི་སྦེ་སྦྱིན་བདག་འདི་ལུ་ཨ་ནི་སྦེ་སླབ་མནའ་ཨ་ནི་སྦེ་འབོ་སྦེ་ཏེ་འབདཝ་ཨིན་ཟེར་མས། ཏེ་དེ་ལས་བརྟེན་ཏེ་སྦེ་ཏེ་ད་འཕགས་པ་ཤཱ་རིའི་བུ་གིས་ཁྱིམ་བདག་དཔལ་སྐྱེས་ལུ་གསུངས་མས། ཨ་ནི་ད་ལྟོ་ཨ་ནི་ཆུ་ཚན་བསྐོལ་ཟངས་ནང་ལུ་འཛུལ། དེ་ལས་ཆུ་ཁོལ་འགོ་ལས་རུ་ཏོ་འདི་ཚུ་ག་ར་ཕྱི་ཁར་བཏོན། ཤ་ག་ར་ནང་ཁོག་ནང་བཤུབས། དེ་ལས་རུ་ཏོ་ཕྱི་ཁར་བཏོན་མི་འདི་ཁར་ལུ་རླུང་ཕོགཔ་ཅིག་ཨ་རྟག་ཁར་ལུ་མི་ག་ཨིནམ་སྦེ་འགྱོ། དེ་ལས་ནང་ཁོག་ནང་གི་ཤ་འཐུ་ཟ་འབད་མི་འདི་ཨ་ནི་ཏེ་ད་ཨ་ནི་སྦྱིན་བདག་དགེ་བསྙེན་མ་འདི་གི་བྱ་རོག་གཡོག་མོ་འདི་ཨིན་ཟེར། ཏེ་ཧེ་མ་དགེ་སློང་ལུ་ཕུལ་བར་གནང་མི་གི་བཞེས་སྒོ་ལས་ཅིག་མོ་ར་གིས་ཟ། ཟ་བ་གིས་མ་ཚད་ཏེ་དེ་ལས་ཨ་ནི་བཟུམ་སྦེ་མནའ་འབོ། ཏེ་ད་ག་དེམ་ཅིག་སྦེ་མོ་གི་བཞེས་སྒོ་འདི་དང་པ་མོ་ར་ཟ་ལྷག་མཇུག་དགེ་སློང་ལུ་ཕུལ་ཕུལཝ་ཨིན་པ་ཅིན་ཏེ་དེ་གི་རྣམ་སྨིན་འདི་གིས་མོ་ཏེ་མོ་ར་གིས་མོ་ར་གི་ཤ་ཟ་མི་སྦེ་སྐྱེ་བཅུག་ཟེར་ད་ཨ་ནི་སྦེ་ཏེ་སྨོན་ལམ་བཏབ། ལས་ངན་པ་ཏེ་རོགས་དགེ་སློང་ལུ་དྲང་ནི་བཞེས་སྒོ་ལེགས་ཤོམ་ཏེ་མོ་གིས་ཟ་སྦེ་ད་ཨ་ནི་འབདཝ་ལས་བརྟེན་ཏེ་སྦེ་མོ་ཨ་ནཱ་གི་དམྱལ་བ་ནང་ལུ་སྐྱེས་ཏེ་སྦེ་ད་ཨ་ནི་དམྱལ་བ་འདི་ནང་ལུ་ཆུ་ཚན་བསྐོལ། ཆུ་ཚན་བསྐོལ་ཏེ་སྦེ་ཆུ་ཁོལ་ཅིག་མོ་ར་དེ་ནང་འཛུལ། དེ་ལས་ཤ་འདི་ཚུ་ག་ར་བཤིག་སྟེ་སྦེ་ནང་ཁོག་ནང་སྡོད། དེ་ལས་རུ་ཏོ་ཕྱི་ཁར་ཐོན་འགྱོ། རླུང་ཕུ་དོ་རུང་མོ་ར་གིས་རླུང་ཕུ་ཅིག་ཏེ་ཨ་རྟག་ཁ་ལུ་སྦེ་འགྱོ། དོ་རུང་ཏེ་ཨ་ནི་ཟངས་གཞོང་ནང་ལུ་མོ་ར་གིས་ཤ་འཐུ་ཟ་འབད་མི་འདི་ཨ་ནི་ཚེ་རབས་སྔོན་མ་དགེ་སློང་ལུ་དྲང་ནི་བཞེས་སྒོ་མོ་གིས་ཟ། ཟ་བ་གིས་མ་ཚད་མོ་གིས་ཏེ་དགེ་སློང་ལུ་དྲང་ནི་བཞེས་སྒོ་མོ་གིས་ཟ་ཡི་ཟེར་འབད་མི་འདི་བདེན་པ་ཅིན་ཨ་ནི་རང་གིས་རང་གི་ཤ་ཟ་མི་ལུ་སྐྱེ་བཅུག་ཟེར་ད་ཨ་ནི་སྦེ་སྨོན་ལམ་བཏབ་འབད་ནི་འདི་གིས་ཨ་ནི་གི་རྣམ་སྨིན་ཨིན་ཟེར་གསུངས་གནང་ནུག། དེ་ལས་ད་འཕགས་པ་མོའུ་འགལ་གྱི་བུ་ཡི་ཕྱག་ཞུ་སྟེ་སྦེ་ཁྱིམ་བདག་དཔལ་སྐྱེས་དོ་རུང་རྒྱ་མཚོའི་མཐའ་མ་ལས་ཕར་འགྱོཝ་ད་ལུ་ད་གསུམ་པ་ནང་ལུ་ཏེ་ག་ཅི་མཐོང་ནུག་གོ་ཟེར་བ་ཅིན་ཤིང་སྦོམ་ཅིག་འདི་ལྟེམ་ཏེ་འབུཔ་ཚང་བཅགས་ཏེ་སྦེ་ཨ་ནི་འབུཔ་འདི་གིས་ཤིང་གི་སྡོང་པོ་སྦོམ་འདི་ཟ་སྟེ་སྦེ་ད་ཨ་ནི་ཤིང་གི་སྡོང་པོ་སྦོམ་འདི་ཁ་ལས་ཏེ་གནམ་མེད་ས་མེད་སྐད་ཤོར་ཏེ་སྦེ་ད་ཨ་ནི་སྦེ་མཐོང་ནུག། ད་ཨ་ནི་འབདཝ་ད་ལུ་ཁྱིམ་བདག་དཔལ་སྐྱེས་ཀྱིས་འཕགས་པ་མོའུ་འགལ་གྱི་བུ་ལུ་ཏེ་ག་ཅི་ཨིན་ན་ཟེར་ཞུཝ་ད་ལུ་ཏེ་ད་འཕགས་པ་མོའུ་འགལ་གྱི་བུ་གིས་ཏེ་ཨ་ནི་གི་ལས་ག་ཅི་བསགས་བསགསཔ་ཨིན་ན་ཨ་ནི་གསུངས་གནང་ནུག། ད་ང་བཅས་ར་ཏེ་ཉི་ཚེ་དམྱལ་གྱི་སེམས་ཅན་སྦེ་སྐྱེ་དགོཔ་ཨིན་པས། ཏེ་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ལི་ཏ་ཟེར་ང་བཅས་ར་དགེ་སློང་གི་དགེ་འདུན་གྱི་ལཱ་འབད་མི་གཉེརཔ་བཟུམ་ཅིག་ད་ཨ་ནེམ་ཅིག་ཡོདཔ་ཨིན་ཟེར། ད་ཨ་ནི་ལི་ཏ་འདི་གིས་ཏེ་ང་བཅས་ར་རོགས་མི་གཞན་གྱིས་དགེ་འདུན་དམངས་ལུ་ཕུལ་ཕུལ་བའི་གི་དགེ་འདུན་གྱི་དཀོར་ལུ་ཏེ་དེ་ལུ་ཁོ་གིས་ཏེ་སྣང་དག་མེད་པར་ཏེ་ག་དགོ་པ་ཁོ་ར་ཟ་དགོ་མནོ་ཟ་འཐུང་དགོ་མནོ་འཐུང་སྦེ་ཨ་ནི་དགེ་འདུན་དམངས་ཀྱི་རྒྱུ་འདི་ཁོ་གིས་ཨ་ནི་སྦེ་ཁོ་རའི་བཟུམ་སྦེ་ཏེ་ཨ་ནི་སྦེ་ལོངས་སྤྱོད་སྤྱོདཔ་ཨིན་ཟེར། དེ་ལས་འདི་གིས་མ་ཚད་རོགས་དགེ་འདུན་དམངས་ཁ་ལུ་ཕུལ་ཕུལ་བའི་གི་མེ་ཏོག་དེ་ལས་ཤིང་འབྲས་འདྲཝ་ཟ་ནི་འཐུང་ནི་ཨ་ནི་གི་རིགས་འདི་ཚུ་ཏེ་ཁོ་གིས་ཁོ་ར་གི་ངོ་ཤེས་འཆམ་ཏོག་ཏོ་ཕམ་སྤུན་ཆ་གཉེན་ཉེ་འཁོར་འདི་ཚུ་ལུ་ཏེ་ཁོ་གིས་ཨ་ནི་བྱིན་བྱིནམ་ཨིན་ཟེར། ད་ཨ་ནི་ལས་ཨ་ནི་བསགསཔ་ལས་བརྟེན་ཏེ་སྦེ་ཏེ་ཁོ་ཤི་སྟེ་སྦེ་འབདཝ་ད་ལུ་ཨ་ནཱ་ད་ཨ་ནི་ཤིང་གི་སྡོང་པོ་འདི་ལུ་སྐྱེས་ཏེ་སྦེ་ད་ཨ་ནི་དམྱལ་བ་གི་སེམས་ཅན་སྦེ་ད་ཨ་ནཱ་ལུ་སྐྱེས། ཏེ་དེ་ལས་ད་ཨ་ནི་ཤིང་གི་སྡོང་པོ་འདི་ཁ་ལུ་ཏེ་འབུཔ་ལྟེམ་ལྟེ་གིས་ཟ་སྟེ་སྦེ་འདུག་པ་སྨོ། ཨ་ནི་ཤིང་གི་སྡོང་པོ་འདི་ལུ་ཟ་མི་གི་འབུཔ་འདི་ཚུ་འདི་ད་ཨ་ནི་ཁོ་གིས་ཏེ་རོགས་དགེ་འདུན་དམངས་ཀྱི་ཅ་ལ་དགེ་འདུན་དམངས་ཀྱི་ཏེ་དེ་ལས་གཉིད་ས་འདྲཝ་ཟ་ནི་འཐུང་ནི་འདྲཝ་རྒྱུ་ཅ་ལ་ཨ་ནི་ཁོ་གིས་ཕར་ཏེ་མི་གཞན་ལུ་བྱིནམ་ད་ལུ་ཁོ་རའི་ཕམ་སྤུན་ཆ་ངོ་ཤེས་པ་ཚུ་ལུ་བྱིནམ་ད་ལུ་ད་ཨ་ནི་ཆ་ཁྱབ་འདི་ད་ཨ་ནི་ཤིང་གི་སྡོང་པོ་འདི་ལུ་ཟ་མི་གི་འབུཔ་ལུ་སྐྱེས་ཏེ་སྦེ་ཨ་ནི་འབདཝ་ཨིན་ཟེར། ད་ཨ་ནི་གི་ལས་ག་ཅི་བསགས་ཏེ་སྦེ་དེ་ནང་སྐྱེ་དགོཔ་ཨིན་གསུངས་གནང་དོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་དགེ་འདུན་དམངས་ཟེར་མི་འདི་ཏེ་གནམ་མེད་ས་མེད་ཀྱི་གཉན་པོ་ཨིན། ད་ཨ་ནཱ་ལུ་རོགས་མི་སེར་དད་པ་ཅན་གྱིས་ཕུལ་ཕུལ་གྱི་ཏེ་དེ་ལས་ཆུ་ཁམ་ཏོག་ཅིག་མེད་དེ་འབད་ས་ཅིག་རུང་ད་ཨ་ནི་འདི་ཏེ་རོགས་དམངས་ཀྱི་དོན་དག་ལུ་མ་བཞག་པར་རང་གི་ཁ་དགའཝ་སྦེ་ཟ། དེ་ལས་རང་གི་ཕམ་སྤུན་ཆ་རྟ་རྣམ་གསུམ་འདི་ཚུ་ལུ་བྱིན་འབད་བ་ཅིན་ཏེ་ཨ་ནི་བཟུམ་མའི་གི་ལས་ཀྱི་རྣམ་སྨིན་ད་ཨ་ནི་སྦེ་སྐྱེ་དགོ་དོ་ཨིན་པས། ཏེ་ང་བཅས་ར་དཀོར་ཟེར་མི་འདི་ཏེ་ང་བཅས་ར་བླམ་ཆོསཔ་འདི་ཚུ་གིས་ཏེ་གནམ་མེད་ས་མེད་དྲན་པ་བསྟེན་དགོ་པའི་གི་གནས་སྟངས་ཨིན། ཏེ་དཀོར་ཟེར་མི་འདི་ཟ་བ་ཅིན་ཏེ་རང་གི་དཀོར་འདི་ཚུལ་དང་མཐུན་པ་སྦེ་བཤགས་སྦྱང་འབད། དེ་བཟུམ་མ་འབད་བ་ཅིན་ད་ཨ་ནི་བཟུམ་མའི་གི་སྡུག་བསྔལ་དམྱལ་བ་ནང་ལུ་སྐྱེས་ཏེ་སྦེ་དེ་བཟུམ་མའི་གི་རྣམ་སྨིན་མྱོང་དོ་མས། ང་བཅས་བླམ་ཆོསཔ་འདི་ཚུ་གིས་ཏེ་རོགས་སྦྱིན་བདག་དད་པ་ཅན་ལས་ཏེ་ག་ཅི་གུ་ཅི་ལེན་ཟ། རོགས་སྦྱིན་བདག་དད་པ་ཅན་གྱིས་ག་ཅི་གུ་ཅི་ལེན་ཟ་མི་འདི་རང་ལུ་ཏེ་ཞུ་ནི་ནུས་པ་མིན་འདུག་ཟེར། རང་གིས་རང་གི་ཕམ་སྤུན་ཆ་གཡུས་ཁ་ལུ་བསྐྱལ་ཁྱིམ་ནང་བཅོ་ཁ་རྐྱབ། ཏེ་ཨ་ཞེ་སྲིངམོ་ཕོ་རྒནམ་ནང་ཞུ་ཨ་བཟུམ་ལུ་ཏེ་ལེ་ཤ་ར་ཏེ་ཆ་རོགས་བྱིན་འབད་བ་ཅིན་ཨ་བཟུམ་སྐྱེ་ནི་ཉེན་ཁ་ཡོད་དོ་མས། ཏེ་ད་ཁོ་ར་བྱིན་མི་དགེ་སློང་དེ་ཚུ་དེ་ར་མམ་དེ་ལས་མི་གི་ཏེ་ངོ་ཤེས་ཕམ་སྤུན་ཆ་གཉེན་ཉེ་འཁོར་འདི་ཚུ་ཡང་ཨ་ནི་སྦེ་སྐྱེ་དོ་ཨིན་པས། ད་ཨ་ནི་ཞུཝ་ད་ལུ་ཨ་ནི་གི་ཏེ་ཚེ་སྔོན་མ་ཨ་ནི་བཟུམ་མའི་གི་ལས་བསགས་མི་འདི་ཏེ་ག་ཨིན་ན་གསུངས་གནང་ནུག་མས། ཏེ་ཨ་ནི་འདི་རྒྱལཔོ་ཅིག་གི་ཏེ་བློན་པོ་ཏེ་གནམ་མེད་ས་མེད་བློན་པོ་བཀྲ་མ་ཤིསཔ་སྡིག་ཅན་ཏེ་ཨ་ནེམ་ཅིག་ཡོད་ཟེར། ལགས་སོ། ད་དེའི་འཕྲོ་མཐུད་ནངས་པ་ཞུ་གེ་ལགས། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། དེ་ལས་དོ་རུང་འཕགས་པ་མོའུ་འགལ་གྱི་བུ་དང་ཁྱིམ་བདག་དཔལ་སྐྱེས་ནཱ་ལས་ཕར་སྦེ་འགྱོཝ་ད་ལུ་ཏེ་མ་པ་གཟུགས་མེད་པའི་མགུ་ཏོ་གཅན་གཟན་གྱི་མགུ་ཏོ་ད་སྟག་འདྲཝ་དོམ་འདྲཝ་འབད་མི་གི་མགུ་ཏོ་འབད་མི་ཏེ་ཡི་དྭགས་ལེ་ཤ་གིས་མི་གཅིག་སྦུག་བཙུགས་ཏེ་སྦེ་སྐོར་རྐྱབ་སྟེ་སྦེ་ཨ་ནི་ཡི་དྭགས་འདི་ཚུ་གི་ལག་པ་ལུ་མདའ་གཞུ་འདི་འབག་སྟེ་སྦེ་མདའ་ཁ་ལུ་མེ་འབར་ཏེ་སྦེ་ད་ཨ་ནི་མི་ག་ར་གིས་ཨ་ནི་ཡི་དྭགས་ག་ར་གིས་ཨ་ནི་མི་འདི་ཁ་ལུ་ཏེ་མདའ་མེ་འབར་ཏེ་སྦེ་རྐྱབ་ད་ལུ་ཏེ་དེ་ལས་ཡུདཔ་ཅིག་ལུ་མི་འདི་གི་གཟུགས་འདི་ཏེ་མེ་སྦེ་ཏེ་འབར་ཏེ་སྦེ་ཨ་ནི་སྦེ་ཏེ་ཨ་ནི་བཟུམ་སོ་སོ་གི་སྡུག་བསྔལ་ཏེ་བཟོད་མ་ཚུགསཔ་མྱོང་མི་ཅིག་མཐོངམ་ད་ལུ་ཏེ་ཨ་ནི་ག་ཨིན་ན་ཟེར་ཁྱིམ་བདག་དཔལ་སྐྱེས་ཀྱིས་ཏེ་འཕགས་པ་མོའུ་འགལ་གྱི་བུ་ལུ་ཏེ་ཞུཝ་ད་ཏེ་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་དེ་སྦེ་གསུངས་གནང་ནུག། ད་ཨ་ནི་མི་འདི་ཧེ་མ་ཏེ་ད་ཤ་བདའ་སྟེ་སྦེ་སེམས་ཅན་ར་བདའ་རྐྱབ་སྟེ་སྦེ་ཏེ་སེམས་ཅན་གྱངས་ཁ་གིས་མ་ཆོདཔ་སྦེ་སེམས་ཅན་ལེ་ཤ་བསད་བསདཔ་ཨིན། ཏེ་ཚེ་ཧེ་མ་ལས་ངན་པ་ཨ་ནི་བཟུམ་བསགསཔ་ལས་བརྟེན་ཏེ་སྦེ་ད་ལྟོ་ཏེ་ཁོ་ར་ཕར་དམྱལ་བ་ནང་ལུ་འབུ་ལུ་སྦེ་དེ་ལས་སྐོར་རྐྱབ་སྟེ་སྦེ་ཏེ་ཁོ་ར་གིས་བསད་མི་གི་སེམས་ཅན་མགུ་ཏོ་གླང་འབད་མི་མགུ་ཏོ་སྟག་འབད་མི་དོམ་འབད་མི་ཤཝ་འབད་མི་ཀ་ཤ་འབད་མི་ཨ་ཚུ་གིས་ཏེ་དེ་ལས་མདའ་མེ་འབར་ཏེ་སྦེ་རྐྱབ་སྟེ་སྦེ་ཏེ་ཨ་ནི་ཚུ་ཁོ་སྡུག་བསྔལ་མྱོང་མི་འདི་ཨ་ནི་ཁོ་སེམས་ཅན་ལེ་ཤ་ཏེ་ཧེ་མ་མདའ་རྐྱབ་བསད་ནི་འདི་གིས་ཏེ་ཨ་ནི་གི་རྣམ་སྨིན་ཨིན་ཟེར། ད་ཁོ་ནཱ་ལས་ཤིཝ་ད་ལུ་དོ་རུང་མར་དམྱལ་བ་ནང་ལུ་སྐྱེ་དགོ། ཏེ་ཁོ་ཨ་ནཱ་ལས་ཐར་ཚུགས་པར་གནམ་མེད་ས་མེད་ལཱ་ཁག་ཡོད་ཨིན་ཟེར། ཏེ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཏེ་ཨ་ནི་གི་ལས་ཀྱི་ངན་པ་ག་བཟུམ་བསགས་བསགསཔ་ཨིན་ན་གསུངས་གནང་ནུག། ཏེ་དེ་ལས་ད་དོ་རུང་ཁྱིམ་བདག་དཔལ་སྐྱེས་དང་འཕགས་པ་མོའུ་འགལ་གྱི་བུ་ནཱ་ལས་སྦེ་ཏེ་བྱོནམ་ད་ལུ་རི་སྦོམ་ཅིག་གི་སྦོ་ལོགས་ཁ་ལུ་རལ་གྲི་དང་གྱི་ཅུང་དང་སྤྲིན་དཀར་ཏེ་སོ་ཡང་གྱེན་དུ་བལྟམས་ཏེ་སྦེ་བཙུགས་བཞག། ར་དོང་མར་བཏབ་སོ་ཡང་བསྟན་ཏེ་སྦེ་བཙུགས། ཏེ་ཨ་ནི་ཁ་ལུ་ཕར་མི་ཅིག་རིའི་རྩེ་མོ་ལས་ཏེ་མར་རི་གི་མཇུག་ད་མཇུག་འགྱོཝ་ད་ལུ་ཏེ་ཨ་ནི་གྱི་ཅུང་དང་མཚོན་ཆ་འདི་ཚུ་གིས་ཏེ་ཁོ་གི་གཟུགས་ཁ་ལུ་ཟུག་སྟེ་སྦེ་དེ་འབདཝ་ད་ལུ་ཁོ་གི་གཟུགས་པོ་ར་སོབ། དེ་ལས་ཁྲག་དང་འདི་ཚུ་བཏོན། ཏེ་དེ་ལས་མར་ལས་ཡར་ལྟ་འགྱོ་བའི་སྐབས་ལུ་རལ་གྲི་དང་སྤྲིན་དཀར་འདི་གིས་སོ་མར་ལྟ་འོང་སྟེ་སྦེ་ཏེ་མར་ལས་ཡར་ལྟ་འགྱོ་བའི་སྐབས་ཁོ་གི་ཕོཝ་དང་པུ་ར་སྤེལ་ཏེ་སྦེ་ཏེ་ཨ་ནི་བཟུམ་ཚུན་ཚོད་ཀྱི་སྡུག་བསྔལ་མྱོངམ་ད་ལུ་ཏེ་ཨ་ནི་ག་ཅི་ཨིན་ན་ཟེར་ཏེ་འཕགས་པ་མོའུ་འགལ་གྱི་བུ་ལུ་ཁྱིམ་བདག་དཔལ་སྐྱེས་ཞུ་ནུག་པ། ཏེ་ཨ་ནི་འབདཝ་ཚེ་རབས་སྔོན་མ་ཏེ་ཨ་ནི་བློན་པོ་ལྟས་ངན་འདི་གི་ལུས་བླངས་ཏེ་སྦེ་ཏེ་སྡིག་པ་ལེ་ཤ་བསགས་པའི་རྟེན་འདི་སྦེ་ཚེ་ད་ལྟོ་ལུ་ད་ཨ་ནི་ཉི་ཚེ་དམྱལ་བ་ནང་ལུ་སྐྱེས་ཏེ་སྦེ་ཏེ་ད་མཚོན་ཆ་གྱི་ཅུང་དང་སྤྲིན་དཀར་འདི་ཚུ་ག་ར་ཁོ་གཟུགས་ཁར་སོབ་སྟེ་སྦེ་ཏེ་སྡུག་བསྔལ་མྱོང་མི་འདི་ཏེ་དེ་ལས་བརྟེན་ཏེ་ཨིན། དོ་རུང་ཁོ་ནཱ་ལས་ཤི་སྟེ་སྦེ་ཏེ་དམྱལ་བ་ནང་ལུ་སྐྱེས་ཏེ་སྦེ་དུས་ཡུན་རིངམོ་སྡུག་བསྔལ་མྱོང་དགོ་ཟེར་ཨ་ནི་སྦེ་གསུངས་གནང་ནུག། ཏེ་དོ་རུང་འཕགས་པ་མོའུ་འགལ་གྱི་བུ་དང་ཁྱིམ་བདག་དཔལ་སྐྱེས་ནཱ་ལས་མར་སྦེ་འགྱོཝ་ད་ལུ་ཏེ་གནམ་མེད་ས་མེད་ང་བཅས་ར་རུ་ཏོ་རུ་ཏོ་སྦོམ་ཏེ་ཡར་དང་མར་གྱི་སྦོམ་ཆུང་དཔག་ཚད་7དེ་ཅིག་ཡོད་མི། ཏེ་ཨ་ནི་གི་རུ་ཏོ་ཅིག་ཁ་ལས་ཕར་ཏེ་ད་མོའུ་འགལ་གྱི་བུ་དང་ཁྱིམ་བདག་དཔལ་སྐྱེས་འཛེགས་ཏེ་སྦེ་ཏེ་བྱོན་ནུག། ཨ་ནི་འབདཝ་ད་ལུ་ཏེ་ཁྱིམ་བདག་དཔལ་སྐྱེས་ཀྱིས་ཨ་ནི་རུ་ཏོ་འདི་ཏེ་ག་གི་རུ་ཏོ་ཨིན་ན་ག་དེ་སྦེ་ཨིན་ན་ཟེར་ཞུཝ་ད་ལུ་ཏེ་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ད་ཁྱོད་ཨ་ནི་རུ་ཏོ་འདི་ག་གི་རུ་ཏོ་ཨིན་ན་ཤེས་དགོ་མནོ་འདྲཝ་འབད་བ་ཅིན་ཨ་ནི་རུ་ཏོ་འདི་ག་གི་རུ་ཏོ་མེན། ཁྱོད་ཀྱི་ཚེ་ཧེ་མ་གི་རུ་ཏོ་ཨིན་ཟེར་ད་ཨ་ནི་སྦེ་སླབ་ཅི་ཟེར་མས། ཨ་ནི་སྦེ་གསུངས་ཡི་ཟེར་མས། མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཨ་ནི་སྦེ་གསུངས་ཅིན་ཁྱིམ་བདག་དཔལ་སྐྱེས་གནམ་མེད་ས་མེད་འདྲོག་སྟེ་སྦེ་ཏེ་གཟུགས་ཀྱི་བ་སྤུ་འདི་ཚུ་ཡར་ལོང་། གཟུགས་ཁ་ལས་རྔུལ་ནག་འདི་ཚུ་ཡང་འཛག་སྦེ་ཏེ་སློབ་དཔོན་ཏེ་འཕགས་པ་མོའུ་འགལ་གྱི་བུ་ལུ་དེ་སྦེ་ཞུ་ཡི་ཟེར་མས། ད་དེ་སྦེ་ཨིན་པ་ཅིན་ངེ་གི་དོན་ཧིང་འདི་མ་དགའ་བའི་ཧེ་མ་ལས་ཏེ་ཚེ་རབས་སྔོན་མ་ང་ཨ་ནི་བཟུམ་ལུ་སྐྱེས་ཏེ་སྦེ་འབད་བའི་གི་ལས་ག་ཅི་བསགས་བསགསཔ་ཨིན་ན། ལས་ཀྱི་རྒྱུ་རྐྱེན་ག་ཅི་ཨིན་ན་ཨ་ནི་གསུངས་གནང་ཟེར། ཏེ་ཞུཝ་ད་ལུ་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཏེ་དེ་ལས་ད་ང་བཅས་ར་འཁོར་བ་ནང་ལུ་སྐྱེ་བའི་གི་ཚེ་འཁོར་བ་ནང་སྐྱེ་བའི་མཐའ་འདི་ལུ་གྱངས་ཁ་གིས་མི་ཆོད་ཟེར། ད་ཨ་ནི་གི་ནང་ཁོངས་ནང་ལུ་ཏེ་དེ་ལས་ལས་དགེ་བ་དང་སྡིག་པ་ཏེ་ག་ཅི་བཟུམ་ཅིག་བསགས་ཏེ་འབད་ས་ཅིག་རུང་ཨ་ནི་ང་བཅས་ར་གིས་ལས་བཟང་པོ་བསགས་རུང་ལས་ངན་པ་བསགས་རུང་ཨ་ནི་ལས་འདི་གི་ཏེ་འབྲས་བུ་མྱོང་ནི་མེདཔ་རྩ་དང་པོ་ལས་མེད། ལས་འདི་གི་འབྲས་བུ་མ་མྱོང་ལུ་ལས་རྫོགས་འགྱོཝ་རྩ་དང་པོ་ལས་མེད། ལས་དགེ་བ་དང་སྡིག་པ་ག་ཅི་བསགས་ཏེ་འབད་ས་ཅིག་རུང་དེ་གི་རྣམ་སྨིན་བཟང་པོ་དང་ངན་པ་ཨིན་ཅི་མིན་ཅི་མྱོང་དགོ་ཟེར་ཨ་ནི་སྦེ་གསུངས་ཡི་ཟེར་མས། དེ་ལས་མཐའ་མཇུག་ལུ་ཏེ་མཐའ་མཇུག་ལུ་ད་འཕགས་པ་མོའུ་འགལ་གྱི་བུ་དང་ཁྱིམ་བདག་དཔལ་སྐྱེས་ནཱ་ལས་ཕར་སྦེ་རིམ་པ་བཞིན་དུ་འགྱོཝ་ད་ལུ་ཏེ་ང་བཅས་ར་མི་ཤི་ཤི་ཡི་གི་མི་མེན་པས། ཨ་ནི་སེམས་ཅན་ཤི་ཤི་ཡི་གི་རུ་ཏོ་རི་བཟུམ་སྦེ་ཏེ་ཡར་དང་མར་གྱི་མཐོ་ཚད་འདི་ར་དཔག་ཚད་700འབད་མི། ཏེ་ཨ་ནི་མི་ཤི་ཤི་ཡི་རུ་ཏོ་འདི་གིས་ཏེ་ཉིམ་ཏེ་མ་མཐོངམ་བཟོ། ཏེ་རྒྱ་མཚོ་ནང་ལུ་ཡང་ཨ་ནི་ཉིམ་བཅད་དེ་སྦེ་འབདཝ་ད་ལུ་རི་འདི་གིས་ཏེ་རྒྱ་མཚོ་དེ་གནག་དུང་དུ་སྦེ་ཏེ་སྦེ་བཟོ་མི་གི་རི་ཅིག་མགུ་ཏོ་ཁ་ལུ་ཕར་འཛེགས་འགྱོཝ་ད་ལུ་ཏེ་དེ་ལས་མོའུ་འགལ་གྱི་བུ་ལུ་ཁྱིམ་བདག་དཔལ་སྐྱེས་ཀྱིས་ཨ་ནི་ག་ཅི་ཨིན་ན་ཟེར་ཏེ་ག་གི་རུ་ཏོ་ཨིན་ན་ག་དེ་སྦེ་ཨིན་ན་ཟེར་ཏེ་ཞུ་བའི་སྐབས་ཏེ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ད་ཨ་ནི་རུ་ཏོ་སྦོམ་འདི་དཔག་ཚད་700ཡོད་མི་རུ་ཏོ་འདི་ཏེ་ག་གི་ཨིན་ན་ཁྱོད་ཤེས་དགོ་མནོ་འདྲཝ་འབད་བ་ཅིན་ཨ་ནི་ཁྱིམ་བདག་དཔལ་སྐྱེས་ཁྱོད་ཀྱི་ཚེ་རབས་སྔ་མ་གི་རུ་ཏོ་ཨིན་ཟེར། ད་ཨ་ནི་སྦེ་གསུངམ་ཅིག་ཁྱིམ་བདག་དཔལ་སྐྱེས་གནམ་མེད་ས་མེད་འདྲོག། གཟུགས་ཁ་ལས་བ་སྤུ་འདི་ཚུ་ཡར་ལོང་། གཟུགས་ཁ་ལས་རྔུལ་ནག་འདི་ཚུ་འཛག་སྟེ་སྦེ་ཏེ་སློབ་དཔོན་འཕགས་པ་མོའུ་འགལ་གྱི་བུ་ལུ་ད་ངེ་གི་དོན་ཧིང་འདི་མ་དགྱེསཔ་ལས་ཏེ་ང་གིས་ཚེ་རབས་སྔོན་མ་ལས་ག་བཟུམ་ཅིག་བསགས་ཏེ་སྦེ་འབདཝ་ལས་བརྟེན་ཏེ་སྦེ་ད་ཨ་ནི་རུ་ཏོ་གནམ་མེད་ས་མེད་སྦོམ་ཡོད་མི་གི་སེམས་ཅན་གྱི་ སྐྱེ་བ་ལེན་ལེནམ་ཨིན་ན། ཏེ་ཨ་ནི་སེམས་ཅན་གྱི་སྐྱེ་བ་ལེན་མི་གི་རྒྱུ་དང་རྐྱེན་འདི་ཚུ་ག་ཅི་ཨིན་ན་ད་ཨ་ནི་གི་སྐོར་ལས་གསུང་གནང་ཟེར་ཏེ་ཞུཝ་ད་ལུ་ཏེ་དེ་ལས་ཏེ་ད་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ཏེ་ང་བཅས་ར་འཁོར་བ་ནང་ལུ་སྐྱེ་ཤི་འབད་ནི་གི་མཐའ་འདི་ལུ་རྫོགས་ནི་ཟེར་བ་མེད་ཟེར། ཏེ་ང་བཅས་ར་ལས་དགེ་བ་དང་སྡིག་པ་བསགས་འགྱོ་བ་ཅིན་ཨ་ནི་གི་ལས་འདི་བསགས་ཚརཝ་ད་ལུ་ཏེ་འབྲས་བུ་བདེ་བ་དང་སྡུག་བསྔལ་འདི་མྱོང་མ་ཚུགསཔ་ལས་ཨ་ནི་ལས་དགེ་བ་དང་སྡིག་པ་འདི་ཕར་ཏེ་མེདཔ་སྦེ་མི་འགྱོ་ཟེར། ལས་ག་བཟུམ་ཅིག་བསགས་ཏེ་འབད་ས་ཅིག་རུང་དེའི་རྣམ་སྨིན་འདི་ཏེ་ཐེ་ཚོམ་མེད་པར་ཨིན་ཅི་མིན་ཅི་ཏེ་ད་ལས་དགེ་བ་བསགས་ནི་གི་རྣམ་སྨིན་འབྲས་བུ་བདེ་བ། སྡུག་བསྔལ་བསགས་ས་ཨིན་པ་ཅིན་མི་དགེ་བ་བསགས་ས་ཨིན་པ་ཅིན་མི་དགེ་གི་རྣམ་སྨིན་ཏེ་འབྲས་བུ་སྡུག་བསྔལ་འདི་ཨིན་ཅི་མིན་ཅི་མྱོང་དགོ་ཟེར་ད་ཨ་ནི་སྦེ་གསུངས་ཏེ་སྦེ། དེ་ལས་ཁྱིམ་བདག་དཔལ་སྐྱེས་ཨ་ནི་ཏེ་ཧེ་མ་རུ་ཏོ་གནམ་མེད་ས་མེད་སྦོམ་འབད་མི་གི་སེམས་ཅན་འདི་ལུ་ཏེ་སྐྱེ་བ་ལེན་པའི་གི་ལོ་རྒྱུས་དེ་ནང་སྐྱེ་བ་ལེན་པའི་གི་རྒྱུ་རྐྱེན་ག་ཅི་ཨིན་ན་ད་ཨ་ནི་གི་སྐོར་ལས་གསུངས་གནང་ནུག། ཏེ་ད་ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་ཏེ་འཛམ་བུ་གླིང་འདི་ནང་ལུ་རྒྱལ་པོ་ཆོས་ཀྱི་འཕགས་པ་ཟེར་མི་ཅིག་བྱུང་ཡི་ཟེར་གསུངམ་ཨིན་མས། ཨ་ནི་རྒྱལ་པོ་ཆོས་ཀྱི་འཕགས་པ་ཟེར་མི་འདི་སྦྱིན་པ་བཏང་ནི་ལུ་དགའ་དྲགས། ཚུལ་ཁྲིམས་སྲུང་ནི་ལུ་དགའ་དྲགས། ཆོས་ཉན་ནི་ལུ་དགའ་དྲགས། ཏེ་འབངས་མི་སེར་ལུ་བྱམས་པ་དང་སྙིང་རྗེ་གི་སེམས་དང་ལྡན་པ། དེ་ལས་དབུ་འབད་ས་ཅིག་དབུ་གནམ་མེད་ས་མེད་རིངམ། ཏེ་ཨ་ཙི་འབད་བ་ཅིན་སྒོམ་ཁྲིད་སྦེ་མི་མཛད་ཟེར་མས། དེ་ལས་ཨ་ནི་རྒྱལ་པོ་ཆོས་ཀྱི་འཕགས་པ་འདི་སེམས་ཅན་གྱི་སྲོག་མི་གཅོད་ཟེར་མས། དེ་ལས་ཏེ་རྒྱལ་ཁབ་འདི་ད་དམ་པའི་ཆོས་ཀྱི་སྒོ་ལས་སྦེ་ཏེ་ཆོས་ཀྱི་ལྟ་བ་ད་བྱམས་པ་དང་སྙིང་རྗེ་དེ་ལས་སྡིག་པ་མི་དགེ་བ་སྤང་དགེ་བ་སྒྲུབ་ཨ་ནི་བཟུམ་མའི་གི་ཏེ་ལམ་ལུགས་ཀྱི་སྒོ་ལས་སྦེ་ཏེ་རྒྱལ་ཁབ་འདི་བདག་འཛིན་འཐབ་བཞུགས་པས་ཟེར། ཏེ་རྒྱལ་ཁབ་འདི་ཨ་ནི་སྦེ་བདག་འཛིན་འཐབ་སྟེ་སྦེ་ལོ་20་དེ་ཅིག་ལངམ་ད་ལུ་ཏེ་ཚར་གཅིག་འབདཝ་ཅིག་ཁར་ལུ་ཏེ་མི་ལེ་ཤ་ཅིག་ཏེ་ད་རྩེདམོ་རྩེ་སྟེ་སྦེ་ད་ང་བཅས་འབད་བ་ཅིན་ཡམ་བཟུམ་ཏཱས་རྐྱབ་ནི་བཟུམ་ཨ་བཟུམ་མའི་གི་ཏེ་རྩེདམོ་རྩེ་སྟེ་སྦེ་འབདཝ་ད་ལུ་ཏེ་མི་གཅིག་ལུ་ཏེ་ད་ཉེས་པ་ཁོ་གིས་བཀྲ་མ་ཤིས་མ་བཏུབ་པའི་གི་ལཱ་འབདཝ་ལས་བརྟེན་ཏེ་སྦེ་ཏེ་བློན་པོ་འདི་ཚུ་གིས་རྒྱལ་པོ་ལུ་ཨ་ནི་མི་འདི་གིས་རྩེདམོ་རྩེ་བའི་སྐབས་ལུ་ཏེ་ད་བཀྲ་མ་ཤིས་མ་བཏུབ་པའི་ལཱ་ཁྲིམས་ལས་འགལ་བའི་གི་ལཱ་ཏེ་སྦོམ་འབད་ནུག། ཏེ་ག་དེ་སྦེ་འབད་ནི་ཨིན་ན་ཟེར་བློན་པོ་གིས་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ད་དེའི་སྐབས་ལུ་རྒྱལཔོ་ཏེ་དེ་ལས་ཨ་ནི་རྩེདམོ་རྩེ་ས་ལུ་ཐུགས་ཡེངས་ཏེ་སྦེ་ཏེ་རྒྱལ་པོ་གིས་བློན་པོ་ལུ་ད་ཁྲིམས་དང་འཁྲིལ་ཏེ་སྦེ་འབད་ཟེར་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་བློན་པོ་གིས་རྒྱལ་པོ་གིས་དེ་སྦེ་བཀའ་གནང་ད་ནི་གིས་ཏེ་བློན་པོ་གིས་ད་ཁྲིམས་བཏང་སྟེ་སྦེ་ཏེ་དེ་ལས་འབད་ནི་སྦེ་ད་ཁྲིམས་ཀྱིས་ཨ་ནི་བཟུམ་ཅིག་གཟིགསཔ་ད་ལུ་ད་ཁོ་གི་ཉེས་པ་འདི་འབད་ཡི་གི་ཁྲིམས་འདི་ཁོ་སྲོག་ཐོག་ལུ་བཀལ་དགོཔ་སྦེ་ཐོན་སོང་མས། དེ་ལས་བརྟེན་ཏེ་སྦེ་བློན་པོ་འདི་གིས་ཨ་ནི་མི་འདི་བསད་བཏང་ནི་ཟེར་མས། དེ་ལས་རྒྱལཔོ་ད་སྐུ་ཚེ་གནང་ནི་འདི་ཏེ་རྫོགས་སྦེ་སྐུ་ཚེ་གནང་ཚར་སྦེ་ཏེ་བློན་པོ་ལུ་ཨ་ནི་ཉེས་པ་འབད་མི་མི་འདི་ག་ཏེ་ཡོད་གོ་ག་དེ་སྦེ་ཡོད་ག་ཟེར་གསུངམ་ད་ལུ་ཏེ་བློན་པོ་འདི་གིས་ད་ཁོ་གི་རྩིས་གཞི་འདི་ཕྱེ་ད་ཡི་ཟེར་ཞུ་ཡི་ཟེར་མས། ད་དེ་བ་ཅིན་ག་དེ་སྦེ་ཕྱེ་ཡི་གོ་ཟེརཝ་ད་ལུ་ཏེ་རྒྱལ་པོ་གིས་ཁྲིམས་དང་འཁྲིལ་ཏེ་སྦེ་འབད་ཟེར་བཀའ་གནངམ་ལས་བརྟེན་ཏེ་སྦེ་ཏེ་ཁྲིམས་དང་འཁྲིལ་ཏེ་སྦེ་ད་ཁོ་བསད་ད་ཡི་ཟེར་ད་ཨ་ནི་སྦེ་ཞུ་ཡི་ཟེར་མས། ཏེ་རྒྱལཔོ་ཨ་ནི་མི་འདི་བསད་ད་ཡི་ཟེར་བློན་པོ་གིས་ཞུ་ཅི། ཏེ་འདི་གིས་སྦེ་རྒྱལཔོ་གནམ་མེད་ས་མེད་ཐུགས་ཚ་གྱང་ལངས་ཏེ་སྦེ་ཏེ་རྒྱལཔོ་འདི་ནང་ལུ་ས་ཁར་ལུ་འགྱེལ་སོང་ཡི་ཟེར་མས། ཏེ་ཐུགས་དྲན་མེད་སྦེ་འགྱེལ་སོང་མས། ཏེ་དེ་ལས་རྒྱལཔོ་ཐུགས་དྲན་མེད་འགྱེལ་ཚརཝ་ད་ལུ་བློན་པོ་འདི་ཚུ་གིས་ཏེ་རྒྱལ་པོའི་གི་ཞལ་ཁ་ལུ་ཆུ་བཏབ་སྟེ་སྦེ་འབདཝ་ད་ལུ་ཏེ་རྒྱལཔོ་ཐུགས་དྲན་མེད་ལས་སངས་སྦེ་འབདཝ་ད་རྒྱལཔོ་ཏེ་སྤྱན་ནང་ལས་ཕར་སྤྱན་ཆབ་བསིལ་ཏེ་སྦེ་རྒྱལཔོ་བཤུམས་ཏེ་སྦེ་ཏེ་བློན་པོ་འདི་ལུ་དེ་སྦེ་གསུངས་ཡི་ཟེར་མས། ཏེ་རྒྱལ་པོ་གིས་བློན་པོ་འདི་ལུ་དེ་སྦེ་གསུངས་ནུག། ད་ང་འཇིག་རྟེན་འདི་ནང་ལུ་ད་སེམས་ཅན་དམྱལ་གྱི་སྡུག་བསྔལ་མྱོང་བ་ལུ་འོངམ་བཟུམ་ཅིག་ཨིན་པས། ང་ཧེ་མ་རྒྱལ་པོ་མ་འབད་བའི་སྐབས་ལུ་ཏེ་ངེ་གི་རྒྱལ་ཁབ་ངེ་གི་ཕོ་བྲང་འདི་ནང་ལུ་ཏེ་རྒྱལ་པོའི་གི་རྒྱལ་སྲིད་སྐྱོང་སྟེ་སྦེ་ཏེ་བཞུགས་མི་ཐོན་ནུག་ཟེར། ང་ད་དུས་ཡུན་རིངམོ་མ་སྡོད་པར་ཤི་སྟེ་འབད་ས་ཅིག་རུང་ད་ཨ་ནི་རྒྱལ་ཁབ་འདི་ནང་ལུ་ཏེ་རྒྱལ་པོའི་གི་རྒྱལ་སྲིད་བདག་འཛིན་འཐབ་སྟེ་སྦེ་འབད་མི་ཐོན་འོང་ཟེར། ད་ང་འདི་ཏེ་མི་བསད་དེ་སྦེ་འབད་མི་གི་རྒྱལཔོ་ཅིག་ཨིན་པས། དེ་འབདཝ་ལས་ཏེ་ང་རྒྱལཔོ་ལེགས་ཤོམ་ཅིག་འདི་མེན་པས། རིགས་ངན་པའི་གི་རྒྱལཔོ་ཤན་པ་བཟུམ་མའི་གི་རྒྱལཔོ་ཅིག་ཨིན་པས་ཟེར། ཏེ་ང་ད་ལྟོ་མི་བསད་ད་ཡི། དེ་འབད་ནི་འདི་གིས་ད་སྐྱེ་བ་ཕྱི་མ་ལུ་ཏེ་ང་ག་ཏེ་སྐྱེ་ནི་ཨིན་ན། ཏེ་ག་ཏེ་འགྱོ་འོང་ག་ཟེར། ད་ང་རྒྱལཔོ་འབད་དགོ་མནོ་མིན་འདུག་ཟེར། ང་རྒྱལ་པོའི་གི་རྒྱལ་སྲིད་འདི་ལུ་ཏེ་སེམས་དགའ་བ་དང་སྤྲོ་བ་ཟེར་མི་འདི་ག་ནི་མིན་འདུག་ཟེར། ད་དེ་འབདཝ་ལས་བརྟེན་ཏེ་སྦེ་ང་རྒྱལ་པོའི་གི་རྒྱལ་སྲིད་སྐྱོང་སྟེ་སྦེ་སྡོད་ནི་གི་ཏེ་གནས་སྟངས་འདི་བཀོ་བཞག་སྟེ་སྦེ་ཏེ་རི་ཁ་ལུ་འགྱོ། ཏེ་ང་ར་གིས་ང་ར་ད་བཅོ་ཁ་རྐྱབ། ང་ར་གིས་ང་ར་གི་སེམས་བསྲུང་སྟེ་སྦེ་སེམས་བདག་འཛིན་འཐབ་སྟེ་སྦེ་ཏེ་སྡོད་ནི་ཨིན་ཟེར། ད་ཨ་ནི་སྦེ་གསུངས་ཏེ་སྦེ་རྒྱལ་ཁབ་རྒྱལ་སྲིད་འདི་ཚུ་ག་ར་བཀོ་བཞག་བློས་བཏང་སྦེ་ཏེ་རི་ལུ་འགྱོ་སྦེ་ད་ཨ་ནི་སྦེ་བཞུགས་ཏེ་སྦེ་ཡུན་རིངམོ་ཅིག་གི་རྒྱབ་ལས་ཏེ་དེ་ལས་རྒྱལ་པོ་འདི་ད་ཚེའི་དུས་བྱས་ཟེར་གཤགས་སོ་ཡི་ཟེར་མས། ཨ་ནི་རྒྱལཔོ་ཤིཝ་ཅིག་ཏེ་དེ་ལས་ད་ཨ་ནི་མི་འདི་བསད་ད་ནི་འདི་གིས་ཨ་ནི་མི་བསད་པའི་གི་རྣམ་སྨིན་འདི་ལས་བརྟེན་ཏེ་སྦེ་རྒྱལཔོ་འདི་ཨ་ནི་རྒྱ་མཚོ་ནང་གི་ཆུ་སྲིན་སྦོམ་སྦོམ་ལུས་གཟུགས་གནམ་མེད་ས་མེད་སྦོམ་དཔག་ཚད་700འབད་མི་ད་ཨ་ནེམ་ཅིག་ལུ་སྐྱེས་ཡི་ཟེར། ཏེ་ད་ཨ་ནི་འབདཝ་ད་རྒྱལཔོ་ཨིན་རུང་འདྲ་བློན་པོ་ཨིན་རུང་འདྲ་མི་ག་ཨིན་གྱི་འབད་ས་ཅིག་རུང་ང་དབང་ཚད་ཡོད་ཁེ་ཀོ་ཡོད་སྟོབས་ཡོད་ཟེར་ཨ་ནི་ལུ་ང་རྒྱལ་སྐྱེས་ཏེ་སྦེ་ཏེ་སེམས་ཅན་གཞན་གྱི་སྲོག་བཅདཔ་འདྲཝ། དེ་ལས་ད་འདོད་པ་དང་འབྲེལ་བའི་གི་ལཱ་འབདཝ་འདྲཝ། སེམས་ཅན་ལུ་གནོད་པ་བཀལ་བའི་གི་ལཱ་འབདཝ་འདྲཝ་འབད་བ་ཅིན་ཨ་ནི་དེ་བཟུམ་མའི་གི་སྡིག་པའི་གི་ལཱ་འབད་མི་འདི་ཤིཝ་ཅིག་ཏེ་མང་ཆེ་བ་ཏེ་ད་རྒྱ་མཚོ་སྦོམ་སྦོམ་ནང་གི་ཆུ་སྲིན་གནམ་མེད་ས་མེད་སྦོམ་སྦེ་སྐྱེཝ་ཨིན་ཟེར། ད་ཨ་ནི་ཆུ་སྲིན་སྦོམ་སྦེ་སྐྱེས་ཞིནམ་ལས་ཨ་ནི་ཆུ་སྲིན་འདི་གི་གཟུགས་ཁ་ལུ་ཏེ་འབུཔ་ཆུང་ཀུ་སྲིན་འབུ་གྱངས་ཁ་གིས་མ་ཆོདཔ་གི་ཚང་བཅའ་སྟེ་སྦེ་ཨ་ནི་ཚུ་གིས་ཟ་སྟེ་སྦེ་ཏེ་ཨ་ནི་བཟུམ་འབདཝ་ཨིན་ཟེར། དེ་ལས་ཨ་ནི་ཆུ་སྲིན་སྦོམ་འདི་སེམས་ཅན་གྱིས་ཟཝ་ད་ལུ་གཟུགས་ཡར་ཏེ་སྦེ་ཏེ་ཨ་ནི་ད་རྒྱ་མཚོ་ནང་གི་རྡོ་དང་འདི་ཚུ་ཁ་ལུ་ཏེ་གཟུགས་བྲུས་ཏེ་སྦེ་ཏེ་འབདཝ་ད་ལུ་སྲིན་འབུ་འབུཔ་ཆུང་ཀུ་གྱངས་ཁ་གིས་མ་ཆོདཔ་སྦེ་ཤི་སྟེ་སྦེ་ཨ་ནི་གི་ཁྲག་འདི་གིས་ཏེ་རྒྱ་མཚོ་གི་ནང་ཁ་ནང་ལུ་ལྗང་ཁྲ་ལྗང་ཁྲ་སྦེ་ཏེ་རྒྱ་མཚོ་དམརཔོ་སྦེ་བཟོཝ་ཨིན་ཟེར། ཨ་ནི་སྡིག་པའི་གི་ལས་དེ་ལས་བརྟེན་ཏེ་སྦེ་དོ་རུང་འདི་ནང་ལས་ཤི་འགྱོཝ་ད་ལུ་མར་ཏེ་དམྱལ་བ་ནང་གི་སེམས་ཅན་སྦེ་སྐྱེ་འོངམ་ཨིན་ཟེར། ད་ཨ་ནི་རྒྱ་མཚོ་འདི་ནང་གི་ཆུ་སྲིན་སྦོམ་སྦོམ་འདི་ཏེ་ཚར་གཅིག་འབདཝ་ཅིག་ཁར་ལུ་ཏེ་གཉིད་ལོག་སྟེ་སྦེ་འབདཝ་ད་ལུ་ལོ་100དེ་རེ་ཏེ་གཉིད་ལོག་སྟེ་སྦེ་གཉིད་ཚོར་ནི་མེད་པས་ཟེར། ཨ་ནི་ཆུ་སྲིན་སྦོམ་སྦོམ་འདི་ཏེ་ལོ་100རེ་དེ་རེ་གི་རིང་ལུ་གཉིད་ལོག་སྟེ་སྦེ་སྡོད་པས་ཟེར། དེ་ལས་ཨ་ནི་ཆུ་སྲིན་སྦོམ་འདི་ལོ་100སྐོར་ཆ་ཅིག་གཉིད་ལོག་སྟེ་ཞིནམ་ལས་དེ་ལས་ཏེ་གཉིད་ཚོར་བའི་སྒང་ལས་ཏེ་གནམ་མེད་ས་མེད་ལྟོཝ་བཀྱེས་ཏེ་སྦེ་ཏེ་འབདཝ་ལས་བརྟེན་ཏེ་སྦེ་ད་ཨ་ནི་ཁ་ཡར་ཏེ་བགྱངམ་ད་ལུ་ཨ་ནི་ཆུ་སྲིན་འདི་ལྟོཝ་བཀྱེས་ཁ་སྐོམ་སྟེ་སྦེ་ཁ་ཡར་བགྱངམ་ད་ལུ་ཏེ་རྒྱ་མཚོ་གི་ཆུ་ཨ་ནི་སེམས་ཅན་སྦོམ་འདི་གི་ཁ་ལས་མར་ཏེ་དེ་ལས་འགྱོཝ་ཨིན་ཟེར། ཨ་ནི་ཆུ་སྲིན་འདི་གི་ཁ་ལས་མར་ཏེ་ཆུ་འགྱོ་མི་འདི་ང་བཅས་ར་རྒྱ་མཚོ་སྦོམ་ནང་ཆུ་སྦོམ་འབབ་དང་ཅོག་ར་འཐདཔ་ཨིན་ཟེར། ཨ་ནི་ཆུ་སྲིན་འདི་གཉིད་ཚོར་ཏེ་སྦེ་ལྟོཝ་བཀྱེས་ཁ་ཡར་བགྱངམ་ད་ལུ་ཏེ་རྒྱ་མཚོ་གི་ཁ་ལས་མར་ག་ཅི་ལོ་ཆུ་སྲིན་གྱི་ཁ་ལས་མར་ད་ཆུ་འབབ་སྟེ་སྦེ་འགྱོཝ་ད་ལུ་ད་ཨ་ནི་ཚོང་དཔོན་500དེ་ཅིག་ཏེ་རྒྱ་མཚོ་ནང་ལུ་གྲུ་བཏང་སྟེ་སྦེ་ནོར་བུ་ལེན་པར་འགྱོ་འགྱོཝ་མས། ཨ་ནི་ཚོང་དཔོན་500འགྱོ་མི་གི་གྲུ་འདི་ཏེ་ཆུ་སྲིན་འདི་ཁ་བགྱངམ་ལས་ཏེ་གྲུ་འདི་གནམ་མེད་ས་མེད་ཚ་གྱང་ཏེ་མགྱོགས་དྲགས་སྦེ་འགྱོ་སྟེ་སྦེ་ཨ་ནི་ཆུ་སྲིན་འདི་གི་ཁ་གི་ནང་ཁོག་ནང་ལུ་ཚུད་ས་ས་ཡར་སོ་ཡི་ཟེར། ཨ་ནི་ཚོང་དཔོན་500འདྲོག་སྟེ་སྦེ་ཆུ་སྲིན་འདི་གི་ཁ་གི་ནང་ཁོག་ནང་ཚུད་ནི་མས་མནོ་སྟེ་གནམ་མེད་ས་མེད་འདྲོག་སྐྲག་ཐབས་སྦེ་འབདཝ་ད་ལུ་ཏེ་ཚོང་དཔོན་འདི་ཚུ་སྐད་ཤུགས་ངུ་འབད་ཞིནམ་ལས་ཏེ་གཅིག་གིས་གཅིག་ལུ་དེ་སྦེ་སླབ་ཅི་ཟེར་མས། ད་ང་བཅས་ད་ཤི་ནི་ལུ་ཐེ་ཚོམ་མིན་འདུག། ང་བཅས་ཆ་ཁྱབ་ཤི་ར་ཤི་ནི་ཨིན་པས་ཟེར། ཏེ་ད་ང་བཅས་ཆ་ཁྱབ་ཏེ་སེམས་ལུ་ག་དྲན་ཚུགས་མི་འདི་ཏེ་དྲན་ཏེ་སྦེ་འབད་ཟེར། ཏེ་ག་ལུ་ད་སྐྱབས་འཚོལ་ཏེ་སྦེ་ཨ་ནི་སྐྱབས་དྲན་ཚུགས་མི་འདི་ཏེ་དྲན་ཏེ་སྦེ་འབད་ཟེར། ཏེ་ཨ་ནི་སྦེ་སླབ་སྦེ་འབདཝ་ད་ལུ་ཏེ་དེ་ལས་ཨ་ནི་ཚོང་དཔོན་500གི་གྲས་ལས་ལ་ལུ་ཅིག་གིས་ཏེ་སངས་རྒྱས་ལ་སྐྱབས་སུ་མཆི་ཟེར་སངས་རྒྱས་ལུ་གསོལཝ་བཏབ། ལ་ལུ་གིས་ཆོས་ལ་སྐྱབས་སུ་མཆི་ཆོས་ལུ་གསོལཝ་བཏབ། ལ་ལུ་གིས་དགེ་འདུན་གྱི་མཚན་བརྗོད་དེ་སྦེ་དགེ་འདུན་ལུ་གསོལཝ་བཏབ། ཏེ་ལ་ལུ་གིས་སངས་རྒྱས་ཀྱི་མཚན་བརྗོད་དེ་སྦེ་གསོལཝ་བཏབ། ཏེ་ལ་ལུ་ཅིག་གིས་འཇིག་རྟེན་གྱི་ལྷ། ལ་ལུ་གིས་ལྷ་མ་ཡིན། ལ་ལུ་གིས་རང་གི་ཨའི་དང་ཨ་པ་བོ། ལ་ལུ་གིས་རང་གི་ཨམ་སྲུ། ལ་ལུ་གིས་རང་གི་བུ། ལ་ལུ་གིས་རང་གི་ཕོ་རྒནམ་དང་ནུ་གཅུང་ཨ་ཞེམོ་དང་སྲིངམོ་དང་ཨ་ནི་ཚུ་ཏེ་འབོ་སྟེ་སྦེ་སྐད་རྐྱབ་སྟེ་སྦེ་ཨ་ནི་ཚུ་གི་མིང་བཏོན་ཏེ་སྦེ་འབདཝ་ཨིན་ཟེར་མས། ཏེ་དེ་ལས་ད་ཚོང་དཔོན་500འདི་ཚུ་གནམ་མེད་ས་མེད་འདྲོག་སྟེ་སྦེ་སྐྲག་ཐབས་ཏེ་སྦེ་ཏེ་ག་ཅི་འབད་ན་མ་ཤེས། དེ་ལས་ཁོང་ར་ཆ་ཁྱབ་གཅིག་གིས་གཅིག་ལུ་སླབ་སླབ་ཨིན་ཟེར་མས། ད་ད་རེས་ང་བཅས་ཀྱི་ཏེ་ད་འཛམ་བུ་གླིང་ནང་ལུ་སྡོད་ནི་གི་མི་ཚེ་འདི་མཇུག་ཨིན་དོ་མས་ཟེར། ད་ང་བཅས་ཀྱིས་ད་རེས་ལས་འཛམ་བུ་གླིང་བལྟ་ནི་གི་ཏེ་དུས་ཚོད་འདི་མཇུག་ཨིན་པས་ཟེར་ཨ་ནི་སྦེ་སླབ་སྦེ་འབད་ཨིན་ཟེར་མས། ཏེ་དེ་ཅིག་བར་ན་ལུ་ཨ་ནི་གྲུ་འདི་ཏེ་ཆུ་སྲིན་ཁ་ལུ་ལྷོད་ས་ས་ཅིག་འབདཝ་ད་ལུ་ཨ་ནི་ཚོང་དཔོན་500ག་ར་གིས་སྟབས་གཅིག་སྦེ་ཏེ་སངས་རྒྱས་ལ་ཕྱག་འཚལ་ལོ་ཟེར། ཏེ་ཨ་ནི་སྦེ་སངས་རྒྱས་ཀྱི་མཚན་བརྗོད་དེ་སྦེ་ཕྱག་འཚལ་ཏེ་སྦེ་ཏེ་གསོལཝ་བཏབ་དོ་ཨིན་ཟེར་ཨིན་མས། ད་ཨ་ནི་འབདཝ་ད་ཆུ་སྲིན་འདི་གིས་སངས་རྒྱས་ལ་ཕྱག་འཚལ་ལོ་ཟེར་མི་གི་ཏེ་སྐད་འདི་གོ་ཅི། ཏེ་ཁ་བཙུམ་སྟེ་སྦེ་འབདཝ་ད་ལུ་ཨ་ནི་ཆུ་ད་ཨ་ནི་སྦེ་ཆུ་སྲིན་གྱི་ཁ་ལུ་བབས་འགྱོ་ནི་འདི་ཏེ་རྒྱུན་ཆད་དེ་སྦེ་ཡར་སོ་ཡི་ཟེར་མས། ཏེ་ཨ་ནི་གཞན་ཨ་ནི་ཆུ་སྲིན་འདི་ཁ་མ་བཙུམ་པ་ཅིན་ཏེ་གནམ་མེད་ས་མེད་ཆུ་སྲིན་སྦོམ་མས། ཏེ་དེ་འབད་ནི་འདི་གིས་ཨ་ནི་གྲུ་འདི་ཆུ་སྲིན་གྱི་ཁ་ནང་ཚུད་དེ་སྦེ་ཨ་ནི་ཚོང་དཔོན་500་པོ་འདི་ག་ར་ཆུ་སྲིན་ཁ་ནང་ཚུད་དེ་ཤི་ནི་ཨིན་པས། ཨིན་རུང་སངས་རྒྱས་ལ་ཕྱག་འཚལ་ལོ་ཟེར་སངས་རྒྱས་ལུ་ཕྱག་འཚལ་གསོལཝ་བཏབ་པའི་གི་ཏེ་ཕན་པ་སངས་རྒྱས་ཀྱི་ཐུགས་རྗེ་བྱིན་རླབས་ད་ཨ་ནི་ལུ་བརྟེན་ཏེ་སྦེ་ཆུ་སྲིན་འདི་ཁ་བཙུམ་ད་ལུ་ཏེ་དེ་ལས་ད་གྲུ་འདི་ཆུ་སྲིན་གྱི་ཁ་ནང་མ་འགྱོ་བས། ཏེ་དེ་ལས་ཆུ་ཨ་ནི་སྦེ་མར་ད་གནམ་མེད་ས་མེད་ཤུགས་སྦེ་འགྱོ་ནི་དེ་ཏེ་རྒྱུན་ཆད་དེ་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་མས། དེ་འབད་ནི་འདི་གིས་ཏེ་ཚོང་དཔོན་500་འདི་ཤི་ས་ས་ཁ་ལུ་ལྷོདཔ་ད་ལུ་ཏེ་ཤི་མི་དགོ་པས། ཏེ་ད་སྲོག་ལས་ཐར་སོ་ཡི་ཟེར་མས། ཏེ་དེ་ལས་ཆུ་སྲིན་འདི་ལྟོཝ་བཀྱེས་ཏེ་སྦེ་དེ་ནང་ར་ཏེ་ཤི་སོ་ཡི་ཟེར་མས། ཏེ་ཨ་ནི་ཆུ་སྲིན་ལྟོཝ་བཀྱེས་ཏེ་སྦེ་ཏེ་དེ་ནང་ཤི་སྦེ་འབད་ཚར་བའི་རྟིང་མ་ལུ་ཨ་ནི་ཆུ་སྲིན་འདི་ཏེ་ད་རྒྱལ་པོའི་ཁབ་ད་ལྟོ་མ་ར་ཅིག་གི་རིགས་ད་ཨ་ནི་གི་ནང་ལུ་ཏེ་དེ་ལས་འབུཔ་ཅིག་སྦེ་སྐྱེས་ཡི་ཟེར་མས། ཏེ་ཨ་ནི་ཆུ་སྲིན་ཤི་མི་འདི་གི་རོ་འདི་ཏེ་ད་རྒྱ་མཚོ་གི་རླབས་ཀྱིས་སྦེ་རྒྱ་མཚོ་གི་མཐའ་མ་ལུ་ཏེ་བསྐྱལ་བཞགཔ་ད་ལུ་ནམ་མཁའ་ལས་ཉིམ་ཤར་ཉི་མ་གིས་བརྡུང་ཆརཔ་རྐྱབ་ཆར་པ་གིས་རློན་པ་སྦེ་ཨ་ནི་སྦེ་ཏེ་ཆུ་སྲིན་ཤི་ཤིའི་རོ་འདི་རུལ། དེ་ལས་ལ་ལུ་ཅིག་ཏེ་ད་སེམས་ཅན་གཞན་དང་གཞན་གྱིས་ཟ་སྦེ་ཏེ་འབདཝ་ད་ལུ་ལོ་ལེ་ཤ་གི་རྟིང་མ་ལུ་ད་ཨ་ནི་ཆུ་སྲིན་ཤི་ཤིའི་རོ་འདི་ཏེ་ཤ་ཧ་པ་ཟེར་མི་འདི་རྩ་ལས་མེད་པར་ཏེ་རུ་ཏོ་གི་རིགས་སྦེ་ཏེ་ཨ་ནི་སྦེ་ཡར་སོ་ཡི་ཟེར་གསུངམ་ཨིན་པས། དོ་རུང་འཕགས་པ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་གསུངས་ནུག། ད་ཨ་ནི་ད་རྒྱལ་པོ་ཆོས་ཀྱི་འཕགས་པ་ཟེར་མི་ཅིག་བྱུང་ནུག་སྨོ། ད་རྒྱལ་པོ་ཆོས་ཀྱི་འཕགས་པ་གིས་མི་ཅིག་ཏེ་ད་ཉེས་པ་ཨ་ཙི་འབད་འབདཝ་ད་ལུ་ཏེ་བསད་ད་ཟེར་ཁྲིམས་དང་འཁྲིལ་ཏེ་འབད་ད་ཟེར་བློན་པོ་ལུ་བཀའ་གནང་སྦེ་ཏེ་བློན་པོ་གིས་བསད་ཅི་པ་སྨོ། ཨ་ནི་སྦེ་བཀའ་གནང་མི་རྒྱལ་པོ་དེ་ག་སྨོ་ཟེར་བ་ཅིན་ཨ་ནི་རྒྱལ་པོ་ཆོས་ཀྱི་འཕགས་པ་དེ་ཁྱིམ་བདག་དཔལ་སྐྱེས་ཁྱོད་ཨིན་ཟེར། ད་ཁྱོད་ཀྱིས་ཨ་ནི་སྦེ་མི་ཨ་ནི་སྦེ་བསད་པའི་གི་ལས་དང་རྣམ་སྨིན་འདི་ལས་བརྟེན་ཏེ་སྦེ་ཁྱོད་ཨ་ནཱ་རུ་ཏོ་གནམ་མེད་ས་མེད་དཔག་ཚད་700་ཡོད་མི་གི་ཏེ་རུ་ཏོ་སྦོམ་ཡོད་མི་གི་ཏེ་ཆུ་སྲིན་ཅིག་ཧེ་མ་ཆུ་སྲིན་འདི་ཤི་སྟེ་སྦེ་ཏེ་དེ་ལས་ཤ་ག་ར་ཟད་དེ་སྦེ་རུ་ཏོ་འདི་ར་ཏེ་ད་ད་ལྟོ་ཁྱིམ་བདག་དཔལ་སྐྱེས་དང་འཕགས་པ་མོའུ་འགལ་གྱི་བུ་བྱོན་པའི་སྐབས་ལུ་ཏེ་དཔག་ཚད་700་ཡོད་པའི་རི་གནམ་མེད་ས་མེད་སྦོམ་སྦེ་འདུག་པ་སྨོ། ཨ་ནི་ཆུ་སྲིན་འདི་ཨ་ནི་རྒྱལཔོ་ཏེ་ཆོས་ཀྱི་འཕགས་པ་གི་སྐྱེ་བོ་ཨིན། ད་ཁྱིམ་བདག་དཔལ་སྐྱེས་ཁྱོད་རྒྱལ་པོ་ཆོས་ཀྱི་འཕགས་པ་སྦེ་སྐྱེ་བ་ལེན་པའི་སྐབས་ལུ་ད་ཨ་ནི་མི་འདི་བསདཔ་ལས་བརྟེན་ཏེ་སྦེ་དེའི་ལས་དང་རྣམ་སྨིན་གྱིས་ཁྱོད་རྒྱ་མཚོ་ནང་གི་ཏེ་ཆུ་སྲིན་སྦོམ་སྦོམ་སྦེ་ཏེ་སྐྱེ་དགོ་ཨིན་ཟེར། ཨ་ནི་ཁོ་ད་ད་ལྟོ་གི་ལུས་རྟེན་ནང་ལུ་ཁྱིམ་བདག་དཔལ་སྐྱེས་སྦེ་སྐྱེས། དེ་ལས་སྦེ་མཐའ་མཇུག་ལུ་ཏེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་དགེ་སློང་སྦེ་འབད་མི་འདི་ཨ་ནི་ཁོ་ཆུ་སྲིན་སྦོམ་འདི་གི་སྐྱེ་བ་ལེན་པའི་སྐབས་ལུ་ད་ཨ་ནི་ཚོང་དཔོན་500་འདི་ད་ཆུ་སྲིན་འདི་གི་ཁ་ནང་ལུ་མར་འཛུལ་ས་ས་སྦེ་འབད་བའི་སྐབས་ལུ་ཏེ་ཚོང་དཔོན་500་འདི་ཚུ་འདྲོག་སྟེ་སྦེ་སྐྱ་འཐབ་སྟེ་སྦེ་ཏེ་ག་ར་གིས་སྟབས་གཅིག་སྦེ་སངས་རྒྱས་ལ་ཕྱག་འཚལ་ལོ་ཟེར་སངས་རྒྱས་ཀྱི་མཚན་བཏོན་སངས་རྒྱས་ལུ་གསོལཝ་བཏབ་སྦེ་འདུག་པ་སྨོ། ཨ་ནི་འབདཝ་ད་སངས་རྒྱས་ཀྱི་མཚན་བཏོན་ཏེ་སྦེ་འབོཝ་ད་ལུ་ད་ཨ་ནི་ཆུ་སྲིན་འདི་གི་རྣམ་ཅོ་ཁ་ལུ་སངས་རྒྱས་ཀྱི་མཚན་ཙམ་ཐོས་ནི་འདི་གིས་ད་ཨ་ནི་གི་སྐབས་ལུ་ཏེ་ཁོ་ར་ཡང་སེམས་ལུ་དད་པ་དང་དང་བ་འདྲཝ་སྐྱེས་པའི་འདི་གིས་དེ་གིས་ཏེ་ཐུགས་རྗེ་བྱིན་རླབས་དང་མཐུ་དང་ནུས་པ་ལུ་བརྟེན་ཏེ་སྦེ་ཏེ་ད་ལྟོ་གི་ལུས་རྟེན་ནང་ལུ་ཁྱོད་ཁྱིམ་བདག་དཔལ་སྐྱེས་སྦེ་སྐྱེས་ཏེ་སྦེ་ཏེ་སྦེ་དེ་ལས་ར་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་འབད་མི་འདི་རྒྱུ་རྐྱེན་དེ་ལས་བརྟེན་ཏེ་སྦེ་ཨིན་ཟེར། ཏེ་ད་ཁྱིམ་བདག་དཔལ་སྐྱེས་ད་དེའི་སྐབས་ལུ་དགེ་སློང་ཨིན། དགེ་སློང་དཔལ་སྐྱེས་ཁྱོད་ཀྱིས་ད་མི་ལུས་དེ་བཟུམ་ཐོབ་སྟེ་སྦེ་འབད་བའི་སྐབས་འདི་ནང་ལུ་ཚེ་ཤུལ་མ་འཁོར་བ་ནང་ལུ་སྐྱེ་མ་དགོཔ་ཅིག་འཁོར་བ་ལས་ཐར་ཏེ་སྦེ་ཐར་པའི་གོ་འཕང་ཐོབ་མ་ཚུགསཔ་ཅིག་ཏེ་མ་འབད་བ་ཅིན་ཁྱོད་ཤིཝ་ཅིག་ཏེ་ཚེ་ཧེ་མ་ཏེ་དེ་ལས་ད་ཆུ་སྲིན་སྦེ་སྐྱེ་བའི་སྐབས་ལུ་སྡིག་པ་ལེ་ཤ་བསགས་འབད་བའི་གི་རྣམ་སྨིན་འདི་ནི་སྦེ་ཁྱོད་མར་དམྱལ་བ་གི་སེམས་ཅན་སྦེ་སྐྱེས་ཏེ་སྦེ་དམྱལ་བ་ནང་ལུ་ལྷུང་འགྱོ་ནི། ཏེ་ཁྱོད་དམྱལ་བ་ནང་ལུ་སྐྱེ་ཤེས་པ་ཅིན་དམྱལ་བ་ནང་ལས་ཐར་ཚུགསཔ་གནམ་མེད་ས་མེད་ལཱ་ཁག་ཨིན་ཟེར། ཏེ་ད་ཁྱོད་ད་ལྟོ་མི་ལུས་ཐོབ། ཏེ་དགེ་སློང་སྦེ་འབད་བའི་སྐབས་ལུ་ཏེ་ཆོས་སྒྲུབ་སྟེ་སྦེ་ཏེ་སྒོམ་ཉམས་ལེན་ལུ་བརྩོན་འགྲུས་བསྐྱེད་དེ་སྦེ་ཚེ་ཤུལ་མ་འཁོར་བ་ནང་ལུ་སྐྱེ་མ་དགོཔ་ཅིག་འབད་དགོ། ཚེ་ཤུལ་མ་འཁོར་བ་ནང་ལུ་སྐྱེ་མ་དགོཔ་ཅིག་འབད་མ་ཚུགས་པ་ཅིན་ཁྱོད་ཤིཝ་ཅིག་དམྱལ་བ་ནང་གི་སེམས་ཅན་སྦེ་སྐྱེས་ཏེ་ནཱ་ལས་ནམ་ཡང་ཐར་མི་ཚུགས་ཟེར། ཏེ་འཕགས་པ་མོའུ་འགལ་གྱི་བུ་གིས་ད་ཁྱིམ་བདག་དཔལ་སྐྱེས་ལུ་ཨ་ནི་སྦེ་གསུངས་གནང་ཡི་ཟེར་མས། དགེ་སློང་དཔལ་སྐྱེས་ལུ་ཨ་ནི་སྦེ་གསུངས་གནང་ཡི་ཟེར་མས། མོའུ་འགལ་གྱི་བུ་གིས་ཨ་ནི་སྦེ་གསུངམ་ད་ལུ་ཏེ་ད་དགེ་སློང་དཔལ་སྐྱེས་ཁོ་ར་ཧེ་མ་ཆུ་སྲིན་གྱི་སྐྱེ་བ་ལེན་པའི་སྐབས་ཀྱི་ཏེ་ལུས་རྙིང་པ་ཏེ་ད་རུ་ཏོ་སྦོམ་སྦེ་ཡོད་མི་འདི་ཨ་ནི་མཐོང་། དེ་ལས་ད་ཁྱིམ་བདག་དཔལ་ག་ཅི་ལོ་འཕགས་པ་མོའུ་འགལ་གྱི་བུ་གིས་ཏེ་ད་ཁོ་ཧེ་མ་ག་སྦེ་སྐྱེས་ཡི་ག་དེའི་སྐབས་ལུ་ལས་ག་ཅི་བསགས་ཏེ་སྦེ་ཆུ་སྲིན་ལུ་སྐྱེ་དགོ་ཡི་ན། ད་ཨ་ཚུ་གི་ལས་དང་ལས་ཀྱི་རྣམ་སྨིན་འདི་ཚུ་གི་སྐོར་ལས་ཏེ་མ་ཏོག་ཏོ་སྦེ་གསུངས་གནང་འབད་ནི་འདི་གིས་ཏེ་དེ་ལས་ཁོ་གནམ་མེད་ས་མེད་ཏེ་འདྲོག་སྟེ་སྦེ་ཏེ་དེ་ལས་ད་ང་དམ་པའི་ཆོས་ཏེ་སྒོམ་ཉམས་ལེན་ལུ་བརྩོན་འགྲུས་བསྐྱེད་དགོ་པས་མནོ་སྟེ་སྦེ་ཏེ་དེ་ལས་ཨ་ནི་སེམས་ཁར་ར་བཞག་སྟེ་སྦེ་ཏེ་དེ་ལས་ད་སྒོམ་ཉམས་ལེན་ལུ་གནམ་མེད་ས་མེད་བརྩོན་འགྲུས་བསྐྱེད་དེ་སྦེ་ཏེ་འབདཝ་ད་ལུ་ ཏེ་ཁོ་ར་གི་ཧེ་མ་གི་ལུས་རྙིང་པའི་གི་རུ་ཏོ་དེ་མཐོང་འབད་ནི་དེ་གིས་ཏེ་མི་རྟག་པའི་གི་དོན་དག་དེ་གོ་གི་རྟོགས་ཏེ་སྦེ་ཡར་སོ་ཡི་ཟེར་མས། ཏེ་ཡུདཔ་ཅིག་ཁ་ལུ་སྒོམ་ཉམས་ལེན་འབད་འབད་འབད་ནི་དེ་གིས་ཏེ་ཁོ་ཚེ་ཕྱི་མ་འཁོར་བ་ལུ་སྐྱེ་མ་དགོ་པས། ཏེ་འཁོར་བ་ལས་ཐར་ཏེ་སྦེ་ཏེ་ཁོ་གི་སེམས་ལུ་ཡོད་པའི་གི་ཉོན་མོངས་པ་ག་ར་ཕར་སྤངས་ཏེ་སྦེ་ཏེ་དགྲ་བཅོམ་པའི་གོ་འཕང་ཐོབ་སྟེ་སྦེ་ཡར་སོ་ཡི་ཟེར་མས། ད་འཕགས་པ་མོའུ་འགལ་གྱི་བུ་གིས་དགེ་སློང་དཔལ་སྐྱེས་ལུ་ཧེ་མ་གི་ཏེ་ཚེ་ཧེ་མ་ཁོ་ཆུ་སྲིན་སྦེ་སྐྱེ་བའི་སྐབས་ཀྱི་རུ་ཏོ་དེ་ཚུ་བསྟན་གནང་། དེ་ལས་ད་ཁོ་ཧེ་མ་ཆུ་སྲིན་སྦེ་ག་ཅི་སྦེ་སྐྱེ་དགོ་ཨིན་ན། ཆུ་སྲིན་སྦེ་སྐྱེ་བའི་སྐབས་ལུ་ག་ཅི་འབད་ཡི་ག། ད་ཚེ་ད་རེས་ལུ་ཁོ་གིས་ཆོས་སྒྲུབ་སྟེ་སྦེ་སངས་མ་རྒྱས་པ་ཅིན་ཐར་པའི་གོ་འཕང་མ་ཐོབ་པ་ཅིན་ཚེ་ཤུལ་མ་ག་ཅི་ལུ་སྐྱེ་ནི་ཨིན་ན། ད་ཨ་ནི་ཚུ་གི་སྐོར་ལས་ག་ར་ཏེ་གསུངས་གནང་འབད་ནི་དེ་གིས་ཁོ་ཡང་སེམས་ཁ་ལུ་གནམ་མེད་ས་མེད་ཏེ་དྲན་པ་བཙུགས་ཏེ་སྦེ་ཏེ་སྒོམ་ཉམས་ལེན་འབདཝ་ད་ལུ་ཏེ་ཉོན་མོངས་པ་ག་ར་སྤངས་ཏེ་སྦེ་ཏེ་དགྲ་བཅོམ་པའི་གོ་འཕང་ཐོབ་སྟེ་སྦེ་དེ་སྦེ་འགྱོ་ཅི་ཨིན་པས། ཏེ་དེ་ལས་མོའུ་འགལ་གྱི་བུ་དེ་གིས་གནམ་མེད་ས་མེད་ཐུགས་མཉེས་ཏེ་སྦེ་ཏེ་ཁྱིམ་བདག་དཔལ་སྐྱེས་དགྲ་བཅོམ་པ་ཐོབ་སྦེ་ཡར་སོང་དེ་གིས་གནམ་མེད་ས་མེད་ཐུགས་མཉེས་ཏེ་སྦེ་ཏེ་མོའུ་འགལ་གྱི་བུ་གིས་ཁྱིམ་བདག་དཔལ་སྐྱེས་ལུ་ད་ཁྱོད་ནཱ་ཁྱོད་ཀྱིས་ཁྱོད་ར་གིས་མནོ་མི་གི་དོན་དག་འདི་ཚུ་ག་ར་ཏེ་ད་འབད་དེ་སྦེ་འགྲུབ་ཚར་སོ་ཡི་ཟེར། ད་ཁྱོད་ཧེ་མ་ནཱ་འོང་མི་འདི་ནཱ་ད་ས་གོ་ནང་ལྷོད་མི་འདི་ངེ་གི་མཐུ་དང་ནུས་པ་ལུ་བརྟེན་ཏེ་སྦེ་ཨིན་ཟེར། ད་ནཱ་ལས་ཡར་འགྱོ་བའི་སྐབས་ལུ་ཏེ་ད་ང་ཡང་ཁྱོད་ཀྱི་མཐུ་དང་ནུས་པ་ལུ་བརྟེན་ཏེ་སྦེ་འགྱོ་ནི་ཨིན་ཟེར། ད་ཅི་ཏེ་དེ་ལས་ཁྱིམ་བདག་དཔལ་སྐྱེས་ད་དགེ་སློང་དཔལ་སྐྱེས་འཕགས་པ་མོའུ་འགལ་གྱི་བུ་གིས་ཆོས་གོས་ལུ་བཟུང་སྟེ་སྦེ་ཏེ་རྒྱ་མཚོ་གི་མཐའ་མ་ལུ་བྱོན་ཡི་པ་སྨོ། ད་ནཱ་ལས་ཡར་འགྱོ་དགོཔ་ལས་ཏེ་ད་དགེ་སློང་དཔལ་སྐྱེས་དགྲ་བཅོམ་པ་ཐོབ་ཅི་ཏེ་ཁོ་ལུ་རྫུ་འཕྲུལ་འདུག། དེ་འབད་ནི་དེ་གིས་འཕགས་པ་མོའུ་འགལ་གྱི་བུ་ཡང་ཏེ་དགེ་སློང་དཔལ་སྐྱེས་ཀྱི་རྫུ་འཕྲུལ་ལུ་བརྟེན་ཏེ་སྦེ་བྱོན་ནི་གི་ལོ་རྒྱུས་གསུངམ་ཨིན་པས། ད་ཨ་ནི་སྦེ་གསུངམ་ཅིག་ཏེ་འཕགས་པ་མོའུ་འགལ་གྱི་བུ་སྟེང་གི་ནམ་མཁའ་ལུ་འཕུར་འགྱོཝ་ཅིག་ཏེ་དགེ་སློང་དཔལ་སྐྱེས་ཏེ་ད་ཁྱིམ་བདག་ག་ཅི་ལོ་དགེ་སློང་དཔལ་སྐྱེས་འཕགས་པ་མོའུ་འགལ་གྱི་བུ་གི་རྟིང་བདའ་སྟེ་སྦེ་ཏེ་ནམ་མཁའ་ལས་ཕར་ཏེ་བྱ་ཨའི་དང་བྱ་ཕྱུ་གུ་འཕུར་འགྱོ་དོ་གི་འགྲོས་བཟུམ་སྦེ་ཏེ་འཕུར་ཏེ་སྦེ་ད་སངས་རྒྱས་བཅོམ་ལྡན་འདས་བཞུགས་སའི་གི་གཙུག་ལག་ཁང་འོད་མའི་ཚལ་ནང་ལུ་བྱོན་ཡི་ཟེར་མས། དེ་ལས་ད་དགེ་སློང་དཔལ་སྐྱེས་འོད་མའི་ཚལ་གྱི་གཙུག་ལག་ཁང་ནང་ལུ་ལྷོད་པའི་སྐབས་ལུ་ཏེ་དགེ་སློང་ལོ་གཞོན་ཤོས་འདི་ཚུ་གིས་ཏེ་ད་དགྲ་བཅོམ་པ་ཨིནམ་མ་ཤེསཔ་ལས་བརྟེན་ཏེ་སྦེ་ཏེ་ཧེ་མ་ཁོ་ལུ་བརྙས་བཅོས་འབད་གནོད་པ་བཀལ་སྦེ་འབད་ཡི་པ། ཨ་ནི་གི་འགྲོས་བཟུམ་སྦེ་དོ་རུང་དགེ་སློང་གཞོན་ནུ་འདི་ཚུ་གིས་དགེ་སློང་དཔལ་སྐྱེས་ལུ་ཏེ་ཚུར་ད་བརྙས་བཅོས་འབད་ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དགེ་སློང་དཔལ་སྐྱེས་ཧེ་མ་སྡོད་དོ་ག་བཟུམ་སྦེ་སྡོད་དེ་སྦེ་ཏེ་ཁོང་གིས་ག་དེ་སྦེ་མ་ཚད་ག་དེ་སྦེ་འབད་དེ་འབད་ས་ཅིག་རུང་དེ་ལུ་སྤྱན་གྱིས་ཙམ་ཅིག་མ་གཟིགས་པར་ད་ཐུགས་དགོངས་ཁྲེལ་དེ་བཟུམ་འབད་ནི་ཕར་བཞག། སྤྱན་གྱིས་ཙམ་ཅིག་མ་གཟིགས་པར་ཨ་ནི་སྦེ་སྤྱོད་ལམ་ལས་ཏེ་མ་ཉམས་པར་བཞུགས་ཏེ་སྦེ་ག་ནི་ཡང་མ་གསུངས་པར་བཞུགས་བཞུགསཔ་ཨིན་ཟེར་མས། ཏེ་སངས་རྒྱས་ཀྱིས་ཨ་ནི་དགེ་སློང་གཞན་མི་འདི་ཚུ་གིས་དགེ་སློང་དཔལ་སྐྱེས་ལུ་ཚུར་ད་བརྙས་བཅོས་འབད་ཨ་ནི་བཟུམ་འབདཝ་ཨིནམ་དང་ཏེ་དགེ་སློང་དཔལ་སྐྱེས་ཀྱིས་ཨ་ནི་སྦེ་སྤྱོད་ལམ་ལས་མ་ཉམས་པར་བཞུགསཔ་ཨིནམ་མཁྱེན་ཏེ་སྦེ་ཏེ་དགེ་སློང་གཞོན་ནུ་འདི་ཚུ་གིས་དགྲ་བཅོམ་པ་ལུ་ཏེ་ཚུར་ད་བརྙས་བཅོས་འབད་བའི་གི་ཉེས་པ་རྣམ་སྨིན་མི་འབྱུང་གི་དོན་དག་དང་། ཨ་ནི་དགེ་སློང་དཔལ་སྐྱེས་ད་དགེ་སློང་ལོ་རྒན་པ་ཨ་ནི་ཁོ་གི་ཡོན་ཏན་དགེ་སློང་གཞན་མི་འདི་ཚུ་གིས་ཤེས་བཅུག་ནི་གི་དོན་དག་ལུ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་འཁོར་སློབ་མ་ལེ་ཤ་གི་སྦུག་ལུ་ཏེ་དགེ་སློང་དཔལ་སྐྱེས་ལུ་ཁྱོད་ནཱ་ཤོག་ཟེར་གསུངས་ཡི་ཟེར་མས། ཏེ་དེ་ལས་དགེ་སློང་དཔལ་སྐྱེས་ལུ་ད་ཁྱོད་རྒྱ་མཚོ་གི་མཐའ་མ་ལུ་སོང་ཡི་ག་ཟེར་བཀའ་གནང་ཡི་ཟེར་མས་སངས་རྒྱས། ད་ཨ་ནི་སྦེ་གསུངམ་ད་ལུ་ཁྱིམ་བདག་དགེ་སློང་དཔལ་སྐྱེས་ཀྱིས་ང་རྒྱ་མཚོ་གི་མཐའ་མ་ལུ་སོང་ཡི་ཟེར། ཏེ་ཞུཝ་ད་ཁྱོད་རྒྱ་མཚོ་མཐའ་མ་ལུ་འགྱོ་སྟེ་སྦེ་ག་ཅི་དང་ག་ཅི་ར་མཐོང་ཅི་གོ་ཟེར་ཏེ་སངས་རྒྱས་ཀྱིས་དེ་སྦེ་གསུངས་ཡི་ཟེར་མས། དེ་ལས་དགེ་སློང་དཔལ་སྐྱེས་ཀྱིས་ཁོ་རྒྱ་མཚོ་མཐའ་མ་ལུ་ཏེ་འགྱོ་བའི་སྐབས་ལུ་ད་ཉི་ཚེ་གི་སེམས་ཅན་དམྱལ་བ་སྨོ་ཤིག། རོ་བརྒྱ་ཆེ་ཆེ་ནང་ལུ་ཏེ་སྦུལ་ཅིག་སྐྱེས་ཏེ་སྦེ་སྦུལ་འདི་གིས་ལྷ་པ་ནང་ལས་འཛུལ་ཁ་ལས་ཐོན་ཁ་ལས་འཛུལ་རྣམ་ཅོ་ནང་ལས་ཐོན་ཨ་ནི་བཟུམ་འབད་མི་གི་ལོ་རྒྱུས། དེ་ལས་ཏེ་མི་ཨམ་སྲུ་ཆ་རིམ་ཅིག་གིས་ཏེ་ཆུ་ད་ཟངས་ཀྱི་ནང་ལུ་བསྐོལ་ཏེ་སྦེ་ཆུ་ཁྱོག་ཅིག་མོ་ར་གོ་ལ་ཕུད་དེ་སྦེ་ཆུ་ནང་འཛུལ། དེ་ལས་སྦེ་ཏེ་མོ་ར་གི་གཟུགས་ཚོགས་ཏེ་སྦེ་ཏེ་དེ་ལས་ད་ཆུ་འབག་ལུས་ཏེ་སྦེ་འབག་ལུ་རུ་ཏོ་ཕྱི་ཁར་བཏོན། དེ་ལས་རུ་ཏོ་ཁ་ལུ་རླུང་ཕོགཔ་ལས་དོ་རུང་ཨམ་སྲུ་འདི་ཨ་རྟག་ཁ་ལུ་སྦེ་འགྱོ། དེ་ལས་ཨ་ནི་ཟངས་ཀྱི་ཆུ་ཁྱོག་མི་ནང་ལས་མོ་ར་གི་རོ་འདི་འཐུ་ས། ཏེ་ཨ་ནི་བཟུམ་སྦེ་གི་ཏེ་ད་ཉི་ཚེ་གི་དམྱལ་བ་མཐོང་མི་གི་ལོ་རྒྱུས་འདི་ཚུ་ག་ར་ཏེ་སངས་རྒྱས་ལུ་མ་ཏོག་ཏོ་སྦེ་ཞུ་ཡི་ཟེར་མས། ཨ་ནི་སྦེ་ཞུཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་དཔལ་སྐྱེས་ལུ་ལེགས་སོ་ལེགས་སོ་ཟེར་ཏེ་བསྔགས་བརྗོད་ཏེ་གནང་སྟེ་སྦེ་ད་ཁྱོད་ཀྱིས་མཐོང་མི་འདི་བདེན་ཟེར། ད་ཁྱོད་འཁོར་བའི་སྡུག་བསྔལ་སྤངས་ཏེ་སྦེ་ཏེ་མྱ་ངན་ལས་འདས་པའི་གི་བདེ་བ་སངས་རྒྱས་གོ་འཕང་ཐོབ་ཅི་ཟེར། ད་ཁྱོད་ཁྱིམ་བདག་དཔལ་སྐྱེས་ཁྱོད་དགེ་སློང་དཔལ་སྐྱེས་ཁྱོད་ལྷ་དང་མི་ག་ར་གིས་ཏེ་ཕྱག་འཚལ་ས་གི་རྟེན་མཆོད་པ་ཕུལ་ས་གི་གནས་སྦེ་ཡར་སོ་ཡི་ཟེར། ཏེ་སངས་རྒྱས་ཀྱིས་དགེ་སློང་དཔལ་སྐྱེས་ལུ་ཨ་ནི་སྦེ་གསུངས་ཡི་ཟེར་མས། དགེ་སློང་དཔལ་སྐྱེས་ཁྱོད་ཀྱིས་ཏེ་འབད་དགོ་པའི་ལཱ་ག་ར་ཏེ་འབད་ཚར་ཡི་ཟེར། ཏེ་སངས་རྒྱས་ཀྱིས་དགེ་སློང་དཔལ་སྐྱེས་ལུ་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་དགེ་སློང་དཔལ་སྐྱེས་ལུ་སངས་རྒྱས་ཀྱིས་ཨ་ནི་སྦེ་གསུངས་ས་དགེ་སློང་གཞོན་ནུ་འདི་ཚུ་གིས་གོ་སྟེ་སྦེ་ཁོང་ཡང་ཧེ་མ་ཏེ་དགེ་སློང་དཔལ་སྐྱེས་ལུ་ཁ་བཏང་ཚུལ་དང་བརྙས་བཅོས་འབད་འབད་ནི་འདི་གིས་དེ་གི་སེམས་ཁ་ལུ་ཏེ་འགྱོད་པ་གནམ་མེད་ས་མེད་སྐྱེས། སེམས་ལུ་ ཏེ་ཟུར་རྐྱབ་སྦེ་འབད་བ་གིས་མ་ཚད་ཏེ་ཁོང་ར་ལོ་རྒྱུས་དེ་སྦེ་སླབ་ཅི་ཟེར་མས། ད་ང་བཅས་ཤེས་རབ་མེདཔ་ལས་བརྟེན་ཏེ་འབད་རུང་ཤེས་རབ་ཅན་མཁས་པ་འཕགས་པ་དགྲ་བཅོམ་པའི་གོ་འཕང་ཐོབ་ཚར་སོངམ་ལུ་ང་བཅས་ཀྱིས་ཚུལ་འཆོས་དང་གནོད་པ་བཀལ་ཏེ་བརྙས་བཅོས་འབད་འབད་ཨ་ནི་བཟུམ་མའི་གི་མ་བཏུབ་པའི་ལཱ་ལེ་ཤ་ཅིག་འབད་ཡར་སོ་ཡི། ད་ཨ་ནི་ཏེ་ང་བཅས་ལུ་ཏེ་ད་སྡིག་པ་དེ་བཟུམ་འབད་བའི་གི་རྣམ་སྨིན་ཏེ་མྱོང་ནི་ཨིན་པས། ད་དེ་འོ་དེ་ཕར་དགེ་སློང་དཔལ་སྐྱེས་བཞུགས་ས་ལུ་འགྱོ་སྟེ་སྦེ་ཏེ་ད་བཟོད་པ་ཕུལ་གེ་ཟེར་ལོ་རྒྱུས་ཨ་ནི་སླབ་སྦེ་ཏེ་དགེ་སློང་4000 དེ་ཚུ་ག་ར་ཏེ་དགེ་སློང་དཔལ་སྐྱེས་འབད་ས་ལུ་འགྱོ། དེ་ལས་ཕྱག་འཚལ་སྦེ་འབད་ཞིནམ་ལས་དགེ་སློང་4000 དེ་ཚུ་གིས་དགེ་སློང་དཔལ་སྐྱེས་ལུ་དེ་སྦེ་ཞུ་ཡི་ཟེར་མས། ད་སྐྱེས་བུ་དམ་པ་ཁྱོད་ཏེ་ཁྱོད་ཀྱི་ཐུགས་ལུ་སྙིང་རྗེ་གི་རང་བཞིན་ཨིན་པས་ཡོད་ཟེར། ད་ཁྱོད་ཧེ་མ་སྐྱེ་བའི་སྐབས་ལུ་སྙིང་རྗེ་དང་གཅིག་ཁར་སྦེ་སྐྱེ་དགོ་ཡི་ཟེར། དེ་འབད་ནི་འདི་གིས་ད་དགེ་སློང་དཔལ་སྐྱེས་ཁྱོད་ཀྱིས་ང་བཅས་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཏེ་ང་བཅས་ཀྱིས་ད་རེས་ཚུན་ཚོད་ཁྱོད་ལུ་ཚུལ་འཆོས་དང་བརྙས་བཅོས་འབད་གནོད་པ་བཀལ་འབད་མི་འདི་ཚུ་ཏེ་ད་བཟོད་པ་ཕུལ་ནི་ཨིན་ཟེར། ཏེ་ཨ་ནི་སྦེ་ཁྱིམ་བདག་དཔལ་སྐྱེས་ལུ་དགེ་སློང་དཔལ་སྐྱེས་ལུ་ཞུཝ་ད་ཏེ་དེ་ལས་དགེ་སློང་དཔལ་སྐྱེས་ཀྱིས་ད་ཁྱེད་ཀྱིས་དེ་བཟུམ་སྦེ་ང་ལུ་འབད་དེ་འབད་ས་ཅིག་རུང་ཏེ་ང་ལུ་མི་དགའ་བའི་བསམ་པ་མེད་ཟེར། ཏེ་དེ་འབད་ནི་འདི་གིས་ཁྱེད་ཚ་གྱང་ལང་མི་དགོ་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། ཏེ་དེ་ལས་དགེ་སློང་དཔལ་སྐྱེས་ཀྱིས་ད་ཨ་ནི་དགེ་སློང་4000 དེ་ཚུ་ཧེ་མ་ཁོ་ལུ་ཚུལ་འཆོས་དང་མ་བཏུབ་སྦེ་འབད་ནི་འདི་གིས་ཏེ་སེམས་ལུ་གནམ་མེད་ས་མེད་འགྱོད་པ་སྐྱེས་ཏེ་སྦེ་ཏེ་ད་ཁོང་ར་གིས་ཁོང་ར་རྫུས་སུ་ནུག་གནམ་མེད་ས་མེད་སེམས་ལུ་ཚ་གྱང་ད་དགེ་སློང་དཔལ་སྐྱེས་ཀྱིས་མཁྱེན་ཏེ་སྦེ་ད་ཨ་ནི་དགེ་སློང་4000 དེ་ཚུ་ལུ་ཆོས་བསྟན་ཏེ་སྦེ་གནང་ཡི་ཟེར་མས། ད་ཨ་ནི་ཆོས་བསྟན་ཏེ་སྦེ་གནངམ་ད་ལུ་ཏེ་ད་དགེ་སློང་4000 དེ་ཚུ་གིས་ཏེ་འཁོར་བ་ནང་ལས་ཐར་ནི་གི་ཆོས་དེ་ཚུ་རྣམ་ཅོ་ཁ་ལུ་གོ་སྟེ་སྦེ་ཨ་ནི་ཁོང་དགེ་སློང་4000 དེ་ཚུ་ཏེ་ད་བརྩོན་འགྲུས་བསྐྱེད་དེ་སྦེ་སྒོམ་ཉམས་ལེན་འབདཝ་ད་ལུ་ཏེ་དགེ་སློང་4000 དེ་ཚུ་ག་ར་ཏེ་སེམས་ཁ་ལུ་ཡོད་པའི་གི་ཉོན་མོངས་པ་ཕར་ཏེ་སྤངས་ཏེ་སྦེ་ད་དགྲ་བཅོམ་པའི་གོ་འཕང་ཐོབ་ཡར་སོ་ཡི་ཟེར་མས། ཏེ་ད་ཁྱིམ་བདག་དཔལ་སྐྱེས་ད་ཨ་རྒས་ལོ་100 ལང་ལོངམ་ཅིག་མས། ཨ་ནི་བཟུམ་ཅིག་དགེ་སློང་ནང་འཛུལ། དེ་ལས་ཆོས་སྒྲུབ་སྟེ་སྦེ་དགྲ་བཅོམ་པའི་གོ་འཕང་ཐོབ། དེ་ལས་དགྲ་བཅོམ་པའི་གི་གོ་འཕང་ཐོབ་པ་མ་ཚད་ཏེ་དགེ་སློང་ལེ་ཤ་ཅིག་ལུ་ཆོས་བསྟན་ཏེ་སྦེ་དེ་ཚུ་ཏེ་དགྲ་བཅོམ་པའི་གོ་འཕང་ཐོབ་སྦེ་ཏེ་ཨ་ནི་སྦེ་ཡར་སོང་ནི་འདི་གིས་ད་ཁྱིམ་བདག་དཔལ་སྐྱེས་རྒྱལ་པོའི་ཁབ་ནང་ལུ་གནམ་མེད་ས་མེད་དགེ་སློང་སྐད་གྲགས་ཆེ་དྲགས་ཅིག་ལུ་འགྱུར་སོ་ཡི་ཟེར་མས། ཁྱིམ་བདག་དཔལ་སྐྱེས་འདི་རྒྱལ་པོའི་ཁབ་ནང་ལུ་ག་ར་གིས་ཧ་ལས་ཤོས་ཏེ་ཡ་མཚན་ཆེ་ཤོས་ཀྱི་དགེ་སློང་ཅིག་སྦེ་ཡར་སོ་ཡི་ཟེར་མས། ཏེ་ཁྱིམ་བདག་དཔལ་སྐྱེས་ལུ་ད་རྒྱལ་པོའི་ཁབ་ཀྱི་ཏེ་མི་ག་ར་ཧ་ལས་ཡ་མཚན་ཆེ་སྟེ་སྦེ་ཨ་རྒས་ལོ་100 ལང་ལོངམ་ག་ནི་འབད་མ་ཚུགས་མི་གི་ཨ་རྒས་འདི་ཏེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྟེ་སྦེ་ཏེ་དགྲ་བཅོམ་པའི་གི་ཏེ་གོ་འཕང་ཐོབ་སྟེ་སྦེ་ཨ་ནི་སྦེ་ཁོ་ར་སློབ་མ་འདི་ཚུ་ལུ་དམ་པའི་ཆོས་ཨ་ནི་སྦེ་བསྟན་ཏེ་སྦེ་ཏེ་མཛད་པའི་མས། ཁོ་ར་སློབ་མ་འདི་ཚུ་ལུ་དམ་པའི་ཆོས་ཨ་ནི་སྦེ་བསྟནམ་ད་ལུ་ད་ཁོ་ར་མ་ཚད་ཁོ་རའི་གི་སློབ་མ་འདི་ཚུ་ཡང་དགྲ་བཅོམ་པའི་གོ་འཕང་ཐོབ་ཡར་སོ་ཟེར་ད་ཨ་ནི་སྦེ་ག་ར་ཧ་ལས་ཡ་མཚན་ཆེ་སྟེ་སྦེ་ཏེ་ག་ར་གིས་ལོ་རྒྱུས་ཨ་ནི་སྦེ་སླབ་ཅི་ཟེར། དེ་ལས་འདིའི་སྐབས་ལུ་ཏེ་རྒྱལ་པོའི་ཁབ་ནང་གི་མི་མང་ཆེ་ཤོས་ད་ལོ་100 ལང་ལོངམ་སྦེ་ཨ་རྒས་དགེ་སློང་ནང་འཛུལ་རབ་ཏུ་བྱུང་སྦེ་འབདཝ་ད་ལུ་དགྲ་བཅོམ་པའི་གོ་འཕང་ཐོབ་ཚུགས་འདྲཝ་འབད་བ་ཅིན་ང་བཅས་འདི་ད་ལྟོ་ཏེ་དེ་ཚུན་ཚོད་ཀྱི་ལོ་མ་རྒས་ཟེར་ཨ་ནི་སྦེ་ཏེ་མནོ་སྟེ་སྦེ་ད་མི་མང་ཤོས་ཅིག་ཏེ་དེ་ལས་ནི་རབ་ཏུ་བྱུང་ནི་དགེ་སློང་ནང་འཛུལ་ནི་གི་མནོ་བསམ་བཏང་། དེ་ལས་ལ་ལུ་ཅིག་གིས་རང་གི་བུ་དགེ་སློང་ནང་འཛུལ་བཅུག། ལ་ལུ་གིས་བུམོ་དགེ་སློང་མ་ནང་འཛུལ་བཅུག། ལ་ལུ་ཅིག་གིས་རང་གི་ཆ་རོགས་ཕོ་དང་མོ་འདི་ཚུ་ལུ་ཏེ་ཁྱེད་རབ་ཏུ་བྱུང་ད་ཟེར་བའི་གི་གནང་བ་གནང་། ཏེ་ཨ་ནི་སྦེ་འབད་ཡི་ཟེར་མས། ལ་ལུ་ཅིག་གིས་རང་ར་རབ་ཏུ་བྱུང་ནི་སྦེ་ཏེ་སངས་རྒྱས་ལུ་ཞུ་སྟེ་སྦེ་རབ་ཏུ་བྱུང་སྟེ་སྦེ་ཏེ་འབད་ཡི་ཟེར་མས། ད་ཨ་ནི་ཁྱིམ་བདག་དཔལ་སྐྱེས་ལུ་མི་མང་ཆེ་ཤོས་ག་ར་ཏེ་ཧ་ལས་ཡ་མཚན་ཅིག་རྗེས་སུ་ཡི་རང་ཏེ་ཨ་ནི་སྦེ་ཡར་སོ་ཡི་ཟེར་མས། དེ་ལས་སངས་རྒྱས་ཀྱིས་དགེ་སློང་འདི་ཚུ་ལུ་གསུངས་ནུག། ད་ཨ་ནི་འབདཝ་ད་ལུ་ད་ང་བཅས་ར་དགེ་སློང་ནང་འཛུལ་རབ་ཏུ་བྱུང་བའི་གི་ཕན་ཡོན་འདི་ལུ་ཏེ་ཚིག་ཨ་ནེམ་ཅིག་ཟེར་མི་ཨིན་ཟེར། ཨ་ནཱ་དགེ་སློང་དཔལ་སྐྱེས་བཟུམ་མའི་གི་ལོ་100 ལས་མེད་ཏེ་རབ་ཏུ་བྱུང་སྟེ་སྦེ་ཏེ་དེ་བཟུམ་མའི་གི་ཡོན་ཏན་ཐོབ་སྟེ་སྦེ་ཡར་སོངམ་འདྲཝ་འབད་བ་ཅིན་ད་ལོ་ཆུང་ཀུ་ལོ་20 ལས་འགོ་བཙུགས་ཀྱི་ལོ་ཆུང་ཀུ་གཞོན་ནུ་དར་ལ་བབ་པ་འདི་ཚུ་རབ་ཏུ་བྱུང་སྟེ་སྦེ་དགེ་སློང་ནང་འཛུལ་འདྲཝ་འབད་བ་ཅིན་ཏེ་འབྲས་བུ་ཆེན་པོ་དགྲ་བཅོམ་པའི་གོ་འཕང་འདི་ཚུ་ཏེ་ག་ཅི་སྦེ་མི་ཐོབ་ནི། ཏེ་མ་ཐོབ་པའི་དཔེ་རྩ་དང་པོ་ལས་མི་སྲིད་ཟེར། དེ་འབདཝ་ལས་བརྟེན་ཏེ་སྦེ་ད་རབ་ཏུ་བྱུང་དགེ་སློང་ནང་འཛུལ་ཏེ་སྦེ་དམ་པའི་ཆོས་ལུ་བརྩོན་འགྲུས་བསྐྱེད་དགོ་ཟེར་ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་ཡི་ཟེར་མས། ད་ཨ་ནཱ་ཚུན་ཚོད་ཀྱིས་ཏེ་རབ་ཏུ་བྱུང་ཡི་གི་ཡོན་ཏན་ལུ་ཏེ་བསྔགས་པ་བརྗོད་པའི་གི་ལེའུ་ལེའུ་15པ་འདི་ཞུ་ཚརཝ་ཨིན་པས། ད་ང་བཅས་ར་སངས་རྒྱས་ཀྱི་མཚན་ཅིག་རྣམ་ཅོ་ཁར་གོ་སྟེ་འབད་ས་ཅིག་རུང་ཏེ་ག་དེ་ཚུན་ཚོད་ཀྱི་ཕན་པ་འདུག་ལགས། ད་ཨ་ནཱ་ཆུ་སྲིན་འདི་ཏེ་ཚོང་དཔོན་ལྔ་བརྒྱ་འདྲོགས་ཏེ་སྦེ་ཏེ་སངས་རྒྱས་ལ་ཕྱག་འཚལ་ལོ་སངས་རྒྱས་ལ་སྐྱབས་སུ་མཆི་ཟེར་བའི་གི་ཏེ་མཚན་ད་ཚོང་དཔོན་ལྔ་བརྒྱ་ག་ར་གིས་སྟབས་གཅིག་སྦེ་ཏེ་ནང་ཏོག་སྟེ་སྦེ་སྐད་རྐྱབ་ད་ཨ་ནི་ཆུ་སྲིན་འདི་གི་རྣམ་ཅོ་ཁར་གོ། དེ་ལས་བརྟེན་ཏེ་སྦེ་ཆུ་སྲིན་འདི་ཏེ་ད་ཚེ་ཤུལ་མ་གི་ཤུལ་མ་ལུ་ད་ ད་ལོ་ལེ་ཤ་གི་རྒྱབ་ལས་ཏེ་ད་ཨ་ནི་ཆུ་སྲིན་འདི་ཁྱིམ་བདག་དཔལ་སྐྱེས་ཟེར་མི་འདི་སྦེ་སྐྱེ་དགོ་མས། ཏེ་ཁྱིམ་བདག་དཔལ་སྐྱེས་ཟེར་མི་འདི་ཁྱིམ་བདག་དཔལ་སྐྱེས་ཟེར་མི་འདི་སྦེ་སྐྱེས་ཏེ་སྦེ་ད་ཨ་ནི་ཁོ་ཆུ་སྲིན་སྦེ་སྐྱེ་བའི་སྐབས་ལུ་སངས་རྒྱས་ཀྱི་མཚན་རྣམ་ཅོ་གོ་བའི་གི་ཏེ་ད་བག་ཆགས་ལས་བརྟེན་ཏེ་སྦེ་བྱིན་རླབས་ལུ་བརྟེན་ཏེ་སྦེ་ཁོ་དང་པ་ཏེ་མི་ལུས་ཐོབ་ཅི་དོ། མི་ལུས་ཐོབ་སྟེ་སྦེ་ད་ལོ་བརྒྱ་ལངམ་ད་ལུ་ཏེ་ད་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྟེ་སྦེ་ཚེ་འདི་ལུ་ར་ཏེ་དགྲ་བཅོམ་པ་ཐོབ་སྟེ་སྦེ་ཏེ་ཨ་ནི་སྦེ་ཡར་སོ་དོ། ཏེ་དེ་འབད་ནི་འདི་གིས་ང་བཅས་ར་མཚན་ཙམ་ཐོས་པས་ངན་འགྲོའི་སྡུག་བསྔལ་སེལ་ཟེར་སངས་རྒྱས་ཀྱི་མཚན་ཅིག་ང་བཅས་ར་གི་རྣམ་ཅོ་ཁར་ཏེ་གོ་སྟེ་འབད་ས་ཅིག་རུང་དེ་ལས་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཡོད་ཟེར་དེ་སྦེ་གསུངས་བཞག་ནུག་སྨོ། དེ་འབད་ནི་འདི་གིས་ང་བཅས་ར་མི་ཏེ་ཤི་ནི་སྦེ་ཤི་ཚར་ཚར་སྦེ་ཏེ་གཟུགས་ཆ་ཨང་བཟུམ་འབདཝ་ད་ལུ་དེ་གི་རྣམ་ཅོ་ཁ་ལུ་ཏེ་སངས་རྒྱས་ཤཱཀྱ་ཐུབ་པ་ལ་ཕྱག་འཚལ་ལོ། སངས་རྒྱས་འོད་དཔག་མེད་ལ་ཕྱག་འཚལ་ལོ་ཟེར་ཨང་བཟུམ་སྦེ་སངས་རྒྱས་ཀྱི་མཚན་འདི་བརྗོད། དེ་ལས་ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་ཤཱཀྱ་མུ་ནེ་སྭཱ་ཧཱ་ཟེར་སངས་རྒྱས་ཀྱི་མཚན་སྔགས་འདི་ཚུ་ཨོཾ་མ་ཎི་པདྨེ་ཧཱུྃ་ཟེར་སངས་རྒྱས་ཀྱི་མཚན་སྔགས་འདི་ཚུ་བརྗོད། རྣམ་ཅོ་ཁ་ལུ་ཕུ་བཏབ། ཏེ་ཨ་ནི་བཟུམ་འབད་བ་ཅིན་ཏེ་འདི་གི་བག་ཆགས་ལས་བརྟེན་ཏེ་སྦེ་ཏེ་ཚེ་ཤུལ་མ་ཨ་ནི་ཤི་མི་འདི་ད་སྐྱེ་བ་བཟང་པོ་ལུས་རྟེན་བཟང་པོ་ཏེ་ཨ་ནི་བཟུམ་ཐོབ་འགྱོ་ནི་གི་ཏེ་ཕན་ཡོན་བསམ་གྱིས་མི་ཁྱབ་པ་འདུག། དེ་ལས་དེ་མ་ཚད་ང་བཅས་ར་དུད་འགྲོ་སེམས་ཅན་རོ་ཁྱི་ཕགཔ་བྱ་ཏེ་ཐ་ན་གཞན་ཕར་བཞག་འབུཔ་གྱོགམོ་ཨ་ནི་ཚུ་གི་རྣམ་ཅོ་ཁ་ལུ་ཏེ་ང་བཅས་ར་གིས་སངས་རྒྱས་ཀྱི་མཚན་སྔགས་སངས་རྒྱས་ཀྱི་མཚན་འདི་ཚུ་ཏེ་བགྱང་སྟེ་སྦེ་ཕུ་བཏབ། ཁོང་གི་རྣམ་ཅོ་ཁ་ལུ་སངས་རྒྱས་ཀྱི་མཚན་སྔགས་འདི་ཚུ་ཁོང་གིས་གོ་སྦེ་སླབ་འབད་བ་ཅིན་ཏེ་ད་ཁོང་ཡང་ད་ཨ་ནི་གི་ད་དུད་འགྲོ་གི་ལུས་རྟེན་ཏེ་མཐའ་མཇུག་མཐའ་མཇུག་གི་དུད་འགྲོ་གི་ལུས་རྟེན་སྦེ་འབད་ཞིན་ན་ཏེ་དེ་གི་སྐྱེ་བ་ཤུལ་མམ་འདི་ཏེ་མི་ལུས་ཐོབ་སྟེ་སྦེ་ཏེ་འབད་ནི་གི་ཏེ་ད་བརྒྱུད་པ་དང་ཕན་ཡོན་ཏེ་ད་བསམ་གྱིས་མི་ཁྱབ་པ་སྦེ་འདུག། དེ་འབད་ནི་གིས་ང་བཅས་ར་ཏེ་སངས་རྒྱས་ཀྱི་མཚན་ཙམ་ཅིག་རྣམ་ཅོ་ཁར་ཐོས་པ་ལུ་ཏེ་ཕན་ཡོན་ཨ་ནི་ཚུན་ཚོད་འདུག་ཟེར། ད་གཞན་ག་ནི་ཡང་བལྟ་མ་དགོ་པར་ང་བཅས་ཁྱིམ་བདག་དཔལ་སྐྱེས་ཀྱི་ལོ་རྒྱུས་འདི་ཏེ་རྗེ་ཏག་ཏག་པ་གིས་ཏེ་ད་སངས་རྒྱས་ཀྱི་མཚན་ཙམ་ཅིག་རྣམ་ཅོ་ཁར་ཐོས་པ་ལུ་ཕན་ཡོན་ག་དེམ་ཅིག་ཡོདཔ་ཨིན་ན་ད་ང་བཅས་ཀྱིས་ཤེས་ཚུགས་པས་ཟེར་ཞུ་དོ་ལགས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།